ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཕར་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ད་རེས་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་འདི་ཚུ་ཕུལཝ་དང་གཅིག་ཁར་ད་ལྟོ་ཆུ་ཚོད་6་གི་གནས་ཚུལ་གྱི་སྦེ་ལས་རིམ་འདི་ཚུ་འགོ་བཙུགས་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྤྱི་ལོ་1972ལུ་གཞི་བཙུགས་འབད་མི་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་འདི་ལོ་ངོ་འཆར་གཞི་13པའི་ནང་ལུ་ཉམས་གསོ་སྦོམ་སྦེ་ར་ཞུ་ནི་ཨིན་མས། དེ་གི་དོན་ལུ་ད་རེས་དགེ་འདུན་སློབ་གྲྭ་དེ་ནང་གི་དགེ་སློང་ཞལ་གྲངས་300དེ་ཅིག་ལྟག་པ་ལུ་ཡོད་པའི་ཉི་མ་སློབ་གྲྭ་ཆེ་བའི་གི་ས་གོ་ནང་ལུ་སྤོ་ཡོདཔ་ཨིན། ད་ས་དྲོ་པ་ཆུ་ཚོད་9དེ་ཅིག་ཁར་བདེ་ཆེན་ཕོ་བྲང་གི་དགེ་སློང་ཚུ་དབུ་འཛིན་དང་སློབ་དཔོན་ཚུ་གིས་ལམ་སྟོན་འབད་དེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་ས་གོ་ནང་ཁ་ཐུན་དང་སྨོན་ལམ་ཚུ་བཏབ་ཚར་བའི་ཤུལ་ལྟག་པ་ལུ་ཉི་མ་སློབ་གྲྭ་གི་ས་གོ་ནང་ཞབས་སྟོང་སྦེ་བྱོན་ཡི། ཉི་མ་སློབ་གྲྭ་དེ་སྒོ་བསྡམས་ཏེ་ད་རེས་འབདཝ་ད་ལོ་2དེ་ཅིག་ལང་ནུག། ཏེ་ཉི་མ་སློབ་གྲྭ་གི་ས་གོ་ནང་དགེ་སློང་ཚུ་བཞུགས་སའི་ཁང་མིག་དང་ཡིག་ཚང་དེ་ལས་སློབ་ཁང་བཟུམ་གྱི་མཐུན་རྐྱེན་མང་ཤོས་ར་ཧེ་མ་ལས་ཡོདཔ་ལས་ད་རེས་མཐུན་རྐྱེན་རྐྱབ་ནི་གི་ལཱ་ཚུ་ཉིནམ་11གི་ནང་འཁོད་ལུ་གྲུབ་ཚུགས་ཏེ་ཡོདཔ་ཨིན་མས། ད་ལྟོ་གནས་སྐབས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག། ཏེ་ང་བཅས་ཀྱིས་ཡར་ལུ་ཤེས་ཡོན་ག་སྤྲོད་མི་དེ་ནཱ་ལུ་སྤྲོད་ཐབས་འབད་ནི་གི་མི་སྡེ་གི་ཞབས་ཏོག་ཡར་ག་སྒྲུབ་དོ་བཟུམ་སྦེ་ནཱ་སྒྲུབ་ནི་གི་ཏེ་གནས་སྐབས་འདི་མ་པ་ད་ལྟོ་གནས་སྐབས་ཅིག་འདི་ཡར་བ་འདི་ནཱ་ལུ་སྟབས་བདེ་ཏོག་ཏོ་འདུག། ཁྱིམ་དང་ག་ར་ནཱ་སྟབས་བདེ་ཟེར་ཞུ་ནི་ཨིན་ལགས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བདེ་ཆེན་ཕོ་བྲང་ལུ་ལྷ་ཁང་གཙོ་བོ་འདི་མ་གཏོགས་གཞན་མི་སློབ་གྲྭའི་བཟོ་བཀོད་ཆ་མཉམ་ལོག་སྟེ་ར་ཉམས་གསོ་ཞུ་ནི་ཨིནམ་ད་ཉམས་གསོའི་ལཱ་ཚུ་ཡང་གོ་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན་མས། ལཱ་གོ་རིམ་དང་པའི་ནང་སློབ་ཕྲུག་དང་སློབ་དཔོན་ཚུ་བཞུགས་སའི་གྲྭ་ཤག་གི་སྒྲིང་ཁྱིམ་རྐྱབ་ནི་དང་ལཱ་གོ་རིམ་གཉིས་པའི་ནང་སློབ་ཁང་དང་མཆོད་ཁང་དེ་ལས་ཡིག་ཚང་དང་གཞན་མི་མཐུན་རྐྱེན་ཚུ་རྐྱབ་ནི་ཟེར་ཨིན་མས། ཏེ་ཉམས་གསོའི་ལཱ་ཚུ་དུས་ཅི་སྤྱི་ཟླ་10པའི་ནང་ལས་འགོ་བཙུགས་ནི་ཨིནམ་ད་གཞུང་གིས་ལས་འགུལ་འདི་གི་དོན་ལུ་མ་དངུལ་ས་ཡ་280ལྷགཔ་ཅིག་བགོ་བཀྲམ་འབད་ནུག། ད་བདེ་ཆེན་ཕོ་བྲང་སློབ་གྲྭ་འདི་ཏེ་སྔོན་མ་ལས་བཀྲ་ཤིས་ཆོས་རྫོང་གཉིསཔ་ཅིག་ཨིན་མས། ཨིན་ན་ལུ་ཏེ་ལོ་བསྟུན་ཤུལ་ཏེ་ཉམས་ཆག་ཤོར་ཞིནམ་ལས་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་གསུམ་པའི་གི་ཐུགས་ཀྱི་དགོངས་གཞི་ལྟར་དུ་སྦེ་ང་བཅས་གྲྭ་ཚང་གི་དཔེ་ཆ་ལྟ་སའི་གི་གཞི་རིམ་སློབ་གྲྭ་ལྟེ་བ་ཅིག་སྦེ་གཞི་བཙུགས་གནང་ནུག། ཏེ་ཨ་ནི་ནང་ལས་ད་ལྟོ་དཔེ་ཆ་ལྟ་སྟེ་ཐོན་མི་གི་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ཏེ་སློབ་དཔོན་ལྷན་རྒྱས་གྲྭ་ཚང་ཁག་གི་ཆོས་ཕྱོགས་ཀྱི་བླམ་གནས་བརྟན་བཤད་གྲྭ་གི་དབུ་འཛིན་སྒྲུབ་སྡེ་གི་སློབ་དཔོན་དེ་མ་ཚད་དགེ་སློང་བགྲེསཔ་ཚུ་གིས་ཏེ་རྒྱལ་ཁབ་ནང་འཁོད་ནང་དང་ཕྱིའི་རྒྱལ་ཁབ་ལུ་འགྱོ་སྟེ་འབད་ས་ཅིག་རུང་ག་ར་གིས་ཕྱག་ཕྱིད་ཞུ་མི་དེ་ནང་ལས་དོན་གྲུབ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་ཉམས་གསོའི་ལཱ་ཚུ་ལོ་3གྱི་ནང་འཁོད་ལུ་མཇུག་བསྡུ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རེས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། མཐུན་རྐྱེན་འདི་ལས་བརྟེན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཆ་ཁྱབ་ཀྱིས་ཁོང་ར་གི་ལམ་ཡིག་ཚུ་བསྐྱར་གསོ་འབད་ཚུགས་ནི་ཨིནམ་མ་ཚད་གློ་བུར་གྱི་གནས་སྟངས་རེ་ཐོན་པའི་གི་སྐབས་ལུ་ཡང་དབང་འཛིན་ཚུ་དང་ཚ་ངེས་བསྟུན་འབྲེལ་བ་འཐབ་ཚུགས་ནི་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གིས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་10་དེ་ཅིག་གནང་སྟེ་སྦེ་བཟོ་ཡོད་མི་མཐུན་རྐྱེན་འདི་ཡང་ཕྱི་རྒྱལ་ལུ་ཡོད་མི་འབྲུགཔ་ཚུ་ལུ་ཏེ་ཁོང་ར་གི་ས་གནས་ནང་གི་སྐུ་ཚབ་ཡིག་ཚང་དང་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་གི་དོན་ལུ་བཟོ་བཀོད་འབད་ཡོདཔ་ཨིན་མས། ད་ལས་ཕར་ལོ་གཅིག་གི་ནང་འཁོད་རིམ་ལུགས་དང་ཡོངས་འབྲེལ་འཆར་སྒོ་ནང་ལས་མི་རྩིས་ཐོ་བཀོད་དང་ཏེ་གཞན་མི་ཞབས་ཏོག་ཚུ་ཡང་ཐོབ་ཚུགསཔ་སྦེ་བཟོ་ནི་གི་ལཱ་འགོ་འདུག། ད་མི་ནིསི་ཊི་རི་ལུ་ད་དྲི་བ་རེ་འབད་བ་ཅིན་through the app they can ask the question. དེ་ལས་ཁོང་ར་གི་ཨོན་ཕོ་ཀཱལ་འདི་ཚུ་ལུ་ད་ཨིན་ཕོར་མེ་ཤཱན་ལྷོད་ལགས་ཨ་ནི་འདི། དེ་ལས་སོ་སོ་འབད་བ་ཅིན་ད་ཀོན་ཊེཀཊ་པོའིནཊ་ཟེར་ང་བཅས་ཀྱི་ནཱ་ཕི་ཅར་ཡོད་ལགས། དེ་ལས་སོ་སོ་འབད་བ་ཅིན་ད་ང་བཅས་ནཱ་སར་བི་སེས་ཟེར་ལགས་ཕི་ཅར་ཡོད་ལགས། སོ་སར་བི་སེས་ནང་འདི་ད་ད་ལྟོ་འབད་བ་ཅིན་ད་ཨིན་ཕོར་མེ་ཤཱན་བེསཌ་ཅིག་ཨིན་པས། ད་ལྟོ་for example པཱསི་པོརཊ་འདི་ཚུ་ད་ང་བཅས་ཀྱིས་ག་དེ་སྦེ་ཨ་ནི་རི་ནིའུ་འབད་ནི་ན་ཨ་ནི་ཚུ་གི་པོརོ་སི་ཇར་འདི་ཚུ་ག་ར་ང་བཅས་ཕར་ཚུར་འདི་ཡོད་ལགས། པེན་ཌེ་མིག་ཊའིམ་ནང་ལུ་ཁོང་ནཱ་ལོག་སྟེ་འབྲུག་ལུ་ལོག་འགྱོ་ནི་འབདཝ་ད་ལུ་ཏེ་ནཱ་ཀོན་ཊེཀཊ་པོའིནཊ་མེད། ཨེནཌ་གཞན་མི་རྒྱལ་ཁབ་ནང་ལུ་བོར་ཌརསི་འདི་ཚུ་ཀློསི་འབད་ར་འབད། Then it was ཨ་ཙི་ཅིག་ཌི་ཕི་ཀཱལཊ་ཨ་ནི་མི་ནིསི་ཊི་རི་ཨ་ཙི་ཅིག་ཌི་ཕི་ཀཱལ་ཊི་ཐོབ་ནུག་པ། སོ་ཁོང་ཨ་ནི་ག་ཅི་ལོ་བྷུ་ཊ་ནིསི་མི་དང་ཨ་ནི་ཀོན་ཊེཀཊ་འབད་ནི་གི། སོ་ཨ་ནི་འབད་ནི་འདི་གིས་ད་ཨ་ནི་ཨེཔ་གི་ཐུརུ་སྦེ་ཁོང་གིས་རེ་ཇིསི་ཊར་འབད་བ་ཅིན་ཏེ་ཁོང་ང་བཅས་ཨི་ཟི་ལི་སྦེ་ཁོང་ཨ་ནི་ཀོན་ཊེཀཊ་འབད་ཚུགས་པས། Then in times of emergency འབད་རུང་ཀའུན་སི་ལར་ཨི་ཤུསི་ནང་འབད་རུང་ག་ཅི་འབད་རུང་ཨེ་ཌེསི་འབད་ཚུགས་ནི་མས་ཟེར། བསམ་རྩེ་ལུ་མཁའ་འགྲོ་ཐང་དང་རྨ་བྱ་ཐང་དེ་ལས་དུང་དཀར་གླིང་གི་མི་སེར་ཚུ་ཁོང་སྡོད་ས་ལུ་གླངམོ་ཆེ་ཚུ་ཐོན་དོ་ཡོདཔ་ལས་འཕྲལ་འཕྲལ་ར་གླངམོ་ཆེ་བདའ་བཏང་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་ལོ་དག་པ་ཅིག་གི་རིང་ལུ་གླངམོ་ཆེ་གཅིག་གིས་ཁོང་གི་ཁྱིམ་དང་ལོ་ཐོག་ཚུ་གུ་ལུ་ལོག་ཅི་ར་གནོདཔ་བཀལ་དོ་ཡོདཔ་ལས་ཏེ་མི་ཚུ་གིས་ཡང་གླངམོ་ཆེ་འདི་ངོ་ཤེས་ཏེ་མིང་ཡང་མགོན་པོ་ཟེར་བཏགས་ནུག། ཏེ་ད་རེས་ཀྱི་བདུན་ཕྲག་ནང་ཡང་གླངམོ་ཆེ་འདི་གཡུས་ཁ་ལུ་ཐོན་ཏེ་ཡོདཔ་ལས་ཏེ་གཡུས་ཁ་གི་མི་ཚུ་བསྡོམས་ཏེ་སྦེ་གླངམོ་ཆེ་འདི་ལོག་སྟེ་ནགས་ཚལ་ནང་ལུ་བདའ་བཏང་ཡི་ཟེར་བཤད་ཅི། མགོན་པོ་ཟེར་མི་གླངམོ་ཆེ་ཁོ་ར་གཅིག་སྦེ་སྡོད་མི་འདི་གིས་ཚར་ལེ་ཤ་ཅིག་ར་གཡུས་ཚན་ཚུ་ནང་གནོདཔ་སྦོམ་སྦེ་ར་བཀལ་ཡོདཔ་ཨིན་མས། དེ་གིས་སྦེ་གླངམོ་ཆེ་གིས་གནོདཔ་བཀལ་ནི་ལས་སྲུང་སྐྱོབ་འབད་ནིའི་དོན་ལུ་གཡུས་ཚན་ཚུ་ནང་རྩིགཔ་རྐྱབ་ནི་དང་གློག་མེའི་ར་བ་ཚུ་དགོ་ཡོད་རུང་གླངམོ་ཆེ་འདི་གིས་ལམ་གསརཔ་འཚོལ་ར་འོང་སྟེ་བཀག་མ་ཚུགསཔ་ཨིན་མས། ད་ང་བཅས་ད་ལོ་བཞི་དེ་ཅིག་ཡར་སོ་ཡི་ལགས། མོསཊ་ལི་ད་ང་བཅས་ར་ད་ཝི་ལེཇ་ང་བཅས་གཡུས་གསུམ་ལགས། མཁའ་འགྲོ་ཐང་། དེ་ལས་ང་བཅས་ཀྱི་རྨ་བྱ་ཐང་དང་དུང་དཀར་གླིང་། ཨ་ནི་གཡུས་གསུམ་ལུ་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་ར་བྱུང་ཡི་ལགས། ཨ་ནི་གླངམོ་ཆེ་གིས་ལགས། ཏེ་དེ་འབད་བ་ཅིན་ད་ང་བཅས་པྲོ་ཊེག་ཤཱན་ཝཱལ་ལགས། ད་ང་བཅས་ན་ཧིང་ད་ང་བཅས་གོར་མེནཊ་གིས་སྦེ་པྲོ་ཊེག་ཤཱན་ཝཱལ་ང་བཅས་བྱིན། དེ་ལས་ཨི་ལེག་ཊིག་ཕེན་སིང་བྱིན། དེ་ལས་འདི་མེན་པར་ད་རུང་ཝཱལ་ཆུང་ཀུ་ཆུང་ཀུ་དེ་ད་གཡུས་གསུམ་ལུ་བྱིན་ཏེ་གིས་འབད་རུང་ད་ཨ་ནི་གིས་དེ་བཀག་ཆ་འབད་མ་ཚུགས་པར་ད་དཀའ་ངལ་འདི་ཏེ་ཧེ་མ་ག་ཡོད་མི་འདི་ད་ད་ལྟོ་ཡང་ཨ་ནི་སྦེ་ར་ཡོད་ལགས་དཀའ་ངལ་འདི། हामीलाई खास कारण चाहिँ के हो भने हात्तीको ང་བཅས་ཀྱི་གཡུས་ཁ་ལུ་གནོདཔ་མ་ཆད་པར་བཀལ་མི་འདི་གླངམོ་ཆེ་གཅིགཔོ་འདི་ཨིནམ་ད་འདི་ཡང་གླངམོ་ཆེ་འདི་འཕྲལ་འཕྲལ་ར་ཐོན་ཏེ་ང་བཅས་ཀྱི་ལོ་ཐོག་དང་རྒྱུ་དངོས་ཚུ་ལུ་གནོདཔ་བཀལཝ་མས། माझाथाङमा चाहिँ साह्रै दुःख दिएर हामीलाई अति नै यो साल त झन् बेसी ན་ཧིང་དང་ཕྱདཔ་ད་དུས་ཅི་གླངམོ་ཆེ་འདི་གིས་ང་བཅས་ཀྱི་ལོ་ཐོག་ལུ་གནོདཔ་མང་སུ་བཀལ་ཡི། ང་བཅས་ཀྱིས་ལཱ་རྩ་འགེངས་ཏེ་འབད་བའི་ཤུལ་ག་ར་གནོདཔ་བཀལ་ཚརཝ་མས། ང་བཅས་གཞན་མི་གི་ས་གཞི་གླ་ཁར་ལེན་ཏེ་ལཱ་འབད་དོ་ཡོད་རུང་གླངམོ་ཆེ་གིས་ལོ་ཐོག་ཚུ་བཞག་ར་མི་བཏུབ་པས། बारीहरू पनि छैन आफ्नो त। ཏེ་གླངམོ་ཆེ་གིས་གནོདཔ་ལོག་ཅི་ར་བཀལ་དོ་ཡོདཔ་ལས་གཡུས་ཁའི་མི་ཚུ་ཡང་འབྲལ་ར་མ་ཚུགསཔ་ལས་ཁོང་ཆ་ཁྱབ་ཀྱིས་གླངམོ་ཆེ་འདི་འཁྱམ་སྡོད་སའི་ཚལ་མ་འདི་ལམ་བསལ་ནིའི་འཕྲུལ་ཆས་གཉིས་བཙུགས་ཏེ་བསལ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་ཚལ་མ་ནང་ཡིབ་སྡོད་སའི་ས་གོ་ནང་ལས་བཏོན་བདའ་བཏང་ནི་གི་དོན་ལུ་སྐད་ཤུགས་སྦེ་ཐོན་བཏུབ་པའི་འཕྲུལ་ཆས་ཚུ་ལག་ལེན་འཐབ་ནི་དང་སེམས་ཅན་སྟག་གི་སྐད་སྒྲ་བཟུང་འབད་ཡོད་མི་ཚུ་བཏང་ནུག། ཨིན་རུང་གླངམོ་ཆེ་མགོན་པོ་འདི་ག་ཏེ་ཡོདཔ་ཨིན་ན་མ་ཤེས་རུང་ཡུདཔ་ཅིག་ལས་གླངམོ་ཆེ་འདི་གྱིབ་མ་ཡོད་སའི་ས་གོ་ཅིག་ནང་ལས་ཐོན་འོང་ཡི་ཟེར་ཨིན་མས། དེ་གི་ཤུལ་གཡུས་ཁའི་མི་ཚུ་གིས་ཕྱི་རུའི་ཆུ་ཚོད་7་དེ་ཅིག་ལས་གླངམོ་ཆེ་འདི་ས་མཚམས་ཀྱི་ས་གོ་ནང་ལས་ཕར་བདའ་བཏང་ནུག། གཡུས་ཁའི་མི་ཚུ་གིས་ནུབ་མོའི་ཆུ་ཚོད་11་ཚུན་གླངམོ་ཆེ་འདི་ལོག་མི་འོང་ག་མནོ་སྲུང་བྱ་འབད་སྡོད་ཡི་ཟེར་ཨིན་མས། ཏེ་གླངམོ་ཆེ་འདི་ཁོང་གི་གཡུས་ཚན་ནང་ལུ་ལོག་འོང་ནི་ལས་བཀག་ནིའི་དོན་ལུ་རྩིགཔ་རྐྱབ་ནི་དང་གློག་མེའི་ར་བ་དགོ་ཡོདཔ་ད་དེ་གི་དོན་ལུ་འགྲོ་སོང་ཡོངས་བསྡོམས་དངུལ་ཀྲམ་ས་ཡ་5་དེ་ཅིག་བཏང་ནུག། ཨིན་རུང་རྒེད་འོག་བདག་སྐྱོང་གིས་སླབ་མིའི་ནང་གླངམོ་ཆེ་འདི་གིས་གཡུས་ཚན་ཚུ་ནང་འོང་ནི་ལམ་གསརཔ་ཅིག་རྒེད་འོག་ཡིག་ཚང་གི་རྒྱབ་ལས་སྦུག་དུང་ནས་ཆུ་བརྒལ་ཏེ་འོང་ནུག་ཟེར་ཨིན་མས། དེ་འབདཝ་ལས་ལམ་འདི་ཁ་ལས་གླངམོ་ཆེ་བཀག་ནིའི་དོན་ལུ་རྒེད་འོག་གིས་རྫོང་ཁག་བདག་སྐྱོང་ལུ་ས་གོ་འདི་ནང་སྲུང་རྒྱབ་བཙུགས་དགོ་པའི་ཞུ་བ་འབད་ནི་ཨིནམ་མ་ཚད་ཤུལ་མའི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ་ནི་ཨིན་མས། ཏེ་ད་རེས་གཡུས་ཁའི་མི་ཚུ་གིས་གླངམོ་ཆེ་མགྱོནམ་པོ་འདི་གཡུས་ཁ་ལས་བདའ་བཏང་སྟེ་ཡོད་རུང་གླངམོ་ཆེ་འདི་མགྱོགས་པ་ར་ལོག་མི་འོང་ག་མནོ་ཚ་གྱང་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་ན་གཞོན་ཚུ་གི་དོན་ལུ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་ལོག་འགོ་བཙུགས་ནི་ཨིན་མས། ཏེ་སྦྱོང་བརྡར་འདི་ཡང་རྒྱལ་ཁབ་ནང་འཁོད་ལུ་ལྟེ་བ་བཞི་ཡོད་མི་ཚུ་ནང་ལུ་བྱིན་ནི་ཨིནམ་ད་དུས་ཅི་གི་སྦྱོང་བརྡར་ཤོག་ཐེངས་དང་པའི་གི་ནང་ལུ་ན་གཞོན་2118ཀྱིས་གྲལ་ཁར་གཏོགས་ནི་ཨིན་མས། ལས་རིམ་འདི་ཡང་ན་གཞོན་ཚུ་གི་རྒྱུད་ལུ་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནི་དང་གཅིག་ཁར་འགོ་ཁྲིདཔ་འབད་ཐངས་དང་སྒྲིག་ལམ་གྱི་ཤེས་ཡོན་ཚུ་ཐོབ་ནི་གི་དོན་ལུ་ཨིནམ་ལས་ཏེ་ཁོང་ཆ་ཁྱབ་ཡང་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ན་གཞོན་ཚུ་གི་དོན་ལུ་ལས་རིམ་འདི་སྦྱོང་བརྡར་རྐྱངམ་ཅིག་མེན་པར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཨིན་མས། སྤ་རོ་ལས་སྐྱེས་ལོ་19ལང་མི་ཨོ་རྒྱན་དཀོན་མཆོག་དབང་རྒྱལ་འདི་མགྱོགས་པ་ར་བསམ་གྲུབ་ལྗོངས་མཁར་པདྨ་ཐང་ལུ་རྒྱལ་སྲུང་སྦྱོང་བརྡར་ལས་རིམ་ནང་འགྱོ་ནི་ཨིན་མས། རྒྱལ་སྲུང་ནང་བཅའ་མར་གཏོགས་མི་ན་གཞོན་ག་ར་གསོ་བའི་བརྟག་དཔྱད་ཞིབ་ཞིབ་སྦེ་འབད་དགོཔ་ལས་ཨོ་རྒྱན་ཡང་ཁ་ཙ་ཁ་ཉིནམ་གི་བདུན་ཕྲག་ནང་གི་ད་གོངམ་སྨན་ཁང་ནང་སོང་ནུག། དེ་སྒང་ཁོ་གིས་ཁྲག་དང་ཆབ་གསང་བསྡུས། དེ་ལས་སོ་དང་གློག་པར་ཚུ་བཏབ་སྟེ་བརྟག་དཔྱད་འབད་ཡོདཔ་ཨིན་མས། ང་རྒྱལ་སྲུང་གི་དོན་ལུ་ནི་འགྱོ་ནི་གི་དོན་ལུ་གནམ་མེད་ས་མེད་རྩ་ལངས་ཏེ་ཡོད་ཟེར། ག་ཅི་སྦེ་དོན་ལུ་ཨིན་པ་ཅིན་དམག་མི་གི་སྦྱོང་བརྡར་ནི་ཕི་ཟི་ཀཱལ་ཊེ་ནིང་གི་དོན་ལུ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ཨིན་ཟེར། ཁོ་གིས་ཤུལ་ལས་སྦྱོང་བརྡར་ཚུ་འབད་བའི་སྐབས་ལུ་ལཱ་ཁག་མི་རྐྱབ་ནིའི་དོན་ལུ་ལུས་རྩལ་ཁང་ཚུ་ནང་འགྱོ་སྟེ་གཟུགས་ཁམས་སྒྲིང་སྒྲིང་བཟོ་སྟེ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་རྒྱ་གར་ལས་ལོ་རིམ་12པ་མཐར་འཁྱོལ་ནུག། ཁོ་དཔེ་ཆ་འཕྲོ་མཐུད་དེ་ལྷབ་ཞིནམ་ལས་སྦྱོང་བརྡར་འདི་ཤུལ་ལས་འབད་ནིའི་གདམ་ཁ་ཡོདཔ་ཨིན་རུང་ཁོ་གིས་ད་རེས་དཔེ་ཆ་འཕྲོ་མཐུད་ལྷབ་ནི་བཞག་སྟེ་རྒྱལ་སྲུང་སྦྱོང་བརྡར་འབད་ནི་སྦེ་སེམས་ཐག་བཅད་ནུག། དཔེ་ཆ་ཨ་ནི་ཤུལ་ལས་ག་དེམ་ཅིག་ལྟ་ལི་ཐོབ། དེ་འབདཝ་ད་རྒྱལ་སྲུང་འདི་གོ་སྐབས་ཚར་གཅིག་ཨིན། ཨ་ནི་འབད་ནི་རྒྱལ་སྲུང་ལུ་འཛུལ་འཛུལཝ་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་གི་ལྕོགས་གྲུབ་དང་རིག་རྩལ་ཡར་རྒྱས་བཏང་ཚུགས་ནི་མས་ཟེར། ཨོ་རྒྱན་ཁོ་ར་ཤེས་ཡོན་ཚུ་ཕྱི་རྒྱལ་ལུ་ལྷབ་ཞིནམ་ལས་ཁ་ཙ་ཁ་ཉིནམ་ཅིག་ཁར་རྐྱངམ་ཅིག་རྒྱལ་ཁབ་ནང་ལོག་ལྷོད་ཡོད་རུང་ཁོ་རྒྱལ་སྲུང་གི་སྦྱོང་བརྡར་འབད་བར་འགྱོ་ནི་གི་ཐད་ལུ་སྟབས་མ་བདེཝ་ག་ནི་ཡང་མེདཔ་ཨིན་མས། དེ་དང་གཅིག་ཁར་ཁོ་རའི་ཨ་ཞང་གིས་ཡང་རྒྱལ་སྲུང་སྦྱོང་བརྡར་གྱི་དོན་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་རའི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། རྒྱལ་སྲུང་གི་འདི་ག་ཅི་སྨོ་ཟེར་ཁོང་ལུ་ལྕོགས་གྲུབ་དང་རིག་རྩལ་གྱི་གོ་སྐབས་གནམ་མེད་ས་མེད་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་དོན་ལས་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ཨོ་རྒྱན་བཟུམ་སྦེ་ར་ན་གཞོན་གཞན་མི་ཚུ་ཡང་རྒྱལ་སྲུང་སྦྱོང་བརྡར་འབད་བར་འགྱོ་ནི་སྦེ་ས་ལངས་ཏེ་འདུག། དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་གཉིས་པ་ཅིག་ཟེརཝ་ད་ལུ་ང་རའི་སྤྲོ་བ་འདི་ཕྲང་ཕྲང་ས་ར་ཧེ་མ་ལས་ཨར་མི་ནང་འཛུལ་ནི་ཕྲང་ཕྲང་ས་དམག་མི་ནང་འཛུལ་ནི་ཟེར་ཨ་ནི་སྦེ་ར་སླབ་སྡོད་ནི་དེ་གིས་ང་ར་ཡང་འདི་གོ་སྐབས་ཅིག་མས་ཟེར་མནོ་སྟེ་གནམ་མེད་ས་མེད་ས་ལངས་སྦེ་སྡོད་ཡི་ལགས། ཏེ་ང་ར་ལོ་རིམ་12པ་མཐར་འཁྱོལ་ཏེ་ག་ཏེ་མ་ཐོབ་སྟེ་འབད་རུང་རྒྱལ་སྲུང་ཟེར་བའི་གི་ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། རྒྱལ་སྲུང་གི་སྦྱོང་བརྡར་ལྟེ་བ་ལས་ཁོང་ཆ་ཁྱབ་ལུ་མཉམ་རུབ་སྦེ་ལཱ་འབད་ནི་དང་རང་གིས་རང་མགུ་ཐོན་ཚུགསཔ་སྦེ་བཟོ་ནི་དེ་ལས་གཞན་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་ཡོདཔ་ད་དེ་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2019གི་རྒྱལ་ཡོངས་དུས་ཆེན་སྒང་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ད་འཕྲོ་མཐུད་དེ་གིས་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་བཟངམ་ལས་བརྟེན་ཏེ་རིག་གནས་རྩིས་ལྷབ་ནི་དང་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གི་སྦེ་ཏེ་གནམ་རྩིས་རང་ཟླ་བདུན་པའི་གི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ལུ་ཉི་ནག་ཡོདཔ་ལས་བརྟེན་དུས་རྒྱུན་གྱི་ཏེ་ལཱ་ཚུ་འབད་ནི་མ་གཏོགས་ཏེ་གཞན་གོ་གནས་གསརཔ་བཀོད་ནི་དང་རིག་གནས་རྩིས་ལྷབ་ནི་དེ་བཟུམ་སྦེ་ས་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་གི་ཞབས་སར་བཅར་ནི་གཉེན་རྐྱབ་ནི་དང་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཏེ་དེ་ལས་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལས་འགུལ་འཛིན་སྐྱོང་པ་གཅིག་དང་ནང་འཁོད་རྩིས་ཞིབ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་དགུ་པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བུམ་ཐང་ཐར་པ་གླིང་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རིག་འཛིན་ནུས་ལྡན་རྡོ་རྗེ་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག་དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོད་པའི་དགོངས་དོན་བཞིན་བཛྲ་གུ་རུའི་བསྙེན་པ་གང་མང་བསགས་དགོ་པའི་བཀའ་གནང་ཡོདཔ་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་ལྷུན་གྱིས་གྲུབ་སྟེ་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རང་ཟླ་བརྒྱད་པ་སྔ་མའི་ཚེས་15སྤྱི་ཟླ་དགུ་པའི་སྤྱི་ཚེས་18ལུ་ཞེ་ཆེན་རབ་འབྱམས་རིན་པོ་ཆེ་གིས་ཐར་གླིང་སྨོན་ལམ་ཆེན་མོའི་ཚོགས་ཁང་གསར་པའི་སྒོ་འབྱེད་གནང་སྟེ་བཛྲ་གུ་རུའི་དུང་སྒྲུབ་དང་འབྲེལ་བསམ་པ་ལྷུན་གྲུབ་མའི་གསོལ་འདེབས་ཚོགས་འཁོར་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དད་ལྡན་སྦྱིན་བདག་མི་སེར་ཕོ་མོ་ཚུ་རང་སོའི་ཞལ་རས་དང་ཞལ་ཆས་དེ་ལས་གཟིམ་ཆས་བསྣམས་ཏེ་རང་ཟླ་བརྒྱད་པའི་ཚེས་14སྤྱི་ཟླ་དགུ་པའི་སྤྱི་ཚེས་17ལུ་བུམ་ཐང་ཐར་པ་གླིང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་མུན་སུན་བམ་པར་2024གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་ཡོད་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིན་མས། ཤོག་འཛིན་རེ་ལུ་དངུལ་ཀྲམ་300ལས་བརྒལ་མེན་རུང་འདི་ནང་ལུ་གཞན་མི་དངུལ་རྐྱང་གི་གསོལ་རས་ཚུ་དང་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30་5G འབད་མི་གཉིས། དེ་ལས་སེམ་སང་གེ་ལེག་སི་A15་5G འབད་མི་ལྔ་དེ་ཅིག་ཡོད་ཟེར་ཨིན་མས། འགན་ཐོ་དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་30ལུ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། ཤོག་འཛིན་གྱི་སྐོར་ལས་77395788དང་17811899གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས་ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱིད་དེ་ཕྱག་ནི་ལུ་དགའ། བདའ་ཟ་སྐྱིད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8 པའི་སྤྱི་ཚེས་30ལས་སྤྱི་ཟླ་9 པའི་སྤྱི་ཚེས་3རང་ཟླ 7 པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲོ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8 པའི་སྤྱི་ཚེས་30ལས་སྤྱི་ཟླ་9 པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊས་ཨེཔ་ནང་ལུ་འབད་བ་ཅིན་1713130000གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འདྲོག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་1000དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚད་འདི་སྤྱི་ཟླ་8 པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་གཞི་ང་བཅས་འཆར་གཞི་13འདི་ཏེ་དུས་ཅི་སྤྱི་ཟླ་7པའི་གི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འཆར་གཞི་འདི་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ཨིན་ལགས། ཨིན་རུང་འཆར་གཞི་སྦོམ་ཟེར་བ་ཧ་ཟེར་རྒྱུ་མིན་འདུག་ཟེར་ཞུ་ནི། ཏེ་ལག་ལེན་འཐབ་ད་ལུ་འཆར་གཞི་གི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་བཅུད་བསྐྱེད་དགོ་པས་ཟེར་གྲུབ་འབྲས་སྟོན་དགོ་པས་ཟེར་ཞུ་ནི། དེ་སྦེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་རེ་རེ་བཞིན་དུ་གིས་འཆར་གཞི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་གཙུག་སྡེ་རང་སོའི་འགན་ཁུར་ག་ཅི་ཡོད་ག་མཁྱེན་དགོ་པས་ཟེར་ཞུ་ནི། གཞི་འདི་གུ་བཟུང་སྦེ་ཞུ་ནི་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་མི་རྗེ་ཁྲི་འཛིན་ང་ར་གིས་སྐུ་མགྲོན་སྦེ་བཞུགས་ཏེ་གི་སྦེ་ཡོད། ཚོགས་སྡེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་ཕྱག་འགན་ཅིག་ག་ཅི་ར་ཡོད་ག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། མི་རྗེ་ད་རིས་དུས་ཚོད་བཏོན་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། འཆར་དངུལ་ལས་བྱེད་ཚུ་ལུ་ལོག་ལྟབ་སྦེ་འདུག། འཆར་གཞི་གི་དམིགས་གཏད་དང་དམིགས་ཡུལ་ཚུ་ཡང་གནམ་མེད་ས་མེད་རྒྱ་ཆེཝ་སྦེ་འདུག་ཟེར། གཞན་དང་མ་འདྲ་བའི་གི་འཆར་གཞི་འདི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་སྒྲུབ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་གོ་སྐབས་ཅིག་ག་ཅི་འབྱུང་ནི་བཟུམ་ཅིག་གཟིགསཔ་མས་ག་ཟེར། ཏེ་ག་དེམ་ཅིག་སྦེ་ཏེ་ཐང་ཐད་རེ་ཤོར་སོང་འཐུས་ཤོར་ས་ཁར་མ་ཚུད་པར་ལུས་སོཔ་འདྲཝ་ཅིག་འབད་བ་ཅིན་དེ་གི་ཉེན་ཁ་ཅིག་ཡང་ག་ཅི་གཟིགསཔ་མས་ག་ཟེར། དང་པ་ར་ཨ་ནི་ཅིག། ལགས་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་ཐད་ཀར་དུ་ནཱ་གི་དྲི་བ་གི་ཏེ་ལན་མ་ཞུ་བའི་སྔོན་མ་ལུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དགའ་བའི་གི་དྲོ་འཆམ་སྐྱིད་པའི་གི་ཉིནམ་ཤར་སྡོད་མི་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། སྤྱིར་འབྲུག་མི་ཡོངས་ཀྱི་ངོ་ཚབ་དང་དམིགས་བསལ་སྦེ་སྤྱི་ཚོགས་ཀྱི་ཁ་ཐུག་ལས་ད་རིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ད་ལེགས་སོ་ཐོག་གི་རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་རྒྱལ་སྲསམོ་འདི་ཚུ་ཏེ་ནཱ་བྱོན་ཡོད་མི་འདི་ལུ་ག་ར་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་སྐུ་དང་གྲིབ་མ་ལས་བརྟེན་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འདི་ཚུ་ཡིད་བཞིན་དུ་འགྲུབ་པ་གིས་མ་ཚད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཚུ་གོང་ལས་གོང་དུ་འཕེལ་བཅུག་ཟེར་བའི་གི་སྨོན་འདེབས་ཕུལ་ནི་ཟེར་ཞུ་ནི་ལགས། ད་མ་པ་ང་བཅས་ར་ཏེ་འཆར་གཞི་13པ་འདི་ད་ལྟོ་ཚུན་ཚོད་ང་བཅས་ར་ག་ར་གིས་གཞན་དང་མ་འདྲཝ་ཅིག་ཟེར་ཁྱད་པར་དུ་ཅན་ཅིག་འདི་གནམ་མེད་ས་མེད་འོས་འབབ་གནམ་མེད་ས་མེད་ཡོད་ཟེར་ཏེ་དེ་སྦེ་ར་ཞུཝ་ཨིན་མས་ཟེར་ཞུ་ནི། ཏེ་མ་གཞི་གི་འདི་ནང་ལུ་ཏེ་ང་བཅས་ར་མནོ་བསམ་ལེགས་ཤོམ་སྦེ་བཏང་བལྟ་བ་ཅིན་འདི་ཚུ་ག་ར་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་བརྩམ་རུང་བརྩམ་ཚེ་འདི་ཏེ་དེ་སྦེ་གི་འཆར་གཞི་དང་གཅིག་ཁར་ལུ་མ་དང་ཕུ་ལས་ར་མི་འདྲ་ཟེར། དེ་སྦེ་མ་འདྲ་དགོ་མི་འདི་འདི་ཚུ་འཆར་གཞི་འདི་ང་བཅས་ར་དུས་རབས་21པའི་གི་གནས་སྟངས་ནང་ལས་ཕར་ཁྲིད་འགྱོ་ཡང་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་མཛད་པའི་སྒང་ལས་ཏེ་འདི་དང་འཁྲིལ་འཁྲིལ་བའི་གི་ལམ་བཟང་དགོ་པས་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལོ་ངོ་ལྔ་གི་འཆར་གཞི་13འདི་ད་སྔོན་མ་གི་དང་གཅིག་ཁར་མི་འདྲ་ཟེར་མི་འདི་དང་པ་ད་ང་བཅས་ར་དཔལ་འབྱོར་སྒྲིང་སྒྲིང་བཟོ་ནི་གི་ཐབས་དང་གནས་སྐབས་འདི་ཚུ་གཞན་དང་མ་འདྲཝ་སྦེ་སྟོན་དགོཔ་གནམ་མེད་ས་མེད་ཁག་ཆེ་བས་ཟེར། དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ཏེ་འདི་གིས་མ་ཚད་པར་ཞིནམ་ད་ལུ་ད་གནས་སྟངས་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་སྔོན་མ་ལས་ང་བཅས་ར་འཆར་གཞི་འདི་ཚུ་རིམ་གྱིས་སྦེ་ཆ་འཇོག་མཛད་དེ་གིས་སྦེ་བསྟར་སྤྱོད་འབད་སྦེ་སྡོད་པའི་བར་ན་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོགཔ་ཨིནམ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་འདི་གི་ནང་དོན་གཉིས་ལས་ཏེ་ད་ལྟོ་ང་བཅས་ར་འཆར་གཞི་13འདི་ཏེ་གནམ་མེད་ས་མེད་སྒུག་སྡོད་མི་འདི་ད་ཨ་ནི་ནད་ཡམས་ཀོ་བིཌ་ཀྱི་བྱེམ་ཤུགས་ལས་ཏེ་ཐོན་ཚུགས་པའི་གི་དམིགས་གཏད་ཅིག། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དམ་ཅིག་གཞན་མི་རྒྱལ་ཁབ་བ་མ་འགྲན་མ་ཤེས་མ་ཞནམ་ཅིག་བཟོ་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་དེ་སྒྲུབ་ནི་གི་དོན་ལུ་ཏེ་གཞི་བཀོད་ལས་ར་འབད་དེ་འབད་རུང་ཏེ་སྔོན་མ་འབད་བ་ཅིན་ང་བཅས་ར་ལོ་ངོ་ལྔ་གི་འཆར་གཞི་ཨིན་ཟེར་ཨ་ག་ལས་ཏེ་འདི་ནང་ལུ་གཞི་བཀོད་འདི་ཚུ་ཏེ་ལོ་ངོ་ལྔ་ལུ་ར་བཅུད་བསྡུ་སྟེ་གི་སྦེ་བཟོ་སྲོལ་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་འདི་ད་ང་བཅས་ཀྱི་འཆར་གཞི་འདི་ལོ་ངོ་ལྔ་སྦེ་བཟོ་ད་སྦེ་ཏེ་གཞི་བཀོད་འདི་ནང་བཀོད་སྒྲིག་འདི་ནང་ལྷོདཔ་ད་ལུ་ཏེ་ལོ་ངོ་10གྱི་དམིགས་གཏད་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་འདི་མ་འདྲ་མི་ཅིག་འདི་ལས་བརྟེན་ཏེ་ཨིན་ཟེར། ད་གཉིས་པ་སོངམ་ད་ལུ་ཏེ་འཆར་གཞི་13འདི་ཏེ་མ་གཞི་གི་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ནང་ཐད་ཀར་དུ་ཏེ་བར་འཛུལ་འབད་ཚུགས་པའི་གི་གནས་སྟངས་དང་འདི་འབད་གི་འོས་འབབ་ཅིག་ཨིན་ནམ་ཟེར་མ་མཇལ་ལགས། ཨིན་དེ་ར་འབད་ས་ཅིག་རུང་ཏེ་དུས་རྒྱུན་དུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་ཏེ་ང་བཅས་ར་གཞུང་ག་ར་འོང་སྟེ་འབད་རུང་ཏེ་འཆར་གཞི་འདི་ཚུ་ཏེ་ང་བཅས་ཀྱིས་ཆ་འཇོག་མ་འབད་བའི་སྔོན་མ་ལས་ད་འདི་ཚུ་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་ར་འབད་རུང་གྲོས་འདེབས་ར་འབད་དེ་འབད་རུང་འདི་ནང་ལུ་ང་བཅས་ར་གི་ཧོངས་ལས་ཐུགས་འཆར་བཀོད་ནི་འབད་རུང་ཏེ་གོ་སྐབས་གནང་མི་འདི་གིས་ད་ད་རེས་ཀྱི་འཆར་གཞི་13ནང་འབད་དེ་འབད་རུང་གོ་སྐབས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་འདི་འཆར་གཞི་13འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། གནམ་མེད་ས་མེད་སྔོན་མ་བ་ཁག་ཆེ་གི་ཁར་ལུ་ལྷག་པར་དུ་ད་ལྟོ་གི་དུས་ཀྱི་འཕོ་འགྱུར་དང་གནས་སྟངས་དང་འཁྲིལཝ་ད་འདི་ཧེང་སྐལ་ར་ཁག་ཆེ་ཟེར། འདི་འབདཝ་ལས་བརྟེན་འདི་ནང་གི་དམིགས་གཏད་དང་དམིགས་ཡུལ་ཟེར་རུང་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གྱི་ནང་འཁོད་ལུ་ར་ཏེ་ང་བཅས་P3ཟེརཝ་མས་ལགས། ད་འདི་ནང་ལུ་People, Progress, Prosperityཟེར་ཏེ་ང་བཅས་ར་ཏེ་སྐད་སྒྱུར་སྦེ་ཞུ་འདྲཝ་ཅིག་འབད་བ་ཅིན་མི་སེར་ཡར་དྲག་གོང་འཕེལ་ཏེ་ཨ་ནི་གུ་གཞི་བཞག་པ་ལས་བརྟེན་ཏེ་གིས་སྦེ་ཏེ་མ་འདྲཝ་སྦེ་བརྩི་དགོ་མི་འདི་གནས་སྟངས་འདི་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13འདི་འདི་གིས་སྦེ་ཏེ་ང་བཅས་སྤྱི་ལོ་རྩིཝ་འདྲཝ་ཅིག་འབད་བ་ཅིན་དུས་ཅི་གི་2024ལས་འགོ་བཙུགས་ཏེ་གིས་སྦེ་2034ཚུན་ཚོད་ཀྱི་གཞི་བཀོད་ཨིན། དེ་ར་འབད་ས་ཅིག་རུང་ཏེ་ད་ལྟོ་ང་བཅས་ར་གཞུང་གིས་འབད་བ་ཅིན་ཏེ་2024ལས་སྦེ་29ཚུན་ཚོད་ཀྱི་ཏེ་གནས་སྟངས་ནང་ལུ་ཏེ་ཁོང་ར་གིས་སྦེ་མཛད་འོང་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཁོང་ར་ལོག་བྱོན་ཏེ་འབད་རུང་ད་རུང་འཕྲོ་མཐུད་ནི། འདི་མེན་པར་སྦེ་གཞུང་སོར་ཏེ་ར་འོང་སྟེ་འབད་རུང་འདི་ནང་གནམ་མེད་ས་མེད་མགུ་འཐོམ་དགོཔ་མེད་པའི་གི་གནས་སྟངས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཧོངས་ལས་འབད་རུང་རྩ་ཆེ་དྲགས་ཅིག་སྦེ་ར་བརྩི་མི་འདི་འདི་ཨིན་ཟེར་ཞུ་ནི། ལགས། ད་ཅི་ང་ར་གིས་འཕྲོ་ནེམ་འདི་གིས་སྦེ་ར་ད་ཅི་དྲི་བ་ར་ཞུ་ནི་ཨིན་ཟེར། ཏེ་འཆར་གཞི་འདི་རྒྱ་ཆེཝ་སྦེ་ཁག་ཆེཝ་སྦེ་གཞན་དང་མ་འདྲ་བའི་གི་ཁུངས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་བཅུད་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་གོ་སྐབས་ཅིག་དེ་ཐང་ཐིག་ཆགས་སོང་པ་ཅིན་དེ་ལས་བརྟེན་པའི་གི་ཉེན་ཁ་ཅིག་འབྱུང་ནི་ཨིན་པས་ཟེར། དེ་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ད་ལྟོ་གི་འཆར་གཞི་13འདི་འབད་སྦེ་ཐོན་སོང་པ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ལྷན་ཁག་དགུ་པ་འདི་གིས་མ་ཚད་ང་བཅས་ར་མར་ས་གནས་གཞུང་གི་འགོ་ཁྲིདཔ་མི་སེར་ཡོངས་ཀྱིས་ར་འབད་རུང་གནམ་མེད་ས་མེད་སྨོན་ལམ་བཏབ་སྟེ་གིས་སྦེ་འདི་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ད་ལྟོ་ང་བཅས་ར་དེང་སང་གི་གནས་སྟངས་ནང་ལུ་ཏེ་སྤྱིར་འཛམ་བུ་གླིང་གི་དཀའ་ངལ་མས། ད་དམིགས་བསལ་དུ་ང་བཅས་ར་རྒྱལ་ཁབ་ནང་ར་འབད་དེ་འབད་རུང་ནད་ཡམས་ཀོ་བིཌ་ལས་བརྟེན་མི་གི་བྱེམ་ཤུགས་འདི་ལས་ཡར་ལོང་དགོཔ་འདྲཝ་ཅིག་འབད་བ་ཅིན་འདི་བྱེམ་ཤུགས་འདི་ང་བཅས་ཀྱིས་ཕམ་སྟེ་གིས་སྦེ་ང་བཅས་གདོང་ཁ་ལུ་གོམ་པ་མདུན་དུ་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལུ་རྩ་འགེངས་དགོ་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་དང་པ་དང་པ་འདི་ར་ད་ལྟོ་འཆར་གཞི་13པའི་འདི་ནང་ལུ་ང་བཅས་ཀྱིས་ད་འགོ་བཙུགས་པའི་སྒང་ལས་ར་ག་ར་གིས་མ་མཁྱེནམ་མེད་ལགས། ང་བཅས་ར་དགེ་ལེགས་ཕུག་ཏེ་ད་ ལུང་ཕྱོགས་ཀྱི་རོང་ཕྱོགས་ལུང་ཕྱོགས་ཀྱི་ཏེ་ཁྲོམ་ཚོགས་ཅིག་ཆགས་ནི་གི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཨིན། དེ་འབདཝ་ད་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་དེ་བཟུམ་མའི་གི་སྐོར་ལས་གསལ་བསྒྲགས་ཅིག་མཛད་སྦེ་འབདཝ་ད་ལུ་མི་སེར་ཡོད་ཚད་ཅིག་གནམ་མེད་ས་མེད་སག་ལངས་ཏེ་ཡོད་ཟེར། དང་པ་དང་པ་འདི་འཆར་གཞི་13པའི་གི་ཕྱག་ལཱ་འདི་ག་ཏེ་ལས་རྟེན་འབྲེལ་བརྩི་དོ་གོ་ཟེར་བ་ཅིན་ཨ་ནི་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་འདི་ལས་སྦེ་རྟེན་འབྲེལ་བརྩི་དོ་ཟེར་ཞུ་ནི་ལགས། ད་ཨ་ནི་ལས་ཐུབ་པ་ག་ལས་འདི་ཚུ་ད་དཔལ་འབྱོར་གོང་འཕེལ་འདི་ཚུ་ཏེ་གོམ་པ་མདུན་དུ་སྤོ་འགྱོ་ནི་གི་ད་འདི་འདི་ནང་ལས་འགོ་བཙུགས་ཏེ་འགྱོ་ཡར་ལས་ང་བཅས་ར་སྒེར་སྡེ་ལུ་ཡང་ཕན་པའི་གི་གནས་སྟངས་འདི་ནང་ལས་ན་གཞོན་ཚུ་གི་དཀའ་ངལ་སེལ་ནི་གི་གནས་སྟངས་ཨིན། འདི་ནང་ལས་ལཱ་གཡོག་གི་གོ་སྐབས་ཨིན། འདི་ནང་ལས་ཏེ་སོ་ནམ་དང་དེ་བཟུམ་སྦེ་སྒོ་ནོར་གྱི་གནས་སྟངས་ཨིན། འདི་ནང་ལས་ཐོན་སྦེ་འབད་བ་གིས་མ་ཚད་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལ་ལུ་གིས་གནམ་མེད་ས་མེད་ཐུགས་ཚ་གྱང་སྦེ་བཀོདཔ་མས་ལགས། ང་བཅས་ར་གི་མི་རློབས་འདི་ཚུ་རིག་རྩལ་ཡོད་མི་འདི་ཚུ་ལྷབ་སྦྱང་ཡོད་མི་འདི་ཚུ་ཤེས་ཡོན་དང་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ལུ་བྱོནམ་མས། འདི་ཚུ་ཕར་དུས་གཏན་འཇགས་ཕར་བཞུགས་ནི་གི་དོན་ལུ་མེན་ཟེར་ཞུ་ནི་ལགས། ད་ལྟོ་ང་བཅས་ར་ལོ་རེ་རེ་གཉིས་གཉིས་དང་ལོ་དག་པ་ཅིག་གི་དོན་ལུ་ཕྱི་རྒྱལ་ཁབ་ལུ་འགྱོ་ཡོན་ཏན་རེ་སྦྱང་རིག་རྩལ་ལུ་ཏེ་ལེན་ཏེ་གི་སྦེ་བྱོན་པའི་སྒང་ལས་ཨ་ནི་འདི་ཚུ་གི་དོན་ལུ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་འདི་ནང་ལས་སྦེ་གོ་སྐབས་ཞུ་ནི་གི་གནས་སྟངས་སྦོམ་སྦེ་ར་ཡོད་ཟེར། འདི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་གི་འཆར་གཞི་13པ་འདི་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མངའ་བདག་རིན་པོ་ཆེ་གིས་སྨོན་འདེབས་བསྐྱེད་དོ་བཀའ་སློབ་གནང་དོ་བཟུམ་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ལོ་5གི་ཤུལ་མ་ལོ་10གི་ཤུལ་མ་འདི་ང་བཅས་ར་རྒྱལ་ཁབ་འདི་ནང་ལུ་གཞི་འགྱུར་མ་འདྲཝ་སྦེ་ར་གནས་སྟངས་འདི་མ་འདྲཝ་སྦེ་ར་འགྱོ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ད་ཨ་ནི་ཅིག་ཏེ་ང་བཅས་ར་ག་ར་གིས་ཚ་གྱང་འདྲ་མཉམ་སྦེ་འབག་སྟེ་གི་སྦེ་ཏེ་འདི་འགན་ཁུར་མངའ་བདག་རིན་པོ་ཆེ་རྐྱངམ་ཅིག་ལུ་ཡང་མེན་པས། ད་ལྟོ་གི་གཞུང་ལུ་རྐྱངམ་ཅིག་ཕོགཔ་མེན་པས། ང་བཅས་ར་གཙུག་སྡེ་འདི་ཚུ་ལུ་རྐྱངམ་ཅིག་མེན་པས། ག་ར་ལྷན་ཁག་དང་གཙུག་སྡེ་ལས་སྡེ་གཞུང་མིན་ལས་ཚོགས་འདི་གིས་མ་ཚད་པ་ཞིནམ་ད་ལུ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་གོ་ཤེས་ངེས་ཤེས་དང་མི་སེར་ཡོངས་ཀྱིས་འབག་དགོ་པའི་གི་འགན་ཁུར་ཅིག་ཏེ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་འཆར་གཞི་འདི་རྒྱ་ཆེ་བས་ཟེརཝ་ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། འཆར་དངུལ་འདི་ཨིན་པས་ཟེར། འཆར་དངུལ་ལས་བཅད་སོང་པ་ཅིན་ཧེ་མ་ལས་ཆདཔ་ད་ད་རེས་ལོག་ལྟབ་སྦེ་ཡོད་པའི་གི་ལོ་རྒྱུས་སླབ་དོ་ཟེར་ལགས། དེ་གིས་མ་ཚད་ད་རེས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ཐེར་འབུམ་15ལག་ལེན་འཐབ་ནི་ཨིན་པས་ཟེར། འཆར་གཞི་ནང་མ་ཚུད་པའི་གི་འཆར་དངུལ་འབད་བ་ཅིན་ཡོདཔ་ཅིག་གློག་མེ་ལས་འགུལ་གྱི་དོན་ལུ་ཐེར་འབུམ་527དེ་ཅིག་ལག་ལེན་འཐབ་ནི་གི་ལོ་རྒྱུས་ཐོན་འབདཝ་ད་དེ་ཚུ་ཏི་རུ་མངམ་སྦེ་ལག་ལེན་འཐབ་འབདཝ་ད་ལུ་སྲིད་བྱུས་ཀྱི་འཆར་གཞི་གི་དེ་ལས་གཞུང་གི་ལས་རིམ་འདི་ཚུ་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཐོན་ནི་ཨིན་པས་ཟེར། རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་སྲིད་བྱུས་བསྐྱར་ཞིབ་ཀྱི་ཕྱག་འགན་སྦོམ་སྦེ་ར་བཞེསཔ་ཨིན་པས་ཟེར། སྲིད་བྱུས་བསྐྱར་ཞིབ་ཀྱི་གྲ་སྒྲིག་ཅིག་ཡང་ག་ཅི་ར་མཛད་དོ་ག་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་དུས་ཅི་གི་ད་ལོ་ངོ་5ཡི་འཆར་གཞི་13འདི་ནང་འབད་སྦེ་ཐོན་སོང་པ་ཅིན་འཆར་གཞི་12པའི་གི་འཆར་དངུལ་བ་ལྷགཔ་སྦེ་བརྒྱ་ཆ་60ལས་ཏེ་ད་མངམ་སྦེ་ཏེ་འདི་ནང་ལུ་ང་བཅས་ཀྱིས་བཀོ་བཞག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཐད་ཀར་དུ་ཞུ་བ་ཅིན་ཐེར་འབུམ་512ལྷགཔ་ཅིག་ཏེ་འདི་ནང་ལུ་ཏེ་བགོ་བཀྲམ་འབད་དེ་གི་སྦེ་ཡོདཔ་ད་ལུ་མ་དངུལ་གྱི་ཐད་ལས་འབད་སྦེ་ཐོན་སོང་པ་ཅིན་ད་ལྟོ་ཚུན་ཚོད་ཀྱི་འཆར་གཞི་ལོ་ངོ་5གི་འཆར་གཞི་ནང་ལུ་ཏེ་མ་དང་སྤུ་ལས་ར་འདི་མནོ་བསམ་ར་བཏང་མ་ཚུགས་པའི་གི་ཏེ་མ་དངུལ་ཅིག་བགོ་བཀྲམ་མཛད་དེ་གི་སྦེ་ཡོད་ཟེར། ཏེ་འདི་གིས་མ་ཚད་ཏེ་ནཱ་གིས་ཞུ་དོ་བཟུམ་སྦེ་ད་གློག་མེ་ལས་འགུལ་གྱི་འབད་སྦེ་ཐོན་སོང་པ་ཅིན་ད་ལྟོ་གི་ལོ་5གི་འཆར་དངུལ་ནང་ལུ་མེན་པར་ཞིནམ་ད་ལོགས་སུ་སྦེ་ར་བཞག་བཞག་པའི་གི་ཏེ་ནཱ་ལས་དེ་སྦེ་མཁྱེན་པས། ད་མི་སེར་ཡོངས་ཀྱིས་འདི་མ་བཏུབ་བཏུབ་སྦེ་ར་མཁྱེན་ཟེར་ཞུ་ནི་ལགས། འཆར་གཞི་13པ་འདི་ཏེ་ང་བཅས་ར་སྤྱི་ཚོགས་ཀྱི་ཧོངས་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། འདི་གི་གོ་བ་བརྡ་སྤྲོད་འདི་ཚུ་ཡང་སྤེལ། འདི་གིས་མ་ཚད་ཏེ་མི་རྗེ་བློན་ཆེན་གྱི་ཧོངས་ལས་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་སྙན་ཞུ་ནང་ལུ་ཡང་ཏེ་འདི་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཕུལ་ས་མཇལ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ད་མ་དངུལ་སྦོམ་སྦེ་ཐོན་སྦེ་ཡར་སོངམ་ད་ལུ་ཏེ་འདི་གོ་སྐབས་སྦེ་མཇལ་དགོ་ཟེར་ཞུ་ནི། ཏེ་མ་གཞི་གིས་ད་མ་དངུལ་འདི་སྦོམ་སོང་སྦོམ་སོང་པ་གིས་ཐུགས་ཚ་གྱང་བསྐྱེད་མི་ལེ་ཤ་ར་ཡོད་ལགས། འདི་ག་དེ་སྦེ་ལག་ལེན་འཐབ་ན་ཟེར། མི་སྟོབས་ཀྱི་དཀའ་ངལ་ཡོད་ཟེར། རིག་རྩལ་གྱི་དཀའ་ངལ་ཡོད་ཟེར། འདི་གིས་མ་ཚད་པར་ཞིནམ་ད་ལུ་འདི་ང་བཅས་ཀྱིས་ད་འབད་ཚུགས་པའི་གི་ལཱ་ཅིག་ཨིན་ན་ཟེར་བའི་གི་ཐུགས་ཚ་གྱང་བཞེས་མི་ཡོད་ཟེར། ཉུང་སོང་ཉུང་སོང་པ་གིས་འདི་དགོད་བྲ་འབདཝ་ཨིན་ན་ཟེར། ད་མ་དངུལ་ནེ་ཅིག་གིས་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་དང་ང་བཅས་ར་རྒྱལ་ཁབ་ནང་གི་མཐུན་རྐྱེན་འདི་ཚུ་ཏེ་ལེགས་ཤོམ་ཡར་རྒྱས་བཏང་ཚུགས་པའི་གི་གནས་སྟངས་ཡོད་ག་ཟེར་བའི་གི་ཐུགས་ཚ་གྱང་ཏེ་དེ་སྦེ་ར་བསྐྱེད་མི་ཐོན་སྦེ་འབདཝ་ད་འདི་ཏེ་ང་བཅས་ར་བསམ་རྫོགས་པས་ཟེར་ཞུ་ནི་ལགས། བསམ་རྫོགས་པས་ཟེར་ཞུ་མི་འདི་ཚ་གྱང་འདི་ཡོད་པའི་སྒང་ལས་ཏེ་རྒྱལ་ཁབ་ལུ་ཤ་ཞེན་རྒྱལ་ཁབ་ལུ་ག་དེམ་ཅིག་ཏེ་ཤ་ཚཝ་ཨིན་ན་ཏེ་འདི་གིས་བརྡ་མཚོན་སྟོནམ་ཨིན་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཞུང་གི་ཧོངས་ལས་འཆར་གཞི་13གྱི་འཆར་གཞི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་བཀའ་སློབ་ལྟར་དུ་གནང་སྦེ་འབད་བའི་སྒང་ལས་ད་སྲིད་བྱུས་འདི་ཚུ་ད་འདི་དང་གཅིག་ཁར་ལུ་བཅའ་ཁྲིམས་འདི་ཚུ་ཡང་ཁྲལ་ཁྲལ་བསྒྱུར་བཅོས་འབད་དགོ་པའི་གི་གནས་སྟངས་ཨིན་ཤར་འོང་ཟེར་ཞུ་ནི་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་ཀྱི་སྐོར་ལས་ར་འབད་དེ་འབད་རུང་ང་བཅས་ར་ག་ར་ས་ལང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་སྔོན་མ་ལས་ཡོད་པའི་གི་ཁྲིམས་ལུགས་ཚུ་གིས་བཏུབ་ག་ཟེར་བ་ཅིན་མི་བཏུབ་ཟེར་ཞུ་ནི་ལགས། སྔོན་མ་ལས་ཡོད་པའི་གི་སྒྲིག་གཞི་གིས་འདི་ནང་ལུ་གབ་ཚུགས་ག་ཟེར་བ་ཅིན་མི་ཚུགས་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་འདི་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་མ་གནས་སྟངས་ཀྱི་དགོས་མཁོ་དང་འཁྲིལ་ཏེ་གིས་སྦེ་དུས་ནམ་བསྒྱུར་བཅོས་མཛད་དགོ་པའི་གི་གནས་སྟངས་ཤརཝ་ཅིག་འདི་མཛད་ཆོག་ཆོག་ར་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ཅི་ནཱ་ལས་ཞུ་གནང་སྟེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ཏེ་ཐེར་འབུམ་15་རེ་ཏེ་ལོགས་སུ་སྦེ་བཞག་སྦེ་འབདཝ་ད་ལུ་ཏེ་འདི་ཚུ་གི་སྐོར་ལས་ར་འབད་དེ་འབད་རུང་ཏེ་ཐུགས་ཚ་གྱང་ཏེ་མི་རློབས་ང་བཅས་ར་གི་རྒྱལ་ཁབ་ཀྱི་ཏེ་འགོ་ཁྲིདཔ་འདི་ཚུ་དེ་སྦེ་ར་ཏེ་ཐུགས་ཚ་གྱང་བཞེསཔ་ཨིན་མས་ཟེར། ཏེ་འདི་ང་བཅས་ར་ཏེ་ག་ར་གིས་མ་མཁྱེནམ་མེད། ཏེ་ད་རེས་ཀྱི་ཟླཝ་གི་ཁ་སྐོང་ཨིན་ཚེས་7་དེ་ཅིག་ནང་ལས་ཏེ་ང་བཅས་ཀྱི་ཕེསི་1་ཟེར་ཏེ་འགོ་ཐོག་དང་པ་གི་འདི་ཏེ་བསྟར་སྤྱོད་འབད་ནི་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ར་འབད་དེ་འབད་རུང་ཏེ་སྲིད་བྱུས་དང་ལམ་སྟོན་སྦོམ་སྦེ་འདི་ནང་ལུ་བཅའ་ཁྲིམས་ར་བསྒྱུར་བཅོས་འབད་དགོ་པའི་གི་གནས་སྟངས་འདི་ཤར་ཡི་མི་ཤར། ཏེ་འདི་ནང་ལུ་སྒྲིག་གཞི་དུམ་གྲ་རེ་བསྒྱུར་བཅོས་འབད་དགོ་མི་འདི་ཚུ་ཏེ་གཞུང་གི་ཁེ་དབང་འདི་དང་གཅིག་ཁར་ལུ་རུང་བཀོད་ཚོགས་ཅིག་བཟོ་སྟེ་གིས་སྦེ་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་མ་གཞི་གི་ད་ལྟོ་ཡོངས་བསྡོམས་ཀྱི་འདི་ཏེ་ཐེར་འབུམ་15་དེ་ཅིག་ཏེ་འདི་ནང་ལུ་བཀོ་བཞག་མཛད་དེ་གིས་སྦེ་ཡོད། ཏེ་ད་ལྟོ་གི་སྐབས་སུ་བབས་པའི་གི་ཐེངས་དང་པ་འདི་ནང་འབད་སྦེ་ཐོན་སོང་པ་ཅིན་ཐེར་འབུམ་5.3་དེ་ཅིག་ཏེ་འདི་ནང་ལུ་བསྟར་སྤྱོད་འབད་ནི་གུ་ལུ་བཀལ་སྦེ་འབདཝ་ད་ལུ་ང་བཅས་ར་ཏེ་ད་RMA་ཟེར་མས་ལགས། ཏེ་རྒྱལ་གཞུང་གི་ང་བཅས་ཀྱི་ཁ་ཐུག་ལས་འབད་རུང་འདི་ཚུ་གི་སྒྲིག་གཞི་འདི་ཚུ་བཟོ། བཀོད་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་འདི་བྱིན་ཐང་གི་ལམ་ལུགས་འདི་ཤུལ་མ་ཕར་ལས་ཚུར་བསྡུ་ནི་གི་ལམ་ལུགས་འདི་ཚུ་ག་ར་མཛད་སྦེ་འབདཝ་ད་ལུ་ད་འདི་ག་དེམ་ཅིག་སྦེ་སྤྱི་ཚོགས་ནང་འོང་དགོ་པའི་གི་གནས་སྟངས་ཤར་ཏེ་ར་འབད་རུང་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ད་ཚ་གྱང་དང་བཅསཔ་སྦེ་ར་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། ང་བཅས་ཀྱི་ཁ་ཐུག་ལས་འཆར་དངུལ་འདི་སྦོམ་སྦེ་ལག་ལེན་འཐབ་ད་ལུ་ཏེ་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་བསམ་པ་བཟོ་དགོ་ཟེར་གསུངམ་ཨིན་པས་ཟེར། ཨིནམ་ད་ལུ་མི་རྗེ་གིས་ཞལ་གྱིས་བཞེས་དོ་བཟུམ་སྦེ་ར་ཨིན་པས་ལགས། འཆར་དངུལ་སྦོམ་འདི་ལག་ལེན་འཐབ་སྟེ་གིས་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་གཅིག་དང་གཉིས་ཀྱི་འགན་ཁུར་སྦེ་མེན་པར་ཐེམ་ཐེ་ཁ་ལས་ཕར་ཕྱག་ཞུ་དགོ་པས་ཟེར། ཕྱག་ཞུ་དགོ་པའི་གི་ནང་ལས་ས་གནས་གཞུང་བཟུམ་ཅིག་ནང་འབད་བ་ཅིན་འཆར་དངུལ་ལས་ལེགས་ཤོམ་སྦེ་འདུག། འཆར་དངུལ་སྤྱོད་ཐངས་ཀྱི་རིམ་པ་ཧ་གོ་དགོ་པས། འཆར་དངུལ་སྤྱོད་ཚུགས་པའི་གི་ལྕོགས་གྲུབ་དགོ་པས་ཟེར། ཨ་ནི་འབདཝ་ད་འཆར་དངུལ་བགོ་བཀྲམ་གནང་མི་འདི་གཙུག་སྡེ་ཁག་གི་ལྕོགས་གྲུབ་དང་འཇོན་ཐང་འདི་ཚུ་བལྟཝ་ད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་ཐོན་ར་ཐོན་འོང་ག་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་ང་བཅས་ར་གཙུག་སྡེ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ར་འབད་དེ་འབད་རུང་འདི་ཚ་གྱང་ཡོད་ཟེར་ཞུ་ནི། ཏེ་ཚ་གྱང་ཡོད་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་ཏེ་ལ་ལུ་དགོངས་ཞུ་སྦེ་ལ་ལུ་གོ་སྐབས་རེ་འཚོལ་ཡར་སོངམ་ད་གི་གནས་སྟངས་ཤརཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གཞུང་ལུ་གྲོས་འདེབས་ར་འབད་དེ་འབད་རུང་དེ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ད་འཆར་གཞི་འདི་ཏེ་ང་བཅས་ཀྱིས་མར་བསྟར་སྤྱོད་མ་འབད་བའི་གི་སྔོན་གོང་ལས་འགོ་མ་བཙུགས་པའི་གི་སྔོན་མ་ལས་སྔོན་མ་ཡོད་མི་གི་ལས་བྱེདཔ་འདི་ཚུ་མི་སྟོབས་འདི་ཚུ་གི་ལྕོགས་གྲུབ་གོང་འཕེལ་འདི་ཚུ་ཡང་རྩ་འགེངས་དགོ་ཟེར། འདི་གིས་མ་ཚད་ང་བཅས་ར་སྒྲིག་གཞི་དང་འཁྲིལ་བའི་གི་མི་སྟོབས་དགོ་མི་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་མ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་འཐུས་ཤོར་རེ་བྱུང་འོང་ཟེར་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་དང་ཞག་ད་འཕྲལ་ཁམས་ཅིག་ཁར་ར་ཨིན། ང་བཅས་ར་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་ས་གནས་གཞུང་གིས་མར་ལས་མར་ལུ་དགོ་པའི་གི་མི་སྟོབས་འདི་ཚུ་ཁོང་ར་གིས་བཙུགས་ཆོག་པའི་གི་བཀའ་རྒྱ་འདི་ཚུ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་རོགས་གཞུང་གིས་འདི་བཟུམ་མའི་གི་བསྟར་སྤྱོད་མཛད། ཏེ་ང་བཅས་ར་འཛིན་སྐྱོང་གི་ཁ་ཐུག་ལས་འདི་བཟུམ་མའི་གི་འཆར་གཞི་བརྩམས། མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་མ་དག་པོ་ལས་ར་འཐུས་མ་ཤོར་ནི་གི་དོན་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འབད་སྦེ་ཐོན་སོང་པ་ཅིན་དང་པ་ང་བཅས་ཁྲིམས་བཟོ་གི་འགན་ཁུར་འདུག། འདི་ནང་ལུ་ཁྲིམས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ཕུལ་ནི་གི་གྲ་སྒྲིག་ཡོད་ཟེར། གཉིས་པ་སོངམ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་དམིགས་བསལ་གྱི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་ཏེ་ཆ་འཇོག་གིས་དེ་སྦེ་ར་གྲུབ་པའི་ཕྱག་ལཱ་ཡང་དེ་སྦེ་ར་གནང་དོ་ཟེར། གལ་སྲིད་ད་འདི་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་སྟབས་བདེཝ་མ་བདེཝ་རེ་ཐོན་སོང་པ་ཅིན་འདི་ང་བཅས་ཀྱིས་བསྐྱར་ཞིབ་འབད་ནི་གི་འགན་ཁུར་འདི་ཚུ་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་འདི་བསྐྱར་ཞིབ་འབད་ནི་ནང་ལུ་ཡང་ཏེ་ང་བཅས་གྲ་སྒྲིག་སྦེ་ར་ཡོད་ཟེར། གསུམ་པ་སོངམ་ད་ལུ་ད་ང་བཅས་བསྐྱར་ཞིབ་འབད་ཁྲིམས་བཟོ་གི་འགན་ཁུར་རྐྱངམ་ཅིག་ཨིན་ཟེར་མེན་པར་ཞིནམ་ད་ལུ་ང་བཅས་ར་གི་ཧོངས་ལས་ར་འབད་དེ་འབད་རུང་ད་འདི་མ་དངུལ་འདི་ཚུ་རྒྱུ་འདི་ཚུ་ཆུད་ཟོས་མ་འགྱོ་ནི་གི་དོན་ལུ་ཏེ་ང་བཅས་ཀྱི་འགན་ཁུར་ཅིག་ག་ཅི་ཡོད་ག་ཟེར་བ་ཅིན་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཐུས་མི་འདི་ཚུ་ས་གནས་ཐམས་ཅད་ཁ་ལས་ཕར་རང་གི་འདེམས་ཁོངས་ནང་ལས་ཕར་ལུ་ཏེ་འདེམས་ཁོངས་ལྟ་སྐོར་ནང་ལུ་འགྱོ་སྟེ་འབད་རུང་ད་འདི་ཚུ་ཏེ་ཕྱག་ལཱ་འདི་ཚུ་གནང་བའི་གི་དུས་ཚོད་ནང་ལུ་ཏེ་མར་བཞུགས་མི་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་སྟབས་བདེཝ་མ་བདེཝ་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་སྙན་ཞུ་འདི་ཚུ་ཡང་འབག། ཏེ་མི་ནང་མཛད་དགོཔ་བཅའ་དགོཔ་ཡོད་པ་ཅིན་འདི་ཚུ་གི་བཀའ་སློབ་དང་ལམ་སྟོན་འདི་ཚུ་ཡང་འབད་ནི་གི་འགན་ཁུར་ཡང་ང་བཅས་ལུ་ཕོག་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་ཏེ་ཁག་ཆེ་ཤོས་ཆེ་ཤོས་འདི་ར་ངོ་ཚབ་ཀྱི་འགན་ཁུར་འདི་མས་ལགས། མི་སེར་གྱི་ཧོངས་ལས་ད་འདི་གིས་ཕན་རླབས་ཆེ་ག་མི་ཆེ་ག། འདི་གི་གནས་སྟངས་ག་དེ་སྦེ་ཡོད་ག། ཏེ་འདི་བཟུམ་སྦེ་ང་བཅས་ར་ལྷན་ཁག་ཚུ་གི་ཧོངས་ལས་ས་གནས་གཞུང་གི་ཧོངས་ལས་ར་བྱ་སྟབས་བདེཝ་མ་བདེཝ་ཡོད་པ་ཅིན་འདི་ཚུ་ག་ར་བསྡུ་ལེན་འབད་དེ་གིས་སྦེ་ཏེ་ང་བཅས་ར་ནཱ་གཞུང་དང་གཅིག་ཁར་ལུ་གསུང་གྲོས་གནང་ནི་གི་ གི་འགན་ཁུར་ཡོད་པ་ལས་བརྟེན་ཏེ་གིས་སྦེ་ད་མ་དངུལ་འདི་ད་ཨ་ནེམ་ཅིག་ང་བཅས་ཀྱིས་འདི་ནང་འཆར་གཞི་13པའི་གི་ཏེ་གོ་སྐབས་ནང་ལུ་མ་དངུལ་འདི་བཟུམ་ཅིག་བཞག་སྦེ་འབདཝ་ད་ལུ་ཚ་གྱང་ཐེབས་སྦེ་ར་ཕོགཔ་མས། ཏེ་ཚ་གྱང་མེད་པ་ཅིན་འདི་འཐུས་ཤོར་ནི་མས་ལགས། ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་གི་གཙུག་སྡེ་གཅིག་རྐྱངམ་ཅིག་མེན། ལྷན་ཁག་གུ་གཙུག་སྡེ་གཞན་མི་གཞུང་མིན་ལས་ཚོགས་ལས་འགོ་བཙུགས་ཏེ་ར་ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་འདི་འདི་འཐུས་མི་ཤོར་ཟེར་མི་གི་བློ་སྤོབས་ཅིག་ཏེ་འདི་ལས་བརྟེན་ཏེ་གིས་སྦེ་བྱུངམ་མས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་དང་པ་ར་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་ཨིན་པས་ཟེར། ཁྲིམས་བཟོ་གི་འགན་ཁུར་འདུག། བསྐྱར་ཞིབ་ཀྱི་འགན་ཁུར། ལྟ་རྟོག་གི་འགན་ཁུར། ངོ་ཚབ་ཀྱི་ཕྱག་འགན་ཚུ་བཞེས་ཏེ་གིས་སྦེ་ཕྱག་ལཱ་གནང་དགོ་པས་ཟེར་འཐུས་མི་རེ་རེ་བཞིན་དུ་མི་རྗེ་ཁྲི་འཛིན་གྱིས་གཙོས་ཏེ་གིས་སྦེ་ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་དཀའ་ངལ་འདི་དཔལ་འབྱོར་གྱི་དཀའ་ངལ་ཨིན་པས་ཟེར། གཞུང་གི་ཁ་ཐུག་ལས་དཔལ་འབྱོར་བསྡུ་འཕྲོ་ལས་ལེགས་བཅོས་སྦེ་བཅོ་ཁ་རྐྱབ་ནི་གི་དོན་ལུ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ལག་ལེན་འཐབ་ཨིན་པས་ཟེར། མི་སེར་དང་འབྲེལ་བ་འཐབ། གཙུག་སྡེ་ཁག་དང་ལོ་རྒྱུས་རེ་སླབ། དེ་ལས་ཞལ་འཛོམས་རེ་རྐྱབ་འབདཝ་ད་གཙུག་སྡེ་ཁག་གི་ཁ་ཐུག་ལས་དེ་ལས་ལྷག་པར་དུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ལག་ལེན་འཐབ་མི་བསྟར་སྤྱོད་ཀྱི་རིམ་པ་འདི་ཚུ་ནང་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཤེས་དེས་ག་ཟེར། ཧ་གོ་མི་ག་དེ་སྦེ་འདུག་ག། ས་ཆ་བཀོད་མི་ག་དེ་སྦེ་འདུག་ག་ཟེར། ལགས། ད་མ་པ་ད་འདི་ཚུ་ཏེ་གཞུང་གི་ཧོངས་ལས་འབད་དེ་འབད་རུང་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་ར་འགྱོ་དེས་ཟེར་ཞུ་ནི་ལགས། ད་དམིགས་བསལ་སྦེ་ད་ལྟོ་འཆར་གཞི་13གྱི་དབང་དུ་བཏང་སྟེ་འབད་རུང་འཆར་གཞི་13འདི་ཏེ་ད་གཞུང་གི་ཧོངས་ལས་འདི་ནང་ལུ་དུམ་གྲ་ཅིག་ཞུན་དག་མཛད་མཛདཔ་མ་གཏོགས་ཅིག་འདི་ལུ་ཐད་ཀར་དུ་ད་ལྟོ་གི་གཞུང་གིས་མཛད་མཛདཔ་མེན་ཟེར། འཆར་གཞི་འདི་ཚུ་ག་ཅི་ར་འབད་དེ་འབད་རུང་དང་པ་མ་ང་བཅས་ར་སྤྱི་འོག་ལས་འགོ་བཙུགས་ཏེ་གིས་སྦེ་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། ཁོང་ལུ་དགོས་མཁོ་ག་ཅི་འདུག་ག། དགོཔ་ག་ཅི་འདུག་ག། གཙོ་རིམ་ག་ཅི་འདུག་ག། ཏེ་མར་ལས་སྦེ་བཙགས་ཏེ་གིས་སྦེ་རྒེད་འོག་ནང་སྤྱི་འོག་ལས་བཙགས་ཏེ་གིས་སྦེ་རྒེད་འོག་ནང་རྒེད་འོག་ལས་སྦེ་རྫོང་ཁག་ནང་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་ལྷན་ཁག་ནང་ལྷན་ཁག་ནང་ལྷོད་སྦེ་འབད་ཡར་ལས་གཞུང་གི་ཕྱག་ལུ་ལྷོད་པའི་སྒང་ལས་ཕྱི་གསལ་ནང་གསལ་འདི་ཚུ་ཏེ་འདི་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་གོ་བ་འདི་ཚུ་ཏེ་མ་དང་ཕུ་ལས་ར་མི་མཁྱེན་ཟེར་ཏེ་འབད་རུང་མི་བདེན་ཟེར་ཞུ་ནི་ལགས། ཨིན་རུང་ད་འདི་ནང་ལུ་རོགས་གཞུང་གི་ཁས་བླངས་ཏེ་དུམ་གྲ་རེ་འདི་ནང་ལུ་སླ་བསྲེ་ཀོ་བསྲེ་སྦེ་བཙུགས་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་འདི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་འདི་ཚུ་ཏེ་བརྡ་བརྒྱུད་ནང་ལས་ཕར་ཡང་མཛད་གནང་སྟེ་གསར་ཤོག་ནང་ལས་ཕར་ལུ་ཡང་མཛད་གནང་སྟེ་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ལྟོ་གི་དབང་དུ་ད་ཐད་ཀར་དུ་དམིགས་བསལ་སྦེ་འཆར་གཞི་13གྱི་དབང་དུ་འབད་སྦེ་ཐོན་སོང་པ་ཅིན་འཆར་གཞི་13གྱི་སྒོ་འབྱེད་མཛད་ནི་གི་དོན་ལུ་ར་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་20གི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་རྫོང་བདག་20། ཏེ་འདི་བཟུམ་སྦེ་རྒེད་འོག་205གི་དབུ་ཁྲིདཔ་ཁྲི་འཛིན་འདི་ཚུ། འདི་གིས་མ་ཚད་རྫོང་ཁག་ནང་ལས་ཕར་གྱི་འཆར་གཞི་འགོ་དཔོན་འདི་ཚུ་ནཱ་ཐིམ་ཕུག་ལུ་འབོ་སྟེ་གིས་སྦེ་ཉིན་གྲངས་ལྔ་ཟེར་མི་འདི་འཆར་གཞི་13པའི་གི་གསལ་སྟོན་མ་འབད་བའི་སྔོན་མ་ལུ་འདི་ནང་གི་སྒྲིག་གཞི་འདི་ཚུ་ག་དེ་སྦེ་ཡོད་ག། འདི་ནང་གཙོ་རིམ་འདི་ཚུ་ག་དེ་སྦེ་མཛད་ག། ལས་སྣ་འདི་ཚུ་ག་དེ་སྦེ་ཡོད་ག། ཁོང་ར་གི་ཧོངས་ལས་དོགས་པ་ཡོད་མི་འདི་ཚུ་དོགས་སེལ་མཛད་གནང་། ཏེ་མར་ལྷོདཔ་ད་བསྟར་སྤྱོད་ག་དེ་སྦེ་འབད་དགོ་ག། ཨ་ནི་འདི་ཚུ་ག་ར་མཛད་དེ་གིས་སྦེ་ང་བཅས་ར་དབྱིན་ཟླ་8པའི་གི་དབྱིན་ཚེས་18ལུ་རྐྱངམ་ཅིག་འཆར་གཞི་13འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་འདི་ནང་ལུ་མགུ་འཐོམ་སྦེ་བཞུགས་མི་ར་འདི་ག་ཡང་མེད། ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ང་བཅས་ར་རྫོང་ཁག་ནང་ཕར་གྱི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་དྲག་ཤོས་རྫོང་བདག་རྫོང་རབ་དྲུང་ཁག་ནང་ལས་ཕར་འབད་བ་ཅིན་ཏེ་དྲག་ཤོས་དྲུང་པ་འདི་བཟུམ་སྦེ་ང་བཅས་ར་སྒེར་སྡེ་གི་དབུ་ཁྲིདཔ་འདི་ཚུ་གིས་ར་འབད་དེ་འབད་རུང་འདི་གི་སྐོར་ལས་འདི་བརྒྱ་ཆ་ལས་བརྒྱ་ཆ་མཁྱེན་ག་ཟེར་བ་ཅིན་ཏེ་འདི་ག་ར་རྫོགས་མི་ཚུགས་འོང་། ཨིན་དེ་ར་འབད་ས་ཅིག་རུང་གོ་བ་འདི་ཚུ་ར་འདི་ད་ཧ་ལམ་ཏེ་སྤེལ་ཚར་སོང་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ལགས། འདི་གིས་མ་ཚད་པར་ཞིནམ་ད་ལུ་ད་རུང་ནཱ་ལས་ཕར་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་ཏེ་ཐེར་འབུམ་15དེ་ཅིག་བཞག་མི་ནང་ལས་འགོ་ཐོག་དང་པ་གི་ཤོག་དང་པ་འདི་ནང་ལུ་འབད་དེ་འབད་རུང་ད་ལྟོ་ནཱ་ལས་ཕར་རུང་བཀོད་ཚོགས་ཀྱི་ཁ་ཐུག་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ར་དེ་སྦེ་མཛད་ས་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་ཚོགས་སྡེ་གི་ཧོངས་ལས་ར་འབད་དེ་འབད་རུང་ད་དཔལ་འབྱོར་ལྷན་ཐབས་ཀྱི་བཀོད་ཚོགས་ཅིག་འདི་ནང་ལུ་གཞི་བཙུགས་མཛད་སྦེ་འབདཝ་ད་ལུ་ང་བཅས་ར་ཧོངས་ལས་རུང་ཁྲི་འཛིན་ལུ་ཞུ་བ་ཕུལ། ད་ནཱ་བུ་གིས་འདི་བཟུམ་མའི་གི་དཔལ་འབྱོར་ལྷན་ཐབས་ཀྱི་ཏེ་ལས་སྣ་འདི་ཚུ་ཏེ་ནཱ་ལས་ཕར་བསྟར་སྤྱོད་འབད་ནི་འགོ་བཙུགསཔ་ད་ལུ་ང་བཅས་ར་ཚོགས་སྡེ་འདི་ཚུ་ལུ་དོགས་པ་མི་སེར་འདི་ཚུ་གིས་བརྒྱུད་འཕྲིན་ལེ་ཤ་ར་འོངམ་མས། འདི་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གི་ཧོངས་ལས་གསལ་ཞུ་ཅིག་གནང་དགོ་པས་ཟེརཝ་ད་ལུ་ཏེ་ཁ་སྐྱེམས་ང་བཅས་ར་དབྱིན་ཚེས་16ལུ་རུང་ཏེ་ཚོགས་ཆུང་གི་ཁ་ཐུག་ལས་གསལ་ཞུ་འདི་ཚུ་ཡང་མ་བཏུབ་བཏུབ་སྦེ་གནང་། འཐུས་མི་ཚུ་གི་ཧོངས་ལས་ར་འབད་དེ་འབད་རུང་ཏེ་འདི་ནང་ལུ་དོགས་སེལ་འདི་ཚུ་ཡང་བཀོད་སྦེ་འབདཝ་ད་ད་ང་བཅས་ར་ལུ་ཡང་འགན་ཁུར་ཐེབས་སྦེ་ར་ཕོག་ཅི་ཟེར། ང་བཅས་ར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདྲ་བརྒྱུད་འཕྲིན་འོང་སྟེ་འབད་རུང་འདྲ་མི་སེར་ལུ་འདི་ནང་ལུ་གོ་བ་སྤེལ་ནི་དང་ལམ་སྟོན་འབད་ནི་འགན་ཁུར་ཡང་ང་བཅས་ལུ་ཡོད་པ་ལས་བརྟེན་ཏེ་གིས་སྦེ་ག་ར་ང་བཅས་ར་ཏེ་འདི་ལགཔ་གཅིག་ཁར་མཐུད་མནོ་བསམ་གཅིག་ཁར་བཏང་སྟེ་ར་ཏེ་སྒྲུབ་དགོ་པའི་གི་ལས་སྣ་འབདཝ་ལས་བརྟེན་ཏེ་གིས་སྦེ་འགན་ཁུར་ཅོག་གཅིག་སྦེ་ར་བསྣམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ད་འགན་ཁུར་ཟེརཝ་ད་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཐེར་འབུམ་15གི་ལག་ལེན་གྱི་རིམ་པ་ནང་ལུ་ཐུགས་ཀྱི་དོགས་པ་ཅིག་ག་ར་གིས་ག་ཅི་བཞེསཔ་སྨོ་ཟེར་བ་ཅིན་འདི་འགན་འཁྲི་ཅན་ཅིག་སྦེ་ལག་ལེན་འཐབ་འོང་ག་ཟེར། འདི་དྭངས་གསལ་ཅན་ཅིག་སྦེ་འགྱོ་འོང་ག་ཟེར། ཏེ་ཚོགས་སྡེ་ལུ་བསྐྱར་ཞིབ་ཀྱི་དབང་ཚད་འདུག། ལྟ་རྟོག་གི་དབང་ཚད་འདུག། ལྟ་རྟོག་གི་འགན་ཁུར་འདུག་ཟེར། ཨ་ནི་འབདཝ་ད་ག་དེམ་ཅིག་སྦེ་འདི་ལག་ལེན་ནང་ལུ་དྭངས་གསལ་དང་འགན་འཁྲི་ཅན་ཅིག་སྦེ་མ་འགྱོ་བ་ཅིན་ཚོགས་སྡེ་གི་ཁ་ཐུག་ལས་འཆར་གཞི་ཅིག་དགོ་ནི་མས། གྲ་སྒྲིག་ཅིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ད་མ་པ་ཨ་ནི་དོགས་སེལ་འདི་ང་བཅས་ར་བཀོད་ཚོགས་ཀྱིས་སྦེ་ང་བཅས་ལུ་གསལ་ཞུ་གནངམ་ད་ལུ་འདི་དོགས་སེལ་འདི་རྐྱངམ་ཅིག་མེན་པར་གཞན་མི་ཡན་ལག་གི་དོགས་སེལ་འདི་ཚུ་ཡང་ལེ་ཤ་ར་བཀོད་ཅི་ཟེར་ཞུ་ནི་ལགས། ད་ད་ལྟོ་ད་སྐབས་སུ་བབ་པའི་གི་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་གྱི་ཏེ་ལག་ལེན་འཐབ་ནི་དང་འདི་གི་ལས་སྣ་འདི་ཚུ་གྲུབ་འབྲས་ཐོན་ནི་ལུ་འབད་བ་ཅིན་གནམ་མེད་ས་མེད་དོགས་པ་ཅིག་མ་བྱུང་ཟེར་ཞུ་ནི། ད་སྔོན་མ་བཟུམ་སྦེ་འདི་དང་རིགས་འགྲེ་བའི་གི་དངུལ་ཁང་གསརཔ་སྒོ་འབྱེད་འབད་འདི་དང་རིགས་འགྲེ་བའི་གི་གཙུག་སྡེ་གསརཔ་སྒོ་འབྱེད་འབད་དེ་མེན་པར་ཞིནམ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འགོ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་དངུལ་དང་རིགས་འགྲེ་བའི་གི་གཙུག་སྡེ་ཚུ་ལུ་ར་ཏེ་འདི་འགན་ཁུར་སྤྲོད་དེ་ཡོད་པ་ལས་བརྟེན་འདི་སྒྲིག་གཞི་དང་བཅསཔ་སྦེ་ཡོད་པ་ལས་བརྟེན་ཏེ་གིས་སྦེ་འདི་གནམ་མེད་ས་མེད་དོགས་པ་ཅིག་མེད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་འདི་ཚུ་ཏེ་དབྱེ་ཁག་མ་འདྲཝ་མ་འདྲཝ་སྦེ་ཏེ་ག་ཅི་ནང་ལུ་ཕར་བཏང་ཐག་ཆོད་ག་ག་ཅི་ནང་ལུ་འཆར་གཞི་ནང་ལུ་ཏེ་མ་དངུལ་འདི་ཚུ་ག་དེ་སྦེ་ཐོབ་ནི་ཡོད་ག་འདི་ཚུ་ཡང་ག་ར་རུང་བཀོད་ཚོགས་ཀྱི་ཁ་ཐུག་ལས་ཏེ་ག་ར་སྒྲིག་གཞི་དང་བཅསཔ་སྦེ་མ་དངུལ་གྱི་བགོ་བཀྲམ་དང་བཅསཔ་སྦེ་ཏེ་མར་ལས་འདི་ཚུ་འདི་ནང་ལུ་པོརོ་པོ་ཟཱལ་ཟེར་མི་ལགས་ཞུ་ཚིག་བཙུགས་པ་ཅིན་འདི་གི་ལམ་ལུགས་ག་དེ་སྦེ་བཙུགས་དགོཔ་ཨིན་ན་འདི་ཚུ་ཡང་ག་ར་ང་བཅས་དོགས་སེལ་འདི་ཚུ་སེལ་བ་གིས་མ་ཚད་ད་ཐད་ཀར་དུ་ད་བཀོད་ཚོགས་དང་གཅིག་ཁར་འབྲེལ་བ་འཐབ་དགོ་པ་ཅིན་མི་ངོམ་ག་དང་གཅིག་ཁར་འབྲེལ་བ་འཐབ་དགོ་ག་ཟེར། ད་ང་བཅས་ཀྱིས་ད་དངུལ་ཁང་ནང་ལས་ཕར་འབད་བ་ཅིན་ག་དང་གཅིག་ཁར་འབྲེལ་བ་འཐབ་དགོ་ག་ཟེར། ཡང་ད་དངུལ་ཁང་ཏེ་ད་དཔེ་འབད་བ་ཅིན་ང་བཅས་BDBL་དང་BOB་འདི་ཚུ་མས། དེ་ལས་BIL་འདི་ཚུ་མས། ཨིན་ཤུ་རེནསི་གི་འདི་ཚུ་མས། འདི་ཚུ་ནང་ལུ་ཡང་ད་ཨིན་ནི་འདི་ལྷན་ཐབས་ཀྱི་མ་དངུལ་ཅིག་དམིགས་ཡུལ་འདི་ཅོག་གཅིག་སྦེ་ཕུལཝ་ད་ལུ་འདི་གི་དམིགས་གཏད་དང་ནང་ན་གི་སྒྲིག་གཞི་སོ་སོ་གིས་སྦེ་མི་སེར་ལུ་དཀའ་ངལ་མི་འབྱུང་ག་ཟེརཝ་ད་འདི་ཚུ་ཡང་མ་འབྱུང་པས། ག་ར་ཧིང་སངས་ས་བཟོ་ཚར། ཏེ་ང་བཅས་ར་བཀོད་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ཀྱིས་འབྲེལ་བ་འཐབ་དགོ་པ་ཅིན་ག་དང་གཅིག་ཁར་འཐབ་དགོཔ་ཨིན་ན། འཐུས་མི་འདི་ཚུ་གིས་དོགས་སེལ་ལེན་དགོ་པ་ཅིན་ག་དང་གཅིག་ཁར་ལེན་དགོཔ་ཨིན་ན་ཡང་ག་ར་ཁ་གསལ་འབད་ད་པ་ལས་བརྟེན་ཏེ་གིས་སྦེ་སྔོན་མ་དང་ད་རེས་ཀྱི་ནང་སྔོན་མ་གི་འདི་ཚུ་ཡང་དམིགས་གཏད་འདི་ལེགས་ཤོམ་སྦེ་ར་འགོ་བཙུགས་བཙུགསཔ་འོང་། ཏེ་ཕན་རླབས་ཡང་མི་ཆེ་ཟེར་ཞུ་ནི་མེད། ཕན་རླབས་ཡང་བརྒྱ་ཆ་ལས་བརྒྱ་ཆ་འདི་ད་ལས་རིམ་ག་ཅི་ནང་ར་འབད་རུང་ཁྲེ་ཁྲེ་ཡར་ལས་མར་ཕུལ་མི་རྐྱངམ་ཅིག་མེན་པར་ཞུ་མི་གིས་འབད་རུང་ཡང་ཚ་གྱང་བཞེས་དགོ་པས་པ་ལགས། འདི་ཚུ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ར་འབད་དེ་འབད་རུང་སྐྱེད་འདི་བརྒྱ་ཆ་ལས་4་ཟེར་ཞུ་ད་སྦེ་འདི་ཚུ་ཡང་ཤུལ་མ་བཏབ་མ་བཏུབ་པ་ཅིན་འདི་ནང་ལུ་ཐབས་དང་གནས་སྐབས་ག་དེ་སྦེ་ཡོད་ག་ཟེར་བའི་གི་གྲོས་བསྟུན་འདི་ཚུ་ཡང་མ་བཏུབ་བཏུབ་སྦེ་ར་གནང་སྦེ་འབདཝ་ད་ག་ར་དཀར་སྦེ་ལུ་གནགཔོ་བྲིས། ག་ར་ཧིང་སངས་ས་སྦེ་འགན་ཁུར་དང་འགན་འཁྲི་འདི་ཚུ་ཏེ་ལེགས་ཤོམ་སྦེ་མཛད་ས་མཇལཝ་ད་ལུ་འདི་དོགས་པ་གནམ་མེད་ས་མེད་མི་ཟད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། མི་རྗེ་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་གིས་དྲི་བ་མཇུག་ཅིག་ཞུ་དགོ་ནི་མས་ཟེར། ལགས། ད་རེས་འཆར་གཞི་13་འདི་གཞན་དང་མ་འདྲཝ་ཡོད་པའི་གི་སྐོར་ལས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་གྲུབ་འབྲས་སྟོན་དགོ་བཅུད་བསྐྱེད་དགོ་པ་ཅིན་གཙུག་སྡེ་ཁག་གི་འགན་ཁུར་ཡང་གཞན་དང་མ་འདྲཝ་ཅིག་སྦེ་ར་འབག་དགོ་ནི་ཨིན་པས་ཟེར། ཐང་ཐེངས་གཅིག་སྦེ་སྡོད་ད་ཧེ་མ་གི་འཆར་གཞི་བཟུམ་ཅིག་སྦེ་ར་སྡོད་ནི་མེད་པ་ལགས། འཆར་གཞི་ག་དེ་སྦེ་ར་སྦོམ་ཡོད་རུང་ཨ་ནི་འབདཝ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འཆར་གཞི་13་པའི་གི་དམིགས་གཏད་དང་དམིགས་ཡུལ་དང་འཁྲིལ་འཁྲིལ་གྱི་ཕྱག་འགན་ཅིག་བསྣམ་དགོ་པ་ཅིན་ག་ཅི་བསྣམ་ནི་ཟེར་ཐུགས་བཞེད་གནང་དོ་ག། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཕྱག་འགན་འདི་མ་བཏུབ་བཏུབ་སྦེ་འཐུས་ཤོར་མེད་པར་འབག་དགོ་པ་ཅིན་དང་པ་ར་འཆར་གཞི་13་པའི་ནང་ལུ་ལས་སྣ་ག་ཅི་ཡོད་ག་ལེགས་ཤོམ་སྦེ་ར་མཁྱེན་དགོ་པས་ཟེར་ཞུ་ནི་ལགས། འདི་གི་དམིགས་གཏད་མཁྱེནམ་ཙམ་ཅིག་གིས་མི་བཏུབ་པས། འདི་ནང་ལུ་ལས་སྣ་ག་དེ་སྦེ་ཡོད་ག་འདི་ལུ་མ་དངུལ་གྱི་བགོ་བཀྲམ་འདི་ཚུ་ཡང་ག་དེ་སྦེ་བཀོད་དེ་ཡོདཔ་ཨིན་ན་ཨ་ནི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་དེ་སྦེ་ར་ང་བཅས་ར་གི་འགན་ཁུར་འདི་འབག་སྟེ་ར་འབད་རུང་འདི་ནང་འཐུས་ཤོར་རྒྱས་ཤོར་ཅིག་ད་དཔེ་སྲིད་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་འཆར་གཞི་13་འདི་བཅུད་བསྡུ་སྟེ་གིས་སྦེ་ཞུ་བ་ཅིན་ང་བཅས་ཀྱི་ལས་སྣ་ཁག་བཞི་དེ་ཅིག་ནང་ལུ་བཅུད་བསྡུཝ་མས་ཟེར་ཞུ་ནི་ལགས། དང་པ་གཞི་རྟེན་མཁོ་ཆས་ཀྱི་དོན་ལུ་ཏེ་གཞུང་གི་ཧོངས་ལས་ཐེར་འབུམ་68་དེ་ཅིག་བཞག་སྟེ་གིས་སྦེ་འདུག་ཟེར། ད་འདི་ནང་ལུ་ག་ཅི་གནང་དེས་གོ་ཟེར་བ་ཅིན་རྒྱལ་ཡོངས་ཀྱི་འཁོར་ལམ་རྒྱ་སྐྱེད་འབད་ནི་གསརཔ་བཏོན་ནི་འདྲཝ་ཏེ་འདི་བཟུམ་སྦེ་ཟམ་རྐྱབ་ནི་ད་ཨ་ནི་འདི་ཚུ་ག་ར་རྒེད་འོག་ལྟེ་བའི་གི་ལམ་འདི་ཚུ་ཏེ་ག་དེ་སྦེ་མཛད་དགོ་ག་འདི་ནང་བཀོད་དེ་གིས་སྦེ་འདུག་ཟེར། གཉིས་པ་སོངམ་ད་ལུ་འདི་ནང་ཁག་ཆེ་ཤོས་ཆེ་ཤོས་འདི་ར་ཏེ་དཔལ་འབྱོར་ང་བཅས་ཀྱི་འདི་ནང་ལུ་དཔལ་འབྱོར་གོང་འཕེལ་སྒྲིང་སྒྲི་བཟོ་ནི་གི་དོན་ལུ་ཏེ་འདི་ཡང་བཀོད་དེ་ཡོད་པ་གིས་མ་ཚད་འདི་ཚུ་ཡང་གཞི་རྟེན་ག་ཅི་ལས་བརྟེན་ཏེ་བཟོ་ནི་མས་གོ་ཟེར་བ་ཅིན་བརྡ་དོན་འཕྲུལ་རིག་གི་རྒྱབ་སྐྱོར་ལས་བརྟེན་ཏེ་བཟོ་ནི་འབདཝ་ད་འདི་ནང་ལུ་ཡང་ཐེར་འབུམ་10་དེ་ཅིག་བཀོད་དེ་གིས་སྦེ་ཡོདཔ་ད་ལུ་འདི་ནང་གི་ལས་སྣ་འདི་ཚུ་ཡང་གྲུབ་འབྲས་ཅན་བཟོ་ནི་གི་དོན་ལུ་ཏེ་ང་བཅས་ར་ཧོངས་ལས་གྲ་སྒྲིག་འབད་དགོ་པས་ཟེར། གསུམ་པ་སོངམ་ད་ལུ་ས་གནས་གཞུང་གི་དོན་ལུ་ར་འབད་དེ་འབད་རུང་ད་ལྟོ་ཡོངས་བསྡོམས་ཀྱི་མ་དངུལ་ནང་ལས་འབད་བ་ཅིན་ཐེར་འབུམ་72་དེ་ཅིག་འདི་ནང་ལུ་བཀོ་བཞག་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། འདི་ཚུ་སྤྱི་འོག་གི་ལམ་ཞིང་ཆུ་དང་རྒྱ་སྐྱེད་བཏང་ནི་འདི་ཚུ་ཏེ་འདི་བཟུམ་སྦེ་གྲོང་གསེབ་ནང་ལས་ཕར་ལུ་སོ་ནམ་དང་སྒོ་ནོར་རྒྱ་སྐྱེད་འདི་ཚུ་ཡང་ག་དེ་སྦེ་འབད་དོ་ག་ཏེ་འདི་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་ར་ཤེས་དགོ་པས་ཟེར། ད་མཇུག་ར་འདི་ནང་ལུ་ག་ཅི་འདུག་གོ་ཟེར་མི་སྟོབས་གོང་འཕེལ་འདི་མས་ལགས། ད་མི་སྟོབས་ཡོད་པ་གིས་མི་བཏུབ་པས། འདི་ར་གི་རིག་རྩལ་དང་ཤེས་ཡོན་འདི་ཚུ་སྦྱོང་བརྡར་འདི་ཚུ་ཡང་སྤེལ་ནི་གི་དོན་ལུ་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་འདི་ནང་ཡོད་མི་འདི་ད་ཨ་ནི་ག་ར་ཤེས་འབད་བ་ཅིན་ང་བཅས་ར་ལྟ་རྟོག་འབད་ནི་འབྲེལ་བ་འཐབ་ད་ལུ་ཡང་ཏེ་ཕན་རླབས་སྦོམ་སྦེ་ར་ཆེ། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འཐུས་མི་འདི་ཚུ་ཡང་ས་གོ་ནང་ལས་ཕར་འགྱོཝ་ད་ཁྲམ་ཁྲམ་ས་མར་ས་གོ་ནང་འགྱོ་ནི་མེན་པར་ཞིནམ་ད་དང་པ་འགྱོ་ཅིག་ང་བཅས་ར་རྫོང་ཁག་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ། འདི་དང་རིགས་འགྲེ་བའི་གི་འགོ་དཔོན་འདི་ཚུ་དང་གཅིག་ཁར་ལུ་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི། ཏེ་འདི་ནང་ལུ་ཕན་རླབས་ཆེ་བའི་གི་གནས་སྐབས་ལེགས་ཤོམ་ཡོདཔ་འབད་ བ་ཅིན་ང་བཅས་ར་རྫོང་ཁག་གཅིག་ནང་ལས་སྦེ་སོ་སོ་ནང་ཡང་བཀྲམ་སྤེལ་འབད་ནི་གི་འོས་འབབ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ཡང་ག་ར་གྲ་སྒྲིག་རྐྱབ་སྟེ་གིས་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ད་རེས་ནཱ་དུས་ཚོད་བཏོན་བྱོན་གནང་བ་གིས་མ་ཚད་ང་ར་གིས་དྲི་བ་ཞུ་མི་འདི་ཚུ་ལན་གསལ་མ་བཏུབ་བཏུབ་སྦེ་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་རྒྱལ་ཡོངས་ཚོགས་སྡེ་ལུ་འཆར་གཞི་དང་འཆར་དངུལ་གྱི་དབང་ཚད་ཆེམ་ཅིག་མིན་འདུག་ཟེར་མི་འདི་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨིན་རུང་འཆར་གཞི་གི་དམིགས་ཡུལ་དང་དམིགས་གཏད་ལས་སྣ་འདི་ཚུ་རྟགས་གསལ་བཀོད་ནི་གི་དོན་ལུ་ར་ཚོགས་སྡེ་གི་ཁ་ཐུག་ལས་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་ཡོད་པའི་གི་ལོ་རྒྱུས་ནང་མི་རྗེ་ཁྲི་འཛིན་གྱིས་གསུངས་གནང་ཡི་ཟེར། འདི་དང་རིགས་བསྒྲེས་ཏེ་གིས་སྦེ་ར་ནཱ་ལས་ཕར་དེ་སྦེ་ར་མཛད་ག་མ་མཛད་ག་ང་བཅས་ཀྱི་ཁ་ཐུག་ལས་དུས་དང་དུས་སུ་ལུ་དྲི་ལན་གྱི་གོ་སྐབས་རེ་ཞུ་སྟེ་གིས་སྦེ་མི་སེར་ལུ་དུས་མཐུན་གྱི་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལས་འགུལ་འཛིན་སྐྱོང་པ་གཅིག་དང་ནང་འཁོད་རྩིས་ཞིབ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་དགུ་པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བུམ་ཐང་ཐར་པ་གླིང་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རིག་འཛིན་ནུས་ལྡན་རྡོ་རྗེ་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག་དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོད་པའི་དགོངས་དོན་བཞིན་བཛྲ་གུ་རུའི་བསྙེན་པ་གང་མང་བསག་དགོ་པའི་བཀའ་གནང་ཡོདཔ་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་ལྷུན་གྱིས་གྲུབ་སྟེ་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རང་ཟླ་བརྒྱད་པ་སྔ་མའི་ཚེས་15སྤྱི་ཟླ་དགུ་པའི་སྤྱི་ཚེས་18ལུ་ཞེ་ཆེན་རབ་འབྱམས་རིན་པོ་ཆེ་གིས་ཐར་གླིང་སྨོན་ལམ་ཆེན་མོའི་ཚོགས་ཁང་གསར་པའི་སྒོ་འབྱེད་གནང་སྟེ་བཛྲ་གུ་རུའི་དུང་སྒྲུབ་དང་འབྲེལ་བསམ་པ་ལྷུན་གྲུབ་མའི་གསོལ་འདེབས་ཚོགས་འཁོར་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དད་ལྡན་སྦྱིན་བདག་མི་སེར་ཕོ་མོ་ཚུ་རང་སོའི་ཞལ་རས་དང་ཞལ་ཆས་དེ་ལས་གཟིམ་ཆས་བསྣམས་ཏེ་རང་ཟླ་བརྒྱད་པའི་ཚེས་14སྤྱི་ཟླ་དགུ་པའི་སྤྱི་ཚེས་17ལུ་བུམ་ཐང་ཐར་པ་གླིང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚེ་འཛིན་གྱིས་དམིགས་བསལ་མུན་སུན་བམ་པར་2024གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་ཡོད་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིན་མས། ཤོག་འཛིན་རེ་ལུ་དངུལ་ཀྲམ་300ལས་བརྒལ་མེན་རུང་འདི་ནང་ལུ་གཞན་མི་དངུལ་རྐྱང་གི་གསོལ་རས་ཚུ་དང་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30 5G འབད་མི་གཉིས། དེ་ལས་སེམ་སང་གེ་ལེག་སི་A15 5G འབད་མི་ལྔ་དེ་ཅིག་ཡོད་ཟེར་ཨིན་མས། འགན་ཐོ་དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་30ལུ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། ཤོག་འཛིན་གྱི་སྐོར་ལས་77395788དང་17811899གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱི་དེ་ཕྱག་ནི་ལུ་དགའ། བདའ་ཟ་ཁྱི་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་1713130000གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མིན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚད་དེ་སྤྱི་ཟླ་བརྒྱད་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རེས་ལྕེ་ལེ་ལ་ལུ་བཞེངས་ཏེ་ཡོད་མི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རེས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། རྒྱལ་ཁབ་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་ཨིན་མི་དང་བསྟུན་ཏེ་སྦྱོང་བརྡར་འབད་བར་འགྱོ་མི་ན་གཞོན་ཚུ་སངས་ལང་སྟེ་སྦེ་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རེས་ལྕེ་ལེ་ལ་ལུ་བཞེངས་ཏེ་ཡོད་མི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། མཆོད་རྟེན་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་གི་དོན་ལུ་བསྟན་པ་འཛིན་སྐྱོང་སྤེལ་གསུམ་གྱི་མཛད་བྱ་ཅིག་སྦེ་བཞེངས་གནང་གནངམ་ཨིན་མས། རབ་གནས་རྟེན་འབྲེལ་དེ་སྐབས་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་དང་ཡུམ་བསོད་ནམས་ཆོས་སྐྱིད་རྣམས་ཀྱིས་ཡང་གྲལ་བཞུགས་གནང་ཡི། བྱང་ཆུབ་མཆོད་རྟེན་དེ་ཡང་རྒྱལ་ཁབ་ནང་འཁོར་ལམ་ཡོད་སའི་ས་གནས་མཐོ་ཤོས་ཅིག་ཨིན་མི་ལྕེ་ལེ་ལ་ལུ་བཞེངས་ཡོདཔ་ད་ས་གནས་དེ་ཁ་ལས་རྒྱལ་ཁབ་ནང་འཁོད་ཀྱི་གནས་རྩ་ཅན་ལེ་ཤ་ཅིག་ར་མཇལ་ཚུགསཔ་ཨིན་མས། ཏེ་མཆོད་རྟེན་རབ་གནས་གནངམ་དང་འབྲེལ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གིས་ས་གནས་དེ་ཁར་མཆོད་རྟེན་ཅིག་བཞེངས་པ་ཅིན་འབྲུག་ཡུལ་སྲུང་སྐྱོབ་འབད་ནི་ཨིནམ་མ་ཚད་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ཐོགས་ཚུགས་ཟེར་བའི་ལུང་བསྟན་གནང་ཡོད་མི་དེ་ཡང་འགྲུབ་ཚུགས་ཏེ་ཡོདཔ་ཨིན་མས། མཆོད་རྟེན་བཞེངས་ནིའི་ལཱ་ཚུ་སྤྱི་ལོ་2021གི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཏེ་ད་རེས་ཀྱི་ཟླཝ་ནང་མཇུག་བསྡུ་ཡོདཔ་ཨིན་མས། ཏེ་མཆོད་རྟེན་བཞེངས་ནིའི་ལཱ་འགོ་བརྩམས་པའི་སྒང་ལས་འགོ་བཙུགས་ཏེ་རབ་གནས་མ་གནང་ཚུན་ཚོད་ལཱ་ཚུ་གི་དབུ་ཁྲིད་དང་ཞལ་བཀོད་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། སྤྱི་ལོ་1972ལུ་གཞི་བཙུགས་འབད་མི་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་འདི་ལོ་ངོ་འཆར་གཞི་13པའི་ནང་ཉམས་གསོ་སྦོམ་སྦེ་ར་ཞུ་ནི་ཨིན་མས། ཏེ་དེ་གི་དོན་ལུ་ད་རེས་དགེ་འདུན་སློབ་གྲྭ་འདི་ནང་གི་དགེ་སློང་ཞལ་གྲངས་300དེ་ཅིག་ལྟག་སྦོ་ལུ་ཡོད་པའི་གི་ཉི་མ་སློབ་གྲྭ་ཆེ་བའི་གི་ས་གོ་ནང་ལུ་སྤོ་ཡོདཔ་ཨིན། ད་ས་དྲོ་པ་ཆུ་ཚོད་9དེ་ཅིག་ཁར་བདེ་ཆེན་ཕོ་བྲང་གི་དགེ་སློང་ཚུ་དབུ་འཛིན་དང་སློབ་དཔོན་ཚུ་གིས་ལམ་སྟོན་འབད་དེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་ས་གོ་ནང་ཁ་ཐུན་དང་སྨོན་ལམ་ཚུ་བཏབ་ཚར་བའི་ཤུལ་ལྟག་པ་ལུ་ཉི་མ་སློབ་གྲྭ་གི་ས་གོ་ནང་ཞབས་སྟོང་སྦེ་བྱོན་ཡི། ཉི་མ་སློབ་གྲྭ་འདི་སྒོ་བསྡམས་ཏེ་ད་རེས་འབདཝ་ད་ལོ་གཉིས་དེ་ཅིག་ལང་ནུག། ཏེ་ཉི་མ་སློབ་གྲྭ་གི་ས་གོ་ནང་དགེ་སློང་ཚུ་བཞུགས་སའི་ཁང་མིག་དང་ཡིག་ཚང་དེ་ལས་སློབ་ཁང་བཟུམ་གྱི་མཐུན་རྐྱེན་མང་ཤོས་ར་ཧེ་མ་ལས་ཡོདཔ་ལས་ད་རེས་མཐུན་རྐྱེན་རྐྱབ་ནི་གི་ལཱ་ཚུ་ཉིནམ་11གི་ནང་འཁོད་ལུ་གྲུབ་ཚུགས་ཏེ་ཡོདཔ་ཨིན་མས། ད་ལྟོ་གནས་སྐབས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག། ཏེ་ང་བཅས་ཀྱིས་ཡར་ལུ་ཤེས་ཡོན་ག་སྤྲོད་མི་འདི་ནང་ལུ་སྤྲོད་ཐབས་འབད་ནི་གི་མི་སྡེ་གི་ཞབས་ཏོག་ཡར་ག་སྒྲུབ་དོ་བཟུམ་སྦེ་ནཱ་སྒྲུབ་ནི་གི་ཏེ་གནས་སྐབས་འདི་མ་པ་ད་ལྟོ་གནས་སྐབས་ཅིག་འདི་ཡར་བ་འདི་ནང་ལུ་སྟབས་བདེ་ཏོག་ཏོ་འདུག། ཁྱིམ་དང་ག་ར་ནཱ་སྟབས་བདེ་ཟེར་ཞུ་ནི་ཨིན་ལགས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བདེ་ཆེན་ཕོ་བྲང་ལུ་ལྷ་ཁང་གཙོ་བོ་འདི་མ་གཏོགས་གཞན་མི་སློབ་གྲྭའི་བཟོ་བཀོད་ཆ་མཉམ་ལོག་སྟེ་ར་ཉམས་གསོ་ཞུ་ནི་ཨིནམ་ད་ཉམས་གསོའི་ལཱ་ཚུ་ཡང་གོ་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན་མས། ལཱ་གོ་རིམ་དང་པའི་ནང་སློབ་ཕྲུག་དང་སློབ་དཔོན་ཚུ་བཞུགས་སའི་གྲྭ་ཤག་གི་སྒྲིང་ཁྱིམ་རྐྱབ་ནི་དང་ལཱ་གོ་རིམ་གཉིས་པའི་ནང་སློབ་ཁང་དང་མཆོད་ཁང་དེ་ལས་ཡིག་ཚང་དང་གཞན་མི་མཐུན་རྐྱེན་ཚུ་རྐྱབ་ནི་ཟེར་ཨིན་མས། ཏེ་ཉམས་གསོའི་ལཱ་ཚུ་དུས་ཅི་སྤྱི་ཟླ་10པའི་ནང་ལས་འགོ་བཙུགས་ནི་ཨིནམ་ད་གཞུང་གིས་ལས་འགུལ་དེ་གི་དོན་ལུ་མ་དངུལ་ས་ཡ་280ལྷགཔ་ཅིག་བགོ་བཀྲམ་འབད་ནུག། ད་བདེ་ཆེན་ཕོ་བྲང་སློབ་གྲྭ་འདི་ཏེ་སྔོན་མ་ལས་བཀྲ་ཤིས་ཆོས་རྫོང་གཉིསཔ་ཅིག་ཨིན་མས། ཨིན་ན་ལུ་ཏེ་ལོ་བསྟུན་ཤུལ་ཏེ་ཉམས་ཆག་ཤོར་ཞིནམ་ལས་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་གསུམ་པའི་གི་ཐུགས་ཀྱི་དགོངས་གཞི་ལྟར་དུ་སྦེ་ང་བཅས་གྲྭ་ཚང་གི་དཔེ་ཆ་ལྟ་སའི་གི་གཞི་རིམ་སློབ་གྲྭ་ལྟེ་བ་ཅིག་སྦེ་གཞི་བཙུགས་གནང་ནུག། ཏེ་ཨ་ནི་ནང་ལས་ད་ལྟོ་དཔེ་ཆ་ལྟ་སྟེ་ཐོན་མི་གི་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ཏེ་སློབ་དཔོན་ལྷན་རྒྱས་གྲྭ་ཚང་ཁག་གི་ཆོས་ཕྱོགས་ཀྱི་བླམ་གནས་བརྟན་བཤད་གྲྭ་གི་དབུ་འཛིན་སྒྲུབ་སྡེ་གི་སློབ་དཔོན་དེ་མ་ཚད་དགེ་སློང་བགྲེསཔ་ཚུ་གིས་ཏེ་རྒྱལ་ཁབ་ནང་འཁོད་ནང་དང་ཕྱིའི་རྒྱལ་ཁབ་ལུ་འབད་འགྱོ་སྟེ་འབད་ས་ཅིག་རུང་ག་ར་གིས་ཕྱག་ཕྱིད་ཞུ་མི་དེ་ནང་ལས་དོན་ཆེནམ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་ཉམས་གསོའི་ལཱ་ཚུ་ལོ་གསུམ་གྱི་ནང་འཁོད་ལུ་མཇུག་བསྡུ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རེས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། མཐུན་རྐྱེན་འདི་ལས་བརྟེན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཆ་ཁྱབ་ཀྱིས་ཁོང་ར་གི་ལམ་ཡིག་ཚུ་བསྐྱར་བཟོ་འབད་ཚུགས་ནི་ཨིནམ་མ་ཚད་གློ་བུར་གྱི་གནད་དོན་རིགས་ཐོན་པའི་གི་སྐབས་ལུ་ཡང་དབང་འཛིན་ཚུ་དང་ཚ་ངེས་བཏོན་ཏེ་འབྲེལ་བ་འཐབ་ཚུགས་ནི་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གིས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་10དེ་ཅིག་གནང་སྟེ་སྦེ་བཟོ་ཡོད་མི་མཐུན་རྐྱེན་འདི་ཡང་ཕྱི་རྒྱལ་ལུ་ཡོད་མི་འབྲུགཔ་ཚུ་ཁོང་ར་གི་ས་གནས་ནང་གི་སྐུ་ཚབ་ཡིག་ཚང་དང་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་དོན་ལུ་བཟོ་བཀོད་འབད་ཡོདཔ་ཨིན་མས། ད་ལས་ཕར་ལོ་གཅིག་གི་ནང་འཁོད་རིམ་ལུགས་དང་ཡོངས་འབྲེལ་འཆར་སྒོ་ནང་ལས་མི་རྩིས་ཐོ་བཀོད་དང་ཏེ་གཞན་མི་ཞབས་ཏོག་ཚུ་ཡང་ཐོབ་ཚུགསཔ་སྦེ་བཟོ་ནི་གི་ལཱ་འགོ་འདུག། ད་མི་ནིསི་ཊི་ལུ་ད་དྲི་བ་རེ་འབད་བ་ཅིན་through the app they can ask the question. དེ་ལས་ཁོང་ར་གི་ཨོན་ཕོ་ཀཱལ་འདི་ཚུ་ལུ་ད་ཨིན་ཕོར་མེ་ཤཱན་ལྷོད་ལགས་ཨ་ནི་འདི། དེ་ལས་སོ་སོ་འབད་བ་ཅིན་ད་ཀོན་ཊེཀཊ་པོའིནཊ་ཟེར་ང་བཅས་ཀྱི་ནཱ་ཕི་ཅར་ཡོད་ལགས། དེ་ལས་སོ་སོ་འབད་བ་ཅིན་ད་ང་བཅས་ནཱ་སར་བི་སེས་ཟེར་ཕི་ཅར་ཡོད་ལགས། སོ་སར་བི་སེས་ནང་འདི་ད་ད་ལྟོ་འབད་བ་ཅིན་ད་ཨིན་ཕོར་མེ་ཤཱན་བེསཌ་ཅིག་ཨིན་པས། ད་ལྟོ་for example པཱསི་པོརཊ་འདི་ཚུ་ད་ང་བཅས་ཀྱིས་ག་དེ་སྦེ་ཨ་ནི་རི་ནིའུ་འབད་ན་ཨ་ནི་ཚུ་གི་པོརོ་སི་ཇར་འདི་ཚུ་ག་ར་ང་བཅས་ཕར་ཚུར་འདི་ཡོད་ལགས། པེན་ཌེ་མིག་ཊའིམ་ནང་ལུ་ཁོང་ནཱ་ལོག་སྟེ་འབྲུག་ལུ་ལོག་འགྱོ་ནི་འབདཝ་ད་ལུ་ཏེ་ནཱ་ཀོན་ཊེཀཊ་པོའིནཊ་མེད། ཨེནཌ་གཞན་མི་རྒྱལ་ཁབ་ནང་ལུ་བོར་ཌར་འདི་ཚུ་ཀོལོསི་འབད་ར་འབད་ཡི། And it was ཨ་ཙི་ཅིག་ཌི་ཕི་ཀཱལཊ་ཨ་ནི་མི་ནིསི་ཊི་ཨ་ཙི་ཅིག་ཌི་ཕི་ཀཱལ་ཊི་ཐོབ་ནུག་པ། སོ་ཁོང་ཨ་ནི་ག་ཅི་ལོ་བྷུ་ཊ་ནིསི་མི་དང་ཨ་ནི་ཀོན་ཊེཀཊ་འབད་ནི་གི། སོ་ཨ་ནི་འབད་ནི་འདི་གིས་ད་ཨ་ནི་ཨེཔ་གི་ཐུརུ་སྦེ་ཁོང་གིས་རེ་ཇིསི་ཊར་འབད་བ་ཅིན་ཏེ་ཁོང་ང་བཅས་ཨི་ཟི་ལི་སྦེ་ཁོང་ཨ་ནི་ཀོན་ཊེཀཊ་འབད་ཚུགས་པས། Then in times of emergency འབད་རུང་ཀོན་སུ་ལར་ཨི་ཤུསི་ནང་འབད་རུང་ག་ཅི་འབད་རུང་ཨེ་ཌེསི་འབད་ཚུགས་ནི་མས་ཟེར། འབྲུག་རྒྱལ་ཁབ་དང་གཅིག་ཁར་ཏེ་ཚོང་ལཱ་མཉམ་འབྲེལ་གྱི་འོས་འབབ་ཚུ་བལྟ་ནི་གི་དོན་ལུ་སུད་སི་གི་ཚོང་པ་སྡེ་ཚན་ཅིག་ཏེ་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལ་བ་ཅིན་ལྟ་སྐོར་ལས་རིམ་འདི་གིས་འབྲུག་དང་སུའི་ཛར་ལེནཌ་གྱི་བར་ན་ལུ་དཔལ་འབྱོར་གྱི་མཉམ་འབྲེལ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། ཏེ་ད་རེས་ཐིམ་ཕུག་ལུ་སྦེ་འབྲེལ་བ་འཐབ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་ཏེ་འགོ་དཔོན་ཚུ་གིས་སླབ་མི་ནང་སུད་སི་གི་སྡེ་ཚན་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཧ་གོ་ནི་གི་རེ་བ་ཡོདཔ་མ་ཚད་འབྲུག་པའི་གི་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་སང་ལངས་ཏེ་འདུག་ཟེར་ཨིན་མས། ཞལ་འཛོམས་དེ་ནང་སུད་སི་གི་ལས་སྡེ་18ནང་ལས་ཆེ་རིམ་ངོ་ཚབ་ཁལ་ལྷགཔ་ཅིག་གིས་གྲལ་ཁར་གཏོགས་ཏེ་འབྲུག་པའི་ཚོང་པ་དང་ལྷན་ཁག་གི་འགོ་དཔོན་ཚུ་དང་འབྲེལ་བ་འཐབ་ཡོདཔ་ཨིན། ཏེ་དེའི་སྒང་ཤིང་ཆས་དང་ནང་ཆས་བཟོ་བཀོད་དངུལ་རྩིས་དང་མ་རྩ་ལྟ་བཤལ་དང་མགྲོན་སྐྱོང་དེ་ལས་ནུས་ཤུགས་དང་གཞི་རྟེན་མཁོ་ཆས་ཀྱི་ལས་དོན་ཚུ་ནང་ཚོང་ལཱ་མཉམ་འབྲེལ་འབད་ནིའི་འོས་འབབ་ཚུ་ལུ་གཙོ་བོ་བཏོན་ཏེ་བསྟུན་གྲོས་འབད་ནུག། We wanted to see, you know, what are the opportunities. ང་བཅས་ཀྱིས་འབྲུག་ལུ་གོ་སྐབས་ག་ཅི་བཟུམ་ཅིག་ར་ཡོདཔ་ཨིན་ན་བལྟ་ཞིནམ་ལས་ལཱ་འབད་དེ་ལས་སྡེ་འདི་ཚུ་ནན་སྲུང་འབད་ནི་ཨིན། ལཱ་འགོ་བཙུགསཔ་ད་ལུ་ངོ་ཤེས་འདྲིས་ཤེས་བཟོ་ནི་དང་གཅིག་གིས་གཅིག་ལུ་བློ་གཏད་ཚུགསཔ་སྦེ་བཟོ་དགོ་པས། We'll see where this end in business. Are very important in order that the business people from Bhutan and business ད་ལས་ཕར་ཚོང་གཅིག་ཁར་རྐྱབ་ནིའི་དོན་ལས་འབྲུག་པའི་ཚོང་པ་དང་སུའི་ཛར་ལེནཌ་གི་ཚོང་པ་ཚུ་ངོ་ཤེས་འདྲིས་ཤེས་འབད་ནི་དང་གཅིག་གིས་གཅིག་ལུ་བློ་གཏད་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་བས། Have opportunities to identify opportunities to do business together. རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་གིས་འབད་རུང་སུད་སི་གི་སྡེ་ཚན་དང་གཅིག་ཁར་བསྟུན་གྲོས་འབད་མི་དེ་གིས་མཉམ་འབྲེལ་འབད་ནི་དང་གནས་སྐབས་གསརཔ་བལྟ་ནི་ལུ་ཕན་ཐོགས་ཟེར་བཤད་ཅི། ཏེ་ད་རེས་སུད་སི་གི་ཚོང་པ་སྡེ་ཚན་འབྲུག་ལུ་འོང་མི་འདི་ཐེངས་གསུམ་པ་ཨིནམ་ད་ཧེ་མ་སྤྱི་ལོ་2019དང་2023ལུ་ཡང་སྡེ་ཚན་ཚུ་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གནམ་གཤིས་འགྱུར་བ་འདི་ཤུགས་ཆེཝ་སྦེ་འགྱོ་བའི་སྒང་ལས་ཆུའི་འཛིན་སྐྱོང་ལེགས་ཤོམ་སྦེ་འཐབ་ནི་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་གནམ་གཤིས་འགྱུར་བའི་གི་སྟབས་མ་བདེཝ་འདི་ག་ར་སེལ་མ་ཚུགས་རུང་མཁས་མཆོག་ཚུ་གིས་འབད་བ་ཅིན་ས་ཆ་གི་གནས་སྟངས་ཀྱི་བརྡ་དོན་ལམ་ལུགས་དང་གནམ་གཤིས་དང་མཐུན་པའི་གི་གཞན་མི་ཐབས་ལམ་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། གནད་དོན་འདི་ཚུ་གི་སྐོར་ལས་ཧ་གོ་ནི་གི་དོན་ལུ་སྤ་རོ་ལུ་སྦེ་འབྲུག་དང་བལ་པོ་དེ་ལས་བང་ལ་དེཤ་རྒྱལ་ཁབ་ཚུ་ནང་ལས་ཏེ་གཞུང་གི་འགོ་དཔོན་ཚུ་ལུ་ཉིན་གྲངས་གསུམ་གྱི་རིང་སྦྱོང་བརྡར་ལས་རིམ་ཅིག་ད་རིས་ལས་འགོ་བཙུགས་ནུག། ཉིན་གྲངས་གསུམ་གྱི་སྦྱོང་བརྡར་འདི་ནང་ཆུ་གསོག་འཇོག་འབད་ནི་གི་དོན་ལུ་སྲབ་ཐག་དང་དབྱེ་ཞིབ་འབད་ནི་གི་བརྡ་དོན་ལམ་ལུགས་ཀྱི་འཕྲུལ་རིག་ཚུ་ལག་ལེན་འཐབ་ཐངས་ཀྱི་སྐོར་ལས་གཙོ་བོ་བཏོན་ནི་ཨིན་མས། ཐབས་ལམ་འདི་གིས་སྦེ་ཆུ་བཀྲམ་སྤེལ་དང་འཛིན་སྐྱོང་འབད་ནི་ཚུ་ཡར་དྲག་བཏང་ཚུགས་པའི་ཁར་རང་བཞིན་གྱི་རྐྱེན་ངན་ལས་བརྟེན་པའི་ཉེན་ཁ་ཚུ་ཡང་མར་ཕབ་འབད་ཚུགས་པའི་རེ་བ་འདུག། ཏེ་ས་ཆའི་གནས་སྟངས་ཀྱི་བརྡ་དོན་ལམ་ལུགས་འདི་གློག་རིག་ལུ་གཞི་བཞག་སྟེ་ཆུ་བཀྲམ་སྤེལ་འཛིན་སྐྱོང་འཐབ་ནི་གི་དོན་ལུ་ལག་ལེན་འཐབ་ནི་གི་ཐབས་ལམ་ཅིག་ཨིནམ་ད་དེ་གིས་ཆུའི་ཐོན་ཁུངས་དང་འབྲེལ་བའི་ས་གོའི་གནས་སྡུད་ཚུ་དབྱེ་ཞིབ་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་རི་མོཊ་སེན་སིང་ཟེར་མི་འཕྲུལ་ཆས་འདི་གིས་འཕྲུལ་ཁང་གི་འཕྲུལ་རིག་ལག་ལེན་འཐབ་སྟེ་སའི་འོག་ལུ་ཆུ་བཏོན་ནི་གི་ས་གོ་ངོས་འཛིན་འབད་ཚུགས་པའི་འོས་འབབ་ཡོདཔ་ཨིན་མས། It's about making water available for people, but also for the environment. མི་ཚུ་ལུ་ཆུ་ཐོབ་ཚུགསཔ་སྦེ་བཟོ་ནི་དང་མཐའ་འཁོར་གནས་སྟངས་ལུ་ཡང་ཆུ་དགོཔ་ཐོན་པའི་གི་སྐབས་ལུ་ཆུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཨིན། ཨིན་རུང་འཕྲལ་འཕྲལ་ར་ཆུ་ཚད་ལས་བརྒལ་ཏེ་འོང་པའི་སྐབས་ཆུ་རུད་ཐོན་མི་དང་འཕྲལ་འཕྲལ་ཆུ་ཉུང་སུ་ཅིག་ལས་བརྒལ་མི་འོང་དོ་ཡོདཔ་ལས་ས་སྐམ་རྡོ་སྐམ་ལུ་འགྱོཝ་མས། དེ་གིས་སྦེ་ཆུ་བསགས་བཞག་མི་དང་ཆུའི་རྐ་འཛིན་སྐྱོང་འཐབ་མི་དེ་གིས་ཆུ་མེད་པའི་སྐབས་ལུ་ཕན་ཐོགས་ཚུགས། Such a key component of water resources management and water security. ད་རུང་ཞལ་འཛོམས་ནང་ལུ་འབྲུག་དང་བལ་པོ་བང་ལ་དེཤ་རྒྱལ་ཁབ་ནང་ལས་འཐུས་མི་དྲུག་འབད་མི་ཆུའི་ཁྱད་ཆོས་སྡེ་ཚན་ཅིག་བཟོ་ནི་ཨིན་མས། དེ་ལས་སྡེ་ཚན་དེ་གིས་ལུང་ཕྱོགས་ནང་ལས་ཆུ་ལངམ་སྦེ་མེད་པའི་དཀའ་ངལ་འདི་སེལ་ནི་ནང་ཐབས་ཤེས་མ་འདྲཝ་ཚུ་བཏོན་ནི་ཨིན་མས། Do we need more water storage? Where should we, what, how, in what form? ང་བཅས་ལུ་ཆུ་བསགས་བཞག་ས་འདི་ག་ཅི་བཟུམ་ཅིག་དགོཔ་ཨིན་ན། སའི་འོག་གི་ཆུ་མངམ་སྦེ་ལག་ལེན་འཐབ་དགོཔ་ཨིན་ན། ཆུ་བསགས་བཞག་ནི་གི་ཆུ་མཛོད་མངམ་དགོཔ་འདུག་ག་བལྟ་དགོ། དེ་བཟུམ་སྦེ་ནུས་ཤུགས་དང་བཟའ་འཐུང་གི་དོན་ལུ་ང་བཅས་ཀྱིས་ཆུ་ལངམ་སྦེ་བསགས་བཞག་དགོཔ་ཨིན། དེ་འབདཝ་ལས་ད་རེས་ཀྱི་སྦྱོང་བརྡར་འདི་གིས་ཆུ་བསགས་བཞག་ནི་དང་ཆུའི་ཐོན་ཁུངས་འཛིན་སྐྱོང་འཐབ་ནི་གི་འཆར་གཞི་བརྩམ་ནི་ལུ་ཕན་ཐོགས་འབྱུང་བའི་གི་རེ་བ་ཡོད། Of our water resources, water storage and water resources. མཚོ་འདི་ཚུ་ཏེ་ག་ཏེ་ལས་ཕར་ཡོད་ག་ཏེ་དེ་གིས་ཤེས་ཚུགས་ནི་མས་ཟེར། མ་ཚད་ཏེ་ཆུ་གི་སྤུས་ཚད་འདི་ཏེ་ག་དེ་སྦེ་འོང་ག་ཏེ་དེ་ནང་ལས་སྦེ་ཤེས་ཚུགས་ནི་མས་ཟེར་ལགས། ཏེ་དེ་ལས་མ་ཚད་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཌྲའུཊ་ཟེར་ཏེ། དེ་ལས་ད་རེས་ནངས་པ་ང་བཅས་ཆརཔ་གནམ་མེད་ས་མེད་རྐྱབ་ད་ལུ་ཏེ་ཆུ་གི་རུད་ཐོན་མི་འདི་ཚུ་ཏེ་དེ་ཧེ་མ་ལས་ཤེས་ཚུགས་ནི་མས་ཟེར་ཞུ་ནི་ལགས། ཨ་ནི་ཚུ་འཕྲུལ་ཆས་འདི་ཚུ་ལག་ལེན་འཐབ་ད་ལུ་ཏེ་འདི་ཚུ་ག་ར་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ཞལ་འཛོམས་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ཆུ་འབྲེལ་ལས་ཁུངས་ཀྱིས་རྒྱལ་སྤྱིའི་ཆུ་འཛིན་སྐྱོང་གཙུག་སྡེ་དང་ལྷོ་ཨེ་ཤེ་ཡ་འཛམ་གླིང་ཆུའི་མཉམ་འབྲེལ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་མཁའ་འགྲོ་ཐང་དང་རྨ་བྱ་ཐང་དེ་ལས་དུང་དཀར་གླིང་གི་མི་སེར་ཚུ་ཁོང་སྡོད་ས་ལུ་གླངམོ་ཆེ་ཚུ་ཐོན་དོ་ཡོདཔ་ལས་འཕྲལ་འཕྲལ་ར་གླངམོ་ཆེ་བདའ་བཏང་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་ལོ་དག་པ་ཅིག་གི་རིང་ལུ་གླངམོ་ཆེ་གཅིག་གིས་ཁོང་གི་ཁྱིམ་དང་ལོ་ཐོག་ཚུ་གུ་ལུ་ལོག་ཅི་ར་གནོདཔ་བཀལ་དོ་ཡོདཔ་ལས་ཏེ་མི་ཚུ་གིས་གླངམོ་ཆེ་འདི་ངོ་ཤེས་ཏེ་སྦེ་མིང་ཡང་མགོན་པོ་ཟེར་བཏགས་ནུག། ཏེ་ད་རེས་ཀྱི་བདུན་ཕྲག་ནང་ཡང་གླངམོ་ཆེ་འདི་གཡུས་ཁ་ལུ་ཐོན་དོ་ཡོདཔ་ལས་གཡུས་ཁ་གི་མི་ཚུ་བསྡོམས་ཏེ་སྦེ་གླངམོ་ཆེ་འདི་ལོག་སྟེ་ནགས་ཚལ་ནང་ལུ་བདའ་བཏང་ཡི་ཟེར་བཤད་ཅི། མགོན་པོ་ཟེར་མི་གླངམོ་ཆེ་ཁོ་ར་གཅིག་སྦེ་སྡོད་མི་དེ་གིས་ཚར་ལེ་ཤ་ཅིག་ར་གཡུས་ཚན་ཚུ་ནང་གནོདཔ་སྦོམ་སྦེ་ར་བཀལ་ཡོདཔ་ཨིན་མས། དེ་གིས་སྦེ་གླངམོ་ཆེ་གིས་གནོདཔ་བཀལ་ནི་ལས་སྲུང་སྐྱོབ་འབད་ནིའི་དོན་ལུ་གཡུས་ཚན་ཚུ་ནང་རྩིགཔ་རྐྱབ་ནི་དང་གློག་མེའི་ར་བ་ཚུ་དགོ་ཡོད་རུང་གླངམོ་ཆེ་དེ་གིས་ལམ་གསརཔ་འཚོལ་ར་འོང་སྟེ་བཀག་མ་ཚུགསཔ་ཨིན་མས། ད་ང་བཅས་ད་ལོ་བཞི་དེ་ཅིག་ཡར་སོ་ཡི་ལགས། མོསི་ལི་ད་ང་བཅས་ར་ད་ཝི་ལེཇ་ང་བཅས་གཡུས་གསུམ་ལགས། མཁའ་འགྲོ་ཐང་། དེ་ལས་ང་བཅས་ཀྱི་རྨ་བྱ་ཐང་དང་དུང་དཀར་གླིང་། ཨ་ནི་གཡུས་གསུམ་ལུ་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་ར་བྱུང་ཡི་ལགས། ཨ་ནི་གླངམོ་ཆེ་གིས་ལགས། ཏེ་དེ་འབད་བ་ཅིན་ད་ང་བཅས་པྲོ་ཊེག་ཤཱན་ཝཱལ་ལགས། ད་ང་བཅས་ན་ཧིང་ད་ང་བཅས་གོ་ཝར་མེནཊ་གིས་སྦེ་པྲོ་ཊེག་ཤཱན་ཝཱལ་ང་བཅས་བྱིན། དེ་ལས་ཨི་ལེག་ཊིག་ཕེན་སིང་བྱིན། དེ་ལས་འདི་མེན་པར་ད་རུང་ཝཱལ་ཆུང་ཀུ་ཆུང་ཀུ་དེ་ད་གཡུས་གསུམ་ལུ་བྱིན་ཏེ་གིས་འབད་རུང་ད་ཨ་ནི་གིས་དེ་བཀག་ཆ་འབད་མ་ཚུགས་པར་ད་དཀའ་ངལ་འདི་ཏེ་ཧེ་མ་ག་ཡོད་མི་འདི་ད་ད་ལྟོ་ཡང་ཨ་ནི་སྦེ་ར་ཡོད་ལགས་དཀའ་ངལ་འདི། हामीलाई खास कारण चाहिँ के हो भने हात्तीको ང་བཅས་ཀྱི་གཡུས་ཁ་ལུ་གནོདཔ་མ་ཆད་པར་བཀལ་མི་འདི་གླངམོ་ཆེ་གཅིགཔོ་འདི་ཨིནམ་ད་འདི་ཡང་གླངམོ་ཆེ་འདི་འཕྲལ་འཕྲལ་ར་ཐོན་ཏེ་ང་བཅས་ཀྱི་ལོ་ཐོག་དང་རྒྱུ་དངོས་ཚུ་ལུ་གནོདཔ་བཀལཝ་མས། माझाथाङमा चाहिँ साह्रै दुःख दिएर हामीलाई अति नै यो साल त झन् बेसी ན་ཧིང་དང་ཕྱདཔ་ད་དུས་ཅི་གླངམོ་ཆེ་འདི་གིས་ང་བཅས་ཀྱི་ལོ་ཐོག་ལུ་གནོདཔ་མང་སུ་བཀལ་ཡི། ང་བཅས་ཀྱིས་ལཱ་རྩ་འགེངས་ཏེ་འབད་བའི་ཤུལ་ག་ར་གནོདཔ་བཀལ་ཚརཝ་མས། ང་བཅས་གཞན་མི་གི་ས་གཞི་གླ་ཁར་ལེན་ཏེ་ལཱ་འབད་དོ་ཡོད་རུང་གླངམོ་ཆེ་གིས་ལོ་ཐོག་ཚུ་བཞག་ར་མི་བཏུབ་པས། बारीहरू पनि छैन आफ्नो त। ཏེ་གླངམོ་ཆེ་གིས་གནོདཔ་ལོག་ཅི་ར་བཀལ་དོ་ཡོདཔ་ལས་གཡུས་ཁའི་མི་ཚུ་ཡང་འབྲལ་ར་མ་ཚུགསཔ་ལས་ཁོང་ཆ་ཁྱབ་ཀྱིས་གླངམོ་ཆེ་འདི་འཁྱམ་སྡོད་སའི་ཚལ་མ་འདི་ལམ་བསལ་ནིའི་འཕྲུལ་ཆས་གཉིས་བཙུགས་ཏེ་བསལ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་ཚལ་མ་ནང་ཡིབ་སྡོད་སའི་ས་གོ་ནང་ལས་བཏོན་བདའ་བཏང་ནི་གི་དོན་ལུ་སྐད་ཤུགས་སྦེ་ཐོན་བཏུབ་པའི་འཕྲུལ་ཆས་ཚུ་ལག་ལེན་འཐབ་ནི་དང་སེམས་ཅན་སྟག་གི་སྐད་སྒྲ་བཟུང་འབད་ཡོད་མི་ཚུ་བཏང་ནུག། ཨིན་རུང་གླངམོ་ཆེ་མགྱོནམ་པོ་འདི་ག་ཏེ་ཡོདཔ་ཨིན་ན་མ་ཤེས་རུང་ཡུདཔ་ཅིག་ལས་གླངམོ་ཆེ་འདི་གྱིབ་མ་ཡོད་སའི་ས་གོ་ཅིག་ནང་ལས་ཐོན་འོང་ཡི་ཟེར་ཨིན་མས། དེ་གི་ཤུལ་གཡུས་ཁའི་མི་ཚུ་གིས་ཕྱི་རུའི་ཆུ་ཚོད་7དེ་ཅིག་ལས་གླངམོ་ཆེ་འདི་ས་མཚམས་ཀྱི་ས་གོ་ནང་ལས་ཕར་བདའ་བཏང་ནུག། གཡུས་ཁའི་མི་ཚུ་གིས་ནུབ་མོའི་ཆུ་ཚོད་11ཚུན་གླངམོ་ཆེ་འདི་ལོག་མི་འོང་ག་མནོ་སྲུང་རྒྱབ་འབད་སྡོད་ཡི་ཟེར་ཨིན་མས། ཏེ་གླངམོ་ཆེ་འདི་ཁོང་གི་གཡུས་ཚན་ནང་ལུ་ལོག་འོང་ནི་ལས་བཀག་ནིའི་དོན་ལུ་རྩིགཔ་རྐྱབ་ནི་དང་གློག་མེའི་ར་བ་དགོ་ཡོདཔ་ད་དེ་གི་དོན་ལུ་འགྲོ་སོང་ཡོངས་བསྡོམས་དངུལ་ཀྲམ་ས་ཡ་ལྔ་དེ་ཅིག་བཏང་ནུག། ཨིན་རུང་རྒེད་འོག་བདག་སྐྱོང་གིས་སླབ་མི་ནང་གླངམོ་ཆེ་འདི་གིས་གཡུས་ཚན་ཚུ་ནང་འོང་ནི་ལམ་གསརཔ་ཅིག་རྒེད་འོག་ཡིག་ཚང་གི་རྒྱབ་ལས་བུ་དུ་ནས་ཆུ་བརྒལ་ཏེ་འོང་ནུག་ཟེར་ཨིན་མས། དེ་འབདཝ་ལས་ལམ་འདི་ཁ་ལས་གླངམོ་ཆེ་བཀག་ནིའི་དོན་ལུ་རྒེད་འོག་གིས་རྫོང་ཁག་བདག་སྐྱོང་ལུ་ས་གོ་འདི་ནང་སྲུང་རྒྱབ་བཙུགས་དགོ་པའི་ཞུ་བ་འབད་ནི་ཨིནམ་མ་ཚད་ཤུལ་མའི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ་ནི་ཨིན་མས། ཏེ་ད་རེས་གཡུས་ཁའི་མི་ཚུ་གིས་གླངམོ་ཆེ་མགྱོནམ་པོ་འདི་གཡུས་ཁ་ལས་བདའ་བཏང་སྟེ་ཡོད་རུང་གླངམོ་ཆེ་འདི་མགྱོགས་པ་ར་ལོག་མི་འོང་ག་མནོ་ཚ་གྱང་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་ན་གཞོན་ཚུ་གི་དོན་ལུ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་ཨིན་མས། ཏེ་སྦྱོང་བརྡར་འདི་ཡང་རྒྱལ་ཁབ་ནང་འཁོད་ལུ་ལྟེ་བ་བཞི་ཡོད་མི་ཚུ་ནང་ལུ་བྱིན་ནི་ཨིནམ་ད་དུས་ཅི་གི་སྦྱོང་བརྡར་ཤོག་ཐེངས་དང་པའི་གི་ནང་ལུ་ན་གཞོན་2108ཀྱིས་གྲལ་ཁར་གཏོགས་ནི་ཨིན་མས། ལས་རིམ་འདི་ཡང་ན་གཞོན་ཚུ་གི་རྒྱུད་ལུ་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་དང་གཅིག་ཁར་འགོ་ཁྲིད་འབད་ཐངས་དང་སྒྲིག་ཁྲིམས་ཀྱི་ཤེས་ཡོན་ཚུ་ཐོབ་ནི་གི་དོན་ལུ་ཨིནམ་ལས་ཏེ་ཁོང་ཆ་ཁྱབ་ཡང་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ན་གཞོན་ཚུ་གི་དོན་ལུ་ལས་རིམ་འདི་སྦྱོང་བརྡར་རྐྱངམ་ཅིག་མེན་པར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཨིན་མས། སྤ་རོ་ལས་སྐྱེས་ལོ་19ལང་མི་ཨོ་རྒྱན་དཀོན་མཆོག་དབང་རྒྱལ་འདི་མགྱོགས་པ་ར་བསམ་གྲུབ་ལྗོངས་མཁར་པདྨ་ཐང་ལུ་རྒྱལ་སྲུང་སྦྱོང་བརྡར་ལས་རིམ་ནང་འགྱོ་ནི་ཨིན་མས། རྒྱལ་སྲུང་ནང་བཅའ་མར་གཏོགས་མི་ན་གཞོན་ག་ར་གསོ་བའི་བརྟག་དཔྱད་ཞིབ་ཞིབ་སྦེ་འབད་དགོཔ་ལས་ཨོ་རྒྱན་ཡང་ཁ་ཙ་ཁ་ཉིནམ་གྱི་བདུན་ཕྲག་ནང་གི་ད་གོངམ་སྨན་ཁང་ནང་སོང་ནུག། དེ་སྒང་ཁོ་གིས་ཁྲག་དང་ཆབ་གསང་བསྡུས། དེ་ལས་སོ་དང་གློག་པར་ཚུ་བཏབ་སྟེ་བརྟག་དཔྱད་འབད་ཡོདཔ་ཨིན་མས། ང་རྒྱལ་སྲུང་གི་དོན་ལུ་ནི་འགྱོ་ནི་གི་དོན་ལུ་གནམ་མེད་ས་མེད་རྩ་ལངས་ཏེ་ཡོད་ཟེར། ག་ཅི་སྦེ་དོན་ལུ་ཨིན་པ་ཅིན་དམག་མི་གི་སྦྱོང་བརྡར་ནི་ཕི་ཟི་ཀཱལ་ཊེ་ནིང་གི་དོན་ལུ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ཨིན་ཟེར། ཁོ་གིས་ཤུལ་ལས་སྦྱོང་བརྡར་ཚུ་འབད་བའི་སྐབས་ལུ་ལཱ་ཁག་མི་རྐྱབ་ནིའི་དོན་ལུ་ལུས་རྩལ་ཁང་ཚུ་ནང་འགྱོ་སྟེ་གཟུགས་ཁམས་སྒྲིང་སྒྲིང་བཟོ་སྟེ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་རྒྱ་གར་ལས་ལོ་རིམ་12པ་མཐར་འཁྱོལ་ནུག། ཁོ་དཔེ་ཆ་འཕྲོ་མཐུད་དེ་ལྷབ་ཞིནམ་ལས་སྦྱོང་བརྡར་འདི་ཤུལ་ལས་འབད་ནིའི་གདམ་ཁ་ཡོདཔ་ཨིན་རུང་ཁོ་གིས་ད་རེས་དཔེ་ཆ་འཕྲོ་མཐུད་ལྷབ་ནི་བཞག་སྟེ་རྒྱལ་སྲུང་སྦྱོང་བརྡར་འབད་ནི་སྦེ་སེམས་ཐག་བཅད་ནུག། དཔེ་ཆ་ཨ་ནི་ཤུལ་ལས་ག་དེམ་ཅིག་ལྟ་ལི་ཐོབ། དེ་འབདཝ་ད་རྒྱལ་སྲུང་འདི་གོ་སྐབས་ཚར་གཅིག་ཨིན། ཨ་ནི་འབད་ནི་རྒྱལ་སྲུང་ལུ་འཛུལ་འཛུལཝ་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་གི་ལྕོགས་གྲུབ་དང་རིག་རྩལ་ཡར་རྒྱས་བཏང་ཚུགས་ནི་མས་ཟེར། ཨོ་རྒྱན་ཁོ་ར་ཤེས་ཡོན་ཚུ་ཕྱི་རྒྱལ་ལུ་ལྷབ་ཞིནམ་ལས་ཁ་ཙ་ཁ་ཉིནམ་ཅིག་ཁར་རྐྱངམ་ཅིག་རྒྱལ་ཁབ་ནང་ལོག་ལྷོད་ཡོད་རུང་ཁོ་རྒྱལ་སྲུང་གི་སྦྱོང་བརྡར་འབད་བར་འགྱོ་ནི་གི་ཐད་ལུ་སྟབས་མ་བདེཝ་ག་ནི་ཡང་མེདཔ་ཨིན་མས། དེ་དང་གཅིག་ཁར་ཁོ་རའི་ཨ་ཞང་གིས་ཡང་རྒྱལ་སྲུང་སྦྱོང་བརྡར་གྱི་དོན་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་རའི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། རྒྱལ་སྲུང་གི་འདི་ག་ཅི་སྨོ་ཟེར་ཁོང་ལུ་ལྕོགས་གྲུབ་དང་རིག་རྩལ་གྱི་གོ་སྐབས་གནམ་མེད་ས་མེད་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་དོན་ལས་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ཨོ་རྒྱན་བཟུམ་སྦེ་ར་ན་གཞོན་གཞན་མི་ཚུ་ཡང་རྒྱལ་སྲུང་སྦྱོང་བརྡར་འབད་བར་འགྱོ་ནི་སྦེ་ས་ལངས་ཏེ་འདུག། དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་གཉིས་པ་ཅིག་ཟེརཝ་ད་ལུ་ང་རའི་སྤྲོ་བ་འདི་ཕྲང་ཕྲང་ས་ར་ཧེ་མ་ལས་ཨར་མི་ནང་འཛུལ་ནི་ཕྲང་ཕྲང་ས་དམག་མི་ནང་འཛུལ་ནི་ཟེར་བཟུམ་སྦེ་ར་སླབ་སྡོད་ནི་དེ་གིས་ང་ར་ཡང་འདི་གོ་སྐབས་ཅིག་མེད་ཟེར་མནོ་སྟེ་གནམ་མེད་ས་མེད་ས་ལངས་སྦེ་སྡོད་ཡི་ལགས། ཏེ་ང་ར་ལོ་རིམ་12པ་མཐར་འཁྱོལ་ཏེ་ག་ཏེ་མ་ཐོབ་སྟེ་འབད་རུང་རྒྱལ་སྲུང་ཟེར་བའི་གི་ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། རྒྱལ་སྲུང་གི་སྦྱོང་བརྡར་ལྟེ་བ་ལས་ཁོང་ཆ་ཁྱབ་ལུ་མཉམ་རུབ་སྦེ་ལཱ་འབད་ནི་དང་རང་གིས་རང་མགུ་ཐོན་ཚུགསཔ་སྦེ་བཟོ་ནི་དེ་ལས་གཞན་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་ཡོདཔ་ད་ དེ་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2019གི་རྒྱལ་ཡོངས་དུས་ཆེན་སྒང་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རེས་ལྕེ་ལི་ལ་ལུ་བཞེངས་ཏེ་ཡོད་མི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རེས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། རྒྱལ་ཁབ་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་ཨིན་མི་དང་བསྟུན་སྦྱོང་བརྡར་འབད་བར་འགྱོ་མི་ན་གཞོན་ཚུ་ཡང་སང་ལང་སྟེ་སྦེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་13ལས་བཟངམ་ལས་བརྟེན་རིག་གནས་ཡིག་རྩིས་ལྷབ་ནི་དང་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གི་སྦེ་གནངས་ཚེ་རང་ཟླ་7པའི་གི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ལུ་ཉི་ནག་ཡང་ཕོགཔ་ལས་བརྟེན་ཏེ་དུས་རྒྱུན་གྱི་ལཱ་ཚུ་འབད་ནི་རྐྱངམ་ཅིག་མ་གཏོགས་ཏེ་གཞན་མི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་གི་ཞབས་སར་བཅར་ནི་གཉེན་རྐྱབ་ནི་དང་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཏེ་དེ་ལས་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལས་འགུལ་འཛིན་སྐྱོང་པ་གཅིག་དང་ནང་འཁོད་རྩིས་ཞིབ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་9པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བུམ་ཐང་ཐར་པ་གླིང་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རིག་འཛིན་ནུས་ལྡན་རྡོ་རྗེ་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག་དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོད་པའི་དགོངས་དོན་བཞིན་བཛྲ་གུ་རུའི་བསྙེན་པ་གང་མང་བསགས་དགོ་པའི་བཀའ་གནང་ཡོདཔ་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་ལྷུན་གྱིས་གྲུབ་སྟེ་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རང་ཟླ་8པ་5པའི་ཚེས་15སྤྱི་ཟླ་9པའི་སྤྱི་ཚེས་18ལུ་ཞེ་ཆེན་རབ་འབྱམས་རིན་པོ་ཆེ་གིས་ཐར་གླིང་སྨོན་ལམ་ཆེན་མོའི་ཚོགས་ཁང་གསར་པའི་སྒོ་འབྱེད་གནང་སྟེ་བཛྲ་གུ་རུའི་གདུང་སྒྲུབ་དང་འབྲེལ་བསམ་པ་ལྷུན་གྲུབ་མའི་གསོལ་འདེབས་ཚོགས་འཁོར་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དད་ལྡན་སྦྱིན་བདག་མི་སེར་ཕོ་མོ་ཚུ་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་བསྣམས་ཏེ་རང་ཟླ་8པའི་ཚེས་14སྤྱི་ཟླ་9པའི་སྤྱི་ཚེས་17ལུ་བུམ་ཐང་ཐར་པ་གླིང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་མུན་སུན་བམ་པར་2024གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་ཡོད་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིན་མས། ཤོག་འཛིན་རེ་ལུ་དངུལ་ཀྲམ་300ལས་བརྒལ་མེན་རུང་འདི་ནང་ལུ་གཞན་མི་དངུལ་རྐྱང་གི་གསོལ་རས་ཚུ་དང་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30་5G འབད་མི་གཉིས། དེ་ལས་སེམ་སང་གེ་ལེག་སི་A15་5G འབད་མི་ལྔ་དེ་ཅིག་ཡོད་ཟེར་ཨིན་མས། འགན་ཐོ་དེ་ཡང་སྤྱི་ཟླ་8པའི་སྤྱི་ཚེས་30ལུ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། ཤོག་འཛིན་གྱི་སྐོར་ལས་77395788དང་17811899གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱི་ཟེ་ཕྱག་ནི་ལུ་ཀ། བདའ་ཟ་ཁྱི་ཟེ་ཕྱག་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲོ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་30%མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོངས་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་1000དང་དེ་མིན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚད་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་དེ་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་དེ་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་དེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་དེ་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསན་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གི་སྦེ་ཏེ་ང་བཅས་འབོ་གནང་སྟེ་གི་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པར་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨ་བསོད་ནམས་བདེ་ཆེན་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གི་སྦེ་ཏེ་ཕྱག་ཕྱིད་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གི་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གི་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDP་ཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱིད་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོག་ཅི་ལོག་ཅི་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཁོང་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཁོང་ལས་ཐབས་ཤེས་བཏོན་ཏེ་གི་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཁོང་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡོདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་བཞིན་དུ་གི་སྦེ་དེ་སྦེ་དེ་ལས་ང་བཅས་རྒྱབ་མི་ཚོགས་སྡེ་ཁ་ཐུག་ལས་སྦེ་ཏེ་ཕར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གི་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱབ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100་ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙུག་སྡེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཁོང་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་བཞིན་དུ་གི་སྦེ་ཏེ་ང་བཅས་ཁྲིམས་བཟོ་འགག་སྡེ་གི་ཁ་ཐུག་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ལྷན་སྡེ་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་ རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གིས་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་དང་རོགས་འབད་དེ་གིས་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་བཞག་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་ཐེག་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་སྐུ་སྲུང་འདི་མ་བཏུབ་བཏུབ་སྦེ་གནང་སྦེ་ཏེ་འདི་བཞག་མི་ཐོབ་དབང་གི་ཡོད་མི་གི་ཏེ་ཉེས་འཛུགས་ཅན་འདི་ལུ་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་འབད་དེ་གིས་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་བཞག་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་རུང་ཁོང་གི་ཁ་ཐུག་ལས་ཏེ་ཡར་ཁོང་གིས་ཁྲིམས་དང་འཁྲིལ་ཏེ་གིས་སྦེ་ཨིན་ཟེར་འདི་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་འདི་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་འདི་ཚུ་ཕར་ཏེ་མཇུག་བསྡུ་སྟེ་གིས་སྦེ་རྩ་ལས་མེན་ལགས། ཏེ་ང་འདི་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་དེ་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་འབད་བ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གིས་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གིས་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་ངར་གྱིས་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་བཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་གྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་ཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གི་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གི་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གི་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དྲི་ཚད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གི་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པས། ཏེ་དུས་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར་ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར་འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་ཅིག་ཨ་ནི་ཨིན་ལགས། ཏེ་ཅིག་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་རིས་གནམ་ལོ་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོག་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག། ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གི་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོག་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར་ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གི་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་ཞིནམ་ད་རེས་ཞབས་ཏོག་ཚུ་ཕུལ་ཏེ་གི་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་ལུ་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་དང་པ་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཆེ་བ་འོང་སྦེ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཆེ་བ་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱིས་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཆེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཆེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཞུ་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བསྐོ་བཞག་འབད་འབད་འབད་ཁོང་གི་རྩོད་གཞི་འདི་ཆེ་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གིས་ད་རྩོད་གཞི་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩོད་གཞི་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཞུ་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཞུ་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩོད་གཞི་ཁྲིམས་ཀྱི་འདུན་སར་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ཏེ་ཚུ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་བྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ ཁྲིམས་ཀྱི་གཏད་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ན་ངོ་ཚབ་ཁོང་གིས་རྒྱབ་མི་བཙུགས་ཞིནམ་ན་སྦེ་ཁོང་གི་རྩོད་གཞི་འདི་ཕྱེ་སྦེ་འགྱོ་བའི་སྐབས་ལུ་ཁོང་གིས་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་འདི་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་འདི་ཚུ་ཏེ་ངོ་ཚབ་འདི་གིས་སྦེ་རྒྱབ་མི་འདི་གིས་སྦེ་ཕྱེ་སྦེ་འགྱོ་བའི་སྒང་ལས་འདི་ཚུ་ནང་ལུ་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་བསྐོ་བཞག་འབད་འབད་སྦེ་རྩོད་གཞི་ཕྱེ་མི་གི་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོགཔ་འདི་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩོད་གཞི་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་འདི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་ཚོགས་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་རྒྱབ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ནི་ལས་ད་ལྟོ་ཐད་ཀར་དུ་ནཱ་གིས་ཏེ་ལན་འདི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་རྒྱབ་མི་གི་ཐོ་བཀོད་གནང་མི་འདི་ཚུ་གིས་ཏེ་ད་རྩོད་གཞི་འདི་ཏེ་ང་བཅས་ར་གི་རྩོད་གཞི་གཙོ་བོ་འདི་ཚུ་གིས་ཏེ་ཁོང་རྒྱབ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་རྒྱབ་མི་སྦེ་ཏེ་ལེན་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་ད་གླ་ནི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་རྒྱབ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་འབད་དེ་གིས་སྦེ་ཏེ་རིམ་པ་གསུམ་དེ་ཅིག་འབད་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་རྒྱབ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གི་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་ཚུ་ག་དེ་དྲག་དྲག་མར་ཕབ་དགོ། ཏེ་རྒྱབ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་ཏེ་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་རྒྱབ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་ལས་མེན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་ཞུ་ཅི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་པས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོ་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐུབ་ཐུབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ཚུར་རྩོད་རྙོག་ཚུ་ང་བཅས་ཡར་ཏེ་སྒྲིག་གཞི་ཏེ་ཚོགས་པ་ལུ་ཏེ་ཁོང་གིས་འདི་ཤོང་བཙུགས་ཏེ་གིས་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་རྒྱབ་མི་གི་ལག་ཁྱེར་འདི་མ་པ་ལས་ར་ཏེ་ཆགས་ནི་མེདཔ་སྦེ་ཏེ་གིས་ང་ཁྱད་མེད་བཏང་སྟེ་ཡོད་ཟེར་ཞུ་ནི་ལགས་གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་ཐ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་པ་འདུག་ལགས། མར་ལུ་ལགས། ཨ་ནི་ཏེ་ད་ཤོག་གུ་རེ་བྲིས་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚད་མེད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉེས་བྱ་ཏེ་ཤ་ཤ་བ་ར་ཏེ་བཀལ་ཏེ་གིས་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་འགལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། རྐྱབ་མི་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་འབདཝ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་དང་དྲི་བ་གཉིས་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས། ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གི་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི། ཏེ་འབད་དགོ་མི་འདི་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་འདི་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ད་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་སྟོང་ཕྲག་གསུམ་ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་སྤྱིའི་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱབ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབད་ཏེ་ཁོང་གིས་འབད་ཚུགས་པས། ཏེ་དེ་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་གཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་ཆས་ཟེར་འཕྲིན་ཆས་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་གཅིག་ང་བཅས་ཀྱི་ནང་འགྲིག་ཆ་ཤས་ཅིག་ཟེར་འབད་ནི་ཨིན་ལགས། ད་དཔེ་འབད་བ་ཅིན་ངན་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་གཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རོགས་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒས་ཤིང་རྒས་པའི་ནང་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་སྙན་སེང་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོ་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག། ཨ་ནི་གཉིས་གསུང་གནང་ཟེར། ལགས་སོ། ད་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་འདྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་པའི་གི་སྐབས་ལུ་དེ་ཚུ་འབྲི་ནི་གི་ནང་ལུ་ཆ་རོགས་འབད་མི་དེ་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འགལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཞུ་བར་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མི་དགོ་པར་རྒྱབ་མི་ཅིག་བཀོ་བཞག་འབད་ཞིནམ་ལས་དེ་སྦེ་འགྱོ་མི་དེ་ལུ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འགལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འགལ་གྱི་བསླབ་བྱ་དེ་ལས་ཁྲིམས་འགལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་དེ་ཚུ་བྱིན་མི་ཞབས་ཏོག་དེ་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་གཏད་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་ཡང་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོབ་སྟེ་འགྱོ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ལས་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་ཏེ་ཡར་ནང་ལུ་ཐོབ་སྟེ་འགྱོ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོབ་སྟེ་འགྱོ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལས་འགུལ་འཛིན་སྐྱོང་པ་གཅིག་དང་ནང་འཁོད་རྩིས་ཞིབ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་9པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བུམ་ཐང་ཐར་པ་གླིང་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རིག་འཛིན་ནུས་ལྡན་རྡོ་རྗེ་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག་དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོད་པའི་དགོངས་དོན་བཞིན་བཛྲ་གུ་རུའི་བསྙེན་པ་གང་མང་བསག་དགོ་པའི་བཀའ་གནང་ཡོདཔ་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་ལྷུན་གྱིས་གྲུབ་སྟེ་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རང་ཟླ་8པ་ལྔ་པའི་ཚེས་15སྤྱི་ཟླ་9པའི་སྤྱི་ཚེས་18ལུ་ཞེ་ཆེན་རབ་འབྱམས་རིན་པོ་ཆེ་གིས་ཐར་གླིང་སྨོན་ལམ་ཆེན་མོའི་ཚོགས་ཁང་གསར་པའི་སྒོ་འབྱེད་གནང་སྟེ་བཛྲ་གུ་རུའི་དུང་སྒྲུབ་དང་འབྲེལ་བསམ་པ་ལྷུན་གྲུབ་མའི་གསོལ་འདེབས་ཚོགས་འཁོར་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དད་ལྡན་སྦྱིན་བདག་མི་སེར་ཕོ་མོ་ཚུ་རང་སོའི་ཞལ་རས་དང་ཞལ་ཕྱག་དེ་ལས་གཟིམ་ཆ་བསྣམས་ཏེ་རང་ཟླ་8པའི་ཚེས་14སྤྱི་ཟླ་9པའི་སྤྱི་ཚེས་17ལུ་བུམ་ཐང་ཐར་པ་གླིང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་མུན་སུན་བམ་པར་2024གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་ཡོད་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིན་མས། ཤོག་འཛིན་རེ་ལུ་དངུལ་ཀྲམ་300ལས་བརྒལ་མེན་རུང་འདི་ནང་ལུ་གཞན་མི་དངུལ་རྐྱང་གི་གསོལ་རས་ཚུ་དང་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30 5G འབད་མི་གཉིས། དེ་ལས་སེམ་སང་གེ་ལེག་སི་A15 5G འབད་མི་ལྔ་དེ་ཅིག་ཡོད་ཟེར་ཨིན་མས། འགན་ཐོ་འདི་ཡང་སྤྱི་ཟླ་8པའི་སྤྱི་ཚེས་30ལུ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། ཤོག་འཛིན་གྱི་སྐོར་ལས་7739 5788 དང་17811899 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། གནས་ཚུལ་ལྷག་མི་བསོད་ནམས་ཚེ་རིང་། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རེས་ལྕེ་ལི་ལ་ལུ་བཞེངས་ཏེ་ཡོད་མི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རེས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། རྒྱལ་ཁབ་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་ཨིན་མི་དང་བསྟུན་ཏེ་སྦྱོང་བརྡར་འབད་བར་འགྱོ་མི་ན་གཞོན་ཚུ་ཡང་སང་ལང་སྟེ་འབད་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རེས་ལྕེ་ལི་ལ་ལུ་བཞེངས་ཏེ་ཡོད་མི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། མཆོད་རྟེན་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་གི་དོན་ལུ་བསྟན་པ་འཛིན་སྐྱོང་སྤེལ་གསུམ་གྱི་མཛད་བྱ་ཅིག་སྦེ་བཞེངས་གནང་གནངམ་ཨིན་མས། རབ་གནས་རྟེན་འབྲེལ་དེ་སྐབས་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་དང་ཡུམ་བསོད་ནམས་ཆོས་སྐྱིད་རྣམས་ཀྱིས་ཡང་གྲལ་བཞུགས་གནང་ཡི། བྱང་ཆུབ་མཆོད་རྟེན་དེ་ཡང་རྒྱལ་ཁབ་ནང་འཁོར་ལམ་ཡོད་སའི་ས་གནས་མཐོ་ཤོས་ཅིག་ཨིན་མི་ལྕེ་ལི་ལ་ལུ་བཞེངས་ཡོདཔ་ད་ས་གནས་དེ་ཁ་ལས་རྒྱལ་ཁབ་ནང་འཁོད་ཀྱི་གནས་རྩ་ཅན་ལེ་ཤ་ཅིག་ར་མཇལ་ཚུགསཔ་ཨིན་མས། ཏེ་མཆོད་རྟེན་རབ་གནས་གནངམ་དང་འབྲེལ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གིས་ས་གནས་དེ་ཁར་མཆོད་རྟེན་ཅིག་བཞེངས་པ་ཅིན་འབྲུག་ཡུལ་སྲུང་སྐྱོབ་འབད་ནི་ཨིནམ་མ་ཚད་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ཐོགས་ཚུགས་ཟེར་བའི་ལུང་བསྟན་གནང་ཡོད་མི་དེ་ཡང་འགྲུབ་ཚུགས་ཏེ་ཡོདཔ་ཨིན་མས། མཆོད་རྟེན་བཞེངས་ནིའི་ལཱ་ཚུ་སྤྱི་ལོ་2021གི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཏེ་ད་རེས་ཀྱི་ཟླཝ་ནང་མཇུག་བསྡུ་ཡོདཔ་ཨིན་མས། ཏེ་མཆོད་རྟེན་བཞེངས་ནིའི་ལཱ་འགོ་བརྩམས་པའི་སྒང་ལས་འགོ་བཙུགས་ཏེ་རབ་གནས་མ་གནང་ཚུན་ཚོད་ལཱ་ཚུ་གི་དབུ་ཁྲིད་དང་ཞལ་བཀོད་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། སྤྱི་ལོ་1972ལུ་གཞི་བཙུགས་འབད་མི་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་འདི་ལོ་ངོ་འཆར་གཞི་13པའི་ནང་ལུ་ཉམས་གསོ་སྦོམ་སྦེ་ར་ཞུ་ནི་ཨིན་མས། དེ་གི་དོན་ལུ་ད་རེས་དགེ་འདུན་སློབ་གྲྭ་འདི་ནང་གི་དགེ་སློང་ཞལ་གྲངས་300དེ་ཅིག་ལྟག་པ་ལུ་ཡོད་པའི་གི་ཉི་མ་སློབ་གྲྭ་ཆེ་བའི་གི་ས་གོ་ནང་ལུ་སྤོ་ཡོདཔ་ཨིན། ད་ས་དྲོ་པ་ཆུ་ཚོད་9དེ་ཅིག་ཁར་བདེ་ཆེན་ཕོ་བྲང་གི་དགེ་སློང་ཚུ་དབུ་འཛིན་དང་སློབ་དཔོན་ཚུ་གིས་ལམ་སྟོན་འབད་དེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་ས་གོ་ནང་ཁ་ཐུན་དང་སྨོན་ལམ་ཚུ་བཏབ་ཚར་བའི་ཤུལ་ལྟག་པ་ལུ་ཉི་མ་སློབ་གྲྭ་གི་ས་གོ་ནང་ཞབས་སྟོང་སྦེ་བྱོན་ཡི། ཉི་མ་སློབ་གྲྭ་འདི་སྒོ་བསྡམས་ཏེ་ད་རེས་འབདཝ་ད་ལོ་གཉིས་དེ་ཅིག་ལང་ནུག། ཏེ་ཉི་མ་སློབ་གྲྭ་གི་ས་གོ་ནང་དགེ་སློང་ཚུ་བཞུགས་སའི་ཁང་མིག་དང་ཡིག་ཚང་དེ་ལས་སློབ་ཁང་བཟུམ་གྱི་མཐུན་རྐྱེན་མང་ཤོས་ར་ཧེ་མ་ལས་ཡོདཔ་ལས་ད་རེས་མཐུན་རྐྱེན་རྐྱབ་ནི་གི་ལཱ་ཚུ་ཉིནམ་11གི་ནང་འཁོད་ལུ་གྲུབ་ཚུགས་ཏེ་ཡོདཔ་ཨིན་མས། ད་ལྟོ་གནས་སྐབས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག། ཏེ་ང་བཅས་ཀྱིས་ཡར་ལུ་ཤེས་ཡོན་ག་སྤྲོད་མི་འདི་ནང་ལུ་ལྟོས། གཏོད་ཐབས་འབད་ནི་གི་མི་སྡེ་གི་ཞབས་ཏོག་ཡང་ག་སྒྲུབ་དོ་བཟུམ་སྦེ་ནཱ་སྒྲུབ་ནི་གི་ཏེ་གནས་སྐབས་འདི་མ་པ་ད་ལྟོ་གནས་སྐབས་ཅིག་འདི་ཡར་བ་འདི་ནཱ་ལུ་སྟབས་བདེ་ཏོག་ཏོ་འདུག། ཁྱིམ་དང་ག་ར་ནཱ་སྟབས་བདེ་ཟེར་ཞུ་ནི་ཨིན་ལགས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བདེ་ཆེན་ཕོ་བྲང་ལུ་ལྷ་ཁང་གཙོ་བོ་འདི་མ་གཏོགས་གཞན་མི་སློབ་གྲྭའི་བཟོ་བཀོད་ཆ་མཉམ་ལོག་སྟེ་ར་ཉམས་གསོ་ཞུ་ནི་ཨིནམ་ད་ཉམས་གསོའི་ལཱ་ཚུ་ཡང་གོ་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན་མས། ལཱ་གོ་རིམ་དང་པའི་ནང་སློབ་ཕྲུག་དང་སློབ་དཔོན་ཚུ་བཞུགས་སའི་གྲྭ་ཤག་གི་སྒྲིང་ཁྱིམ་རྐྱབ་ནི་དང་ལཱ་གོ་རིམ་གཉིས་པའི་ནང་སློབ་ཁང་དང་མཆོད་ཁང་དེ་ལས་ཡིག་ཚང་དང་གཞན་མི་མཐུན་རྐྱེན་ཚུ་རྐྱབ་ནི་ཟེར་ཨིན་མས། ཏེ་ཉམས་གསོའི་ལཱ་ཚུ་དུས་ཅི་སྤྱི་ཟླ་10པའི་ནང་ལས་འགོ་བཙུགས་ནི་ཨིནམ་ད་གཞུང་གིས་ལས་འགུལ་འདི་གི་དོན་ལུ་མ་དངུལ་ས་ཡ་280ལྷགཔ་ཅིག་བགོ་བཀྲམ་འབད་ནུག། ད་བདེ་ཆེན་ཕོ་བྲང་སློབ་གྲྭ་འདི་ཏེ་སྔོན་མ་ལས་བཀྲ་ཤིས་ཆོས་རྫོང་གཉིསཔ་ཅིག་ཨིན་མས། ཨིན་ན་ལུ་ཏེ་ལོ་བསྟུན་ཤུལ་ཏེ་ཉམས་ཆག་ཤོར་ཞིནམ་ལས་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་གསུམ་པའི་གི་ཐུགས་ཀྱི་དགོངས་གཞི་ལྟར་དུ་སྦེ་ང་བཅས་གྲྭ་ཚང་གི་དཔེ་ཆ་ལྟ་སའི་གི་གཞི་རིམ་སློབ་གྲྭ་ལྟེ་བ་ཅིག་སྦེ་གཞི་བཙུགས་གནང་ནུག། ཏེ་ཨ་ནི་ནང་ལས་ད་ལྟོ་དཔེ་ཆ་ལྟ་སྟེ་ཐོན་མི་གི་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ཏེ་སློབ་དཔོན་ལྷན་རྒྱས་གྲྭ་ཚང་ཁག་གི་ཆོས་ཕྱོགས་ཀྱི་བླམ་གནས་བརྟན་བཤད་གྲྭ་གི་དབུ་འཛིན་སྒྲུབ་སྡེ་གི་སློབ་དཔོན་དེ་མ་ཚད་དགེ་སློང་བགྲེསཔ་ཚུ་གིས་ཏེ་རྒྱལ་ཁབ་ནང་འཁོད་ནང་དང་ཕྱིའི་རྒྱལ་ཁབ་ལུ་འབད་འགྱོ་སྟེ་འབད་ས་ཅིག་རུང་ག་ར་གིས་ཕྱག་ཕྱིད་ཞུ་མི་དེ་ནང་ལས་དོན་གཅོད་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་ཉམས་གསོའི་ལཱ་ཚུ་ལོ་གསུམ་གྱི་ནང་འཁོད་ལུ་མཇུག་བསྡུ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རེས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། མཐུན་རྐྱེན་འདི་ལས་བརྟེན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཆ་ཁྱབ་ཀྱིས་ཁོང་ར་གི་ལམ་ཡིག་ཚུ་བསྐྱར་གསོ་འབད་ཚུགས་ནི་ཨིནམ་མ་ཚད་གློ་བུར་གྱི་གནས་སྟངས་རེ་ཐོན་པའི་གི་སྐབས་ལུ་ཡང་དབང་འཛིན་ཚུ་དང་ཚ་ངེས་བསྟན་ཏེ་སྦེ་འབྲེལ་བ་འཐབ་ཚུགས་ནི་ཨིན་མས། རྒྱལ་པོའི་གཟིམ་དཔོན་ཡིག་ཚང་གིས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་10དེ་ཅིག་གནང་སྟེ་སྦེ་བཟོ་ཡོད་མི་མཐུན་རྐྱེན་འདི་ཡང་ཕྱི་རྒྱལ་ལུ་ཡོད་མི་འབྲུགཔ་ཚུ་ཁོང་ར་གི་ས་གནས་ནང་གི་སྐུ་ཚབ་ཡིག་ཚང་དང་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་དོན་ལུ་བཟོ་བཀོད་འབད་ཡོདཔ་ཨིན་མས། ཏེ་ད་ལས་ཕར་ལོ་གཅིག་གི་ནང་འཁོད་རིམ་ལུགས་དང་ཡོངས་འབྲེལ་འཆར་སྒོ་གི་ནང་ལས་མི་རྩིས་ཐོ་བཀོད་དང་ཏེ་གཞན་མི་གི་ཞབས་ཏོག་ཚུ་ཡང་ཐོབ་ཚུགསཔ་སྦེ་བཟོ་ནི་གི་ལཱ་འགོ་འདུག། ད་མི་ནིསི་ཊི་ལུ་ད་དྲི་བ་རེ་འབད་བ་ཅིན་through the app they can ask the question. དེ་ལས་ཁོང་ར་གི་ཨོན་ཕོ་ཀཱལ་འདི་ཚུ་ལུ་ད་ཨིན་ཕོར་མེ་ཤཱན་ལྷོད་ལགས་ཨ་ནི་འདི། དེ་ལས་སོ་སོ་འབད་བ་ཅིན་ད་ཀོན་ཊེཀཊ་པོའིནཊ་ཟེར་ང་བཅས་ཀྱི་ནཱ་ཕི་ཅར་ཡོད་ལགས། དེ་ལས་སོ་སོ་འབད་བ་ཅིན་ད་ང་བཅས་ནཱ་སར་བི་སེས་ཟེར་སླབ་ཕི་ཅར་ཡོད་ལགས། སོ་སར་བི་སེས་ནང་འདི་ད་ད་ལྟོ་འབད་བ་ཅིན་ད་ཨིན་ཕོར་མེ་ཤཱན་བེསཌ་ཅིག་ཨིན་པས། ད་ལྟོ་for example པཱསི་པོརཊ་འདི་ཚུ་ད་ང་བཅས་ཀྱིས་ག་དེ་སྦེ་ཨ་ནི་རི་ནིའུ་འབད་ནི་ན་ཨ་ནི་ཚུ་གི་པོརོ་སི་ཇར་འདི་ཚུ་ག་ར་ང་བཅས་ཕར་ཚུད་དེ་ཡོད་ལགས། པེན་ཌེ་མིག་ཊའིམ་ནང་ལུ་ཁོང་ནཱ་ལོག་སྟེ་འབྲུག་ལུ་ལོག་འགྱོ་ནི་འབདཝ་ད་ལུ་ཏེ་ནཱ་ཀོན་ཊེཀཊ་པོའིནཊ་མེད། ཨེནཌ་གཞན་མི་རྒྱལ་ཁབ་ནང་ལུ་བོར་ཌརསི་འདི་ཚུ་ཀློསི་འབད་ར་འབད། Then it was ཨ་ཙི་ཅིག་ཌི་ཕི་ཀཱལཊ་ཨ་ནི་མི་ནིསི་ཊི་ཨ་ཙི་ཅིག་ཌི་ཕི་ཀཱལ་ཊི་ཐོབ་ནུག་པ། ཏེ་ཁོང་ཨ་ནི་ག་ཅི་ལོ་བྷུ་ཊ་ནིསི་མི་དང་ཨ་ནི་ཀོན་ཊེཀཊ་འབད་ནི་གི། སོ་ཨ་ནི་འབད་ནི་འདི་གིས་ད་ཨ་ནི་ཨེཔ་གི་ཐུརུ་སྦེ་ཁོང་གིས་རེ་ཇིསི་ཊར་འབད་བ་ཅིན་ཏེ་ཁོང་ང་བཅས་ཨི་ཟི་ལི་སྦེ་ཁོང་ཨ་ནི་ཀོན་ཊེཀཊ་འབད་ཚུགས་པས། Then in times of emergency འབད་རུང་ཀའུན་སི་ལར་ཨི་ཤུསི་ནང་འབད་རུང་ག་ཅི་འབད་རུང་ཨེ་ཌེསི་འབད་ཚུགས་ནི་མས་ཟེར། འབྲུག་རྒྱལ་ཁབ་དང་གཅིག་ཁར་ཚོང་ལཱ་མཉམ་འབྲེལ་གྱི་འོས་འབབ་ཚུ་བལྟ་ནི་གི་དོན་ལུ་སུད་སི་གི་ཚོང་པ་སྡེ་ཚན་ཅིག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལ་བ་ཅིན་ཏེ་ལྟ་སྐོར་ལས་རིམ་འདི་གིས་འབྲུག་དང་སུའུ་ཙར་ལེནཌ་གྱི་བར་ན་ལུ་དཔལ་འབྱོར་གྱི་མཉམ་འབྲེལ་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ད་རེས་ཐིམ་ཕུག་ལུ་སྦེ་འབྲེལ་བ་འཐབ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ལུ་སུད་སི་གི་སྡེ་ཚན་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཧ་གོ་ནི་གི་རེ་བ་ཡོདཔ་མ་ཚད་འབྲུག་པའི་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་སང་ལངས་ཏེ་འདུག་ཟེར་ཨིན་མས། ཞལ་འཛོམས་དེ་ནང་སུད་སི་གི་ལས་སྡེ་18ནང་ལས་ཆེ་རིམ་ངོ་ཚབ་ཁལ་ལྷགཔ་ཅིག་གིས་གྲལ་ཁར་གཏོགས་ཏེ་འབྲུག་པའི་ཚོང་པ་དང་ལྷན་ཁག་གི་འགོ་དཔོན་ཚུ་དང་འབྲེལ་བ་འཐབ་ཡོདཔ་ཨིན། ཏེ་དེའི་སྒང་ཤིང་ཆས་དང་ནང་ཆས་བཟོ་བཀོད་དངུལ་རྩིས་དང་མ་རྩ་ལྟ་བཤལ་དང་མགྲོན་སྐྱོང་དེ་ལས་ནུས་ཤུགས་དང་གཞི་རྟེན་མཁོ་ཆས་ཀྱི་ལས་དོན་ཚུ་ནང་ཚོང་ལཱ་མཉམ་འབྲེལ་འབད་ནིའི་འོས་འབབ་ཚུ་ལུ་གཙོ་བོ་བཏོན་ཏེ་བསྟུན་གྲོས་འབད་ནུག། We wanted to see, you know, what are the opportunities. ང་བཅས་ཀྱིས་འབྲུག་ལུ་གོ་སྐབས་ག་ཅི་བཟུམ་ཅིག་ར་ཡོདཔ་ཨིན་ན་བལྟ་ཞིནམ་ལས་ལཱ་འབད་དེ་ལས་སྡེ་འདི་ཚུ་ནན་བཟུང་འབད་ནི་ཨིན། ལཱ་འགོ་བཙུགསཔ་ད་ལུ་ངོ་ཤེས་འདྲིས་ཤེས་བཟོ་ནི་དང་གཅིག་གིས་གཅིག་ལུ་བློ་གཏད་ཚུགསཔ་སྦེ་བཟོ་དགོ་པས། We'll see where this end in business. Are very important in order that the business people from Bhutan and business ད་ལས་ཕར་ཚོང་གཅིག་ཁར་རྐྱབ་ནིའི་དོན་ལས་འབྲུག་པའི་ཚོང་པ་དང་སུའུ་ཙར་ལེནཌ་གི་ཚོང་པ་ཚུ་ངོ་ཤེས་འདྲིས་ཤེས་འབད་ནི་དང་གཅིག་གིས་གཅིག་ལུ་བློ་གཏད་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་བས། Have opportunities to identify opportunities to do business together. རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་གིས་འབད་རུང་སུད་སི་གི་སྡེ་ཚན་དང་གཅིག་ཁར་བསྟུན་གྲོས་འབད་མི་དེ་གིས་མཉམ་འབྲེལ་འབད་ནི་དང་གནས་སྐབས་གསརཔ་བལྟ་ནི་ལུ་ཕན་ཐོགས་ཟེར་བཤད་ཅི། ཏེ་ད་རེས་སུད་སི་གི་ཚོང་པ་སྡེ་ཚན་འབྲུག་ལུ་འོང་མི་འདི་ཐེངས་གསུམ་པ་ཨིནམ་ད་ཧེ་མ་སྤྱི་ལོ་2019དང་2023ལུ་ཡང་སྡེ་ཚན་ཚུ་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གནམ་གཤིས་འགྱུར་བ་འདི་ཤུགས་ཆེཝ་སྦེ་འགྱོ་བའི་སྒང་ལས་ཆུའི་འཛིན་སྐྱོང་ལེགས་ཤོམ་སྦེ་འཐབ་ནི་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་གནམ་གཤིས་འགྱུར་བའི་གི་སྟབས་མ་བདེཝ་འདི་ག་ར་སེལ་མ་ཚུགས་རུང་མཁས་མཆོག་ཚུ་གིས་འབད་བ་ཅིན་ས་ཆ་གི་གནས་སྟངས་ཀྱི་བརྡ་དོན་ལམ་ལུགས་དང་གནམ་གཤིས་དང་མཐུན་པའི་གི་གཞན་མི་ཐབས་ལམ་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། གནད་དོན་འདི་ཚུ་གི་སྐོར་ལས་ཧ་གོ་ནི་གི་དོན་ལུ་སྤ་རོ་ལུ་སྦེ་འབྲུག་དང་བལ་པོ་དེ་ལས་བང་ལ་དེཤ་རྒྱལ་ཁབ་ཚུ་ནང་ལས་གཞུང་གི་འགོ་དཔོན་ཚུ་ལུ་ཉིན་གྲངས་གསུམ་གྱི་རིང་སྦྱོང་བརྡར་ལས་རིམ་ཅིག་ད་རིས་ལས་འགོ་བཙུགས་ནུག། ཉིན་གྲངས་གསུམ་གྱི་སྦྱོང་བརྡར་འདི་ནང་ཆུ་གསོག་འཇོག་འབད་ནི་གི་དོན་ལུ་སྲབ་ཐག་དང་དབྱེ་ཞིབ་འབད་ནི་གི་བརྡ་དོན་ལམ་ལུགས་ཀྱི་འཕྲུལ་རིག་ཚུ་ལག་ལེན་འཐབ་ཐངས་ཀྱི་སྐོར་ལས་གཙོ་བོ་བཏོན་ནི་ཨིན་མས། ཐབས་ལམ་འདི་གིས་སྦེ་ཆུ་བཀྲམ་སྤེལ་དང་འཛིན་སྐྱོང་འབད་ནི་ཚུ་ཡར་དྲག་བཏང་ཚུགས་པའི་ཁར་རང་བཞིན་གྱི་རྐྱེན་ངན་ལས་བརྟེན་པའི་ཉེན་ཁ་ཚུ་ཡང་མར་ཕབ་འབད་ཚུགས་པའི་རེ་བ་འདུག། ཏེ་ས་ཆའི་གནས་སྟངས་ཀྱི་བརྡ་དོན་ལམ་ལུགས་འདི་གློག་རིག་ལུ་གཞི་བཞག་སྟེ་ཆུ་བཀྲམ་སྤེལ་འཛིན་སྐྱོང་འཐབ་ནི་གི་དོན་ལུ་ལག་ལེན་འཐབ་ནི་གི་ཐབས་ལམ་ཅིག་ཨིནམ་ད་དེ་གིས་ཆུའི་ཐོན་ཁུངས་དང་འབྲེལ་བའི་ས་གོའི་གནས་སྡུད་ཚུ་དབྱེ་ཞིབ་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་རི་མོཊ་སེན་སིང་ཟེར་མི་འཕྲུལ་ཆས་འདི་གིས་འཕྲུལ་ཁང་གི་འཕྲུལ་རིག་ལག་ལེན་འཐབ་སྟེ་སའི་འོག་ལུ་ཆུ་བཏོན་ནི་གི་ས་གོ་ངོས་འཛིན་འབད་ཚུགས་པའི་འོས་འབབ་ཡོདཔ་ཨིན་མས། It's about making water available for people, but also for the environment. མི་ཚུ་ལུ་ཆུ་ཐོབ་ཚུགསཔ་སྦེ་བཟོ་ནི་དང་མཐའ་འཁོར་གནས་སྟངས་ལུ་ཡང་ཆུ་དགོཔ་ཐོན་པའི་གི་སྐབས་ལུ་ཆུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཨིན། ཨིན་རུང་འཕྲལ་འཕྲལ་ར་ཆུ་ཚད་ལས་བརྒལ་ཏེ་འོང་པའི་སྐབས་ཆུ་རུད་ཐོན་མི་དང་འཕྲལ་འཕྲལ་ཆུ་ཉུང་སུ་ཅིག་ལས་བརྒལ་མི་འོང་དོ་ཡོདཔ་ལས་ས་སྐམ་རྡོ་སྐམ་ལུ་འགྱོཝ་མས། དེ་གིས་སྦེ་ཆུ་བསགས་བཞག་མི་དང་ཆུའི་རྐ་འཛིན་སྐྱོང་འཐབ་མི་དེ་གིས་ཆུ་མེད་པའི་སྐབས་ལུ་ཕན་ཐོགས་ཚུགས། Such a key component of water resources management and water security. ད་རུང་ཞལ་འཛོམས་ནང་ལུ་འབྲུག་དང་བལ་པོ་བང་ལ་དེཤ་རྒྱལ་ཁབ་ནང་ལས་འཐུས་མི་དྲུག་འབད་མི་ཆུའི་མཁས་མཆོག་སྡེ་ཚན་ཅིག་བཟོ་ནི་ཨིན་མས། དེ་ལས་སྡེ་ཚན་དེ་གིས་ལུང་ཕྱོགས་ནང་ལས་ཆུ་ལངམ་སྦེ་མེད་པའི་དཀའ་ངལ་འདི་སེལ་ནི་ནང་ཐབས་ཤེས་མ་འདྲཝ་ཚུ་བཏོན་ནི་ཨིན་མས། Do we need more water storage? Where should we, what, how, in what form? ང་བཅས་ལུ་ཆུ་བསགས་བཞག་ས་འདི་ག་ཅི་བཟུམ་ཅིག་དགོཔ་ཨིན་ན། སའི་འོག་གི་ཆུ་མངམ་སྦེ་ལག་ལེན་འཐབ་དགོཔ་ཨིན་ན། ཆུ་བསགས་བཞག་ནི་གི་ཆུ་མཛོད་མངམ་དགོཔ་འདུག་ག་བལྟ་དགོ། དེ་བཟུམ་སྦེ་ནུས་ཤུགས་དང་བཟའ་འཐུང་གི་དོན་ལུ་ང་བཅས་ཀྱིས་ཆུ་ལངམ་སྦེ་བསགས་བཞག་དགོཔ་ཨིན། དེ་འབདཝ་ལས་ད་རེས་ཀྱི་སྦྱོང་བརྡར་འདི་གིས་ཆུ་བསགས་བཞག་ནི་དང་ཆུའི་ཐོན་ཁུངས་འཛིན་སྐྱོང་འཐབ་ནི་གི་འཆར་གཞི་བརྩམ་ནི་ལུ་ཕན་ཐོགས་འབྱུང་བའི་གི་རེ་བ་ཡོད། Of our water resources, water storage and water resources. མཚོ་འདི་ཚུ་ཏེ་ག་ཏེ་ལས་ཕར་ཡོད་ག་ཏེ་དེ་གིས་ཤེས་ཚུགས་ནི་མས་ཟེར། མ་ཚད་ཏེ་ཆུ་གི་སྤུས་ཚད་འདི་ཏེ་ག་དེ་སྦེ་འོང་ག་ཏེ་དེ་ནང་ལས་སྦེ་ཤེས་ཚུགས་ནི་མས་ཟེར་ལགས། ཏེ་དེ་ལས་མ་ཚད་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཌྲའུཊ་ཟེར་ཏེ། དེ་ལས་ད་རེས་ནངས་པ་ང་བཅས་ཆརཔ་གནམ་མེད་ས་མེད་རྐྱབ་ད་ལུ་ཏེ་ཆུ་གི་རུད་ཐོན་མི་འདི་ཚུ་ཏེ་དེ་ཧེ་མ་ལས་ཤེས་ཚུགས་ནི་མས་ཟེར་ཞུ་ནི་ལགས། ཨ་ནི་ཚུ་འཕྲུལ་ཆས་འདི་ཚུ་ལག་ལེན་འཐབ་ད་ལུ་ཏེ་འདི་ཚུ་ག་ར་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ཞལ་འཛོམས་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ཆུ་འབྲེལ་ལས་ཁུངས་ཀྱིས་རྒྱལ་སྤྱིའི་ཆུ་འཛིན་སྐྱོང་གཙུག་སྡེ་དང་ལྷོ་ཨེ་ཤེ་ཡ་འཛམ་གླིང་ཆུའི་མཉམ་འབྲེལ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་མཁའ་འགྲོ་ཐང་དང་རྨ་བྱ་ཐང་དེ་ལས་དུང་དཀར་གླིང་གི་མི་སེར་ཚུ་ཁོང་སྡོད་ས་ལུ་གླངམོ་ཆེ་ཚུ་ཐོན་དོ་ཡོདཔ་ལས་འཕྲལ་འཕྲལ་ར་གླངམོ་ཆེ་བདའ་བཏང་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་ལོ་དག་པ་ཅིག་གི་རིང་ལུ་གླངམོ་ཆེ་གཅིག་གིས་ཁོང་གི་ཁྱིམ་དང་ཏེ་དེ་བཟུམ་སྦེ་ལོ་ཐོག་ཚུ་གུ་ལུ་ལོག་ཅི་ར་གནོདཔ་བཀལ་དོ་ཡོདཔ་ལས་མི་ཚུ་གིས་ཏེ་གླངམོ་ཆེ་འདི་ངོ་ཤེས་ཏེ་སྦེ་མིང་མགྱོནམ་ཟེར་བཏགས་ནུག། ཏེ་ད་རེས་ཀྱི་བདུན་ཕྲག་ནང་ཡང་གླངམོ་ཆེ་འདི་གཡུས་ཁ་ལུ་ཐོན་ཏེ་ཡོདཔ་ལས་གཡུས་ཁ་གི་མི་ཚུ་བསྡོམས་ཏེ་སྦེ་གླངམོ་ཆེ་འདི་ལོག་ནགས་ཚལ་ནང་ལུ་བདའ་བཏང་ཡི་ཟེར་བཤད་ཅི། མགྱོནམ་ཟེར་མི་གླངམོ་ཆེ་ཁོ་ར་གཅིག་སྦེ་སྡོད་མི་དེ་གིས་ཚར་ལེ་ཤ་ཅིག་ར་གཡུས་ཚན་ཚུ་ནང་གནོདཔ་སྦོམ་སྦེ་ར་བཀལ་ཡོདཔ་ཨིན་མས། དེ་གིས་སྦེ་གླངམོ་ཆེ་གིས་གནོདཔ་བཀལ་ནི་ལས་སྲུང་སྐྱོབ་འབད་ནིའི་དོན་ལུ་གཡུས་ཚན་ཚུ་ནང་རྩིགཔ་རྐྱབ་ནི་དང་གློག་མེའི་ར་བ་ཚུ་དགོ་ཡོད་རུང་གླངམོ་ཆེ་དེ་གིས་ལམ་གསརཔ་འཚོལ་ར་འོང་སྟེ་བཀག་མ་ཚུགསཔ་ཨིན་མས། ད་ང་བཅས་ད་ལོ་བཞི་དེ་ཅིག་ཡར་སོ་ཡི་ལགས། མོསཊ་ལི་ད་ང་བཅས་ར་ད་ཝི་ལེཇ་ང་བཅས་གཡུས་གསུམ་ལགས། མཁའ་འགྲོ་ཐང་། དེ་ལས་ང་བཅས་ཀྱི་རྨ་བྱ་ཐང་དང་དུང་དཀར་གླིང་། ཨ་ནི་གཡུས་གསུམ་ལུ་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་ར་བྱུང་ཡི་ལགས། ཨ་ནི་གླངམོ་ཆེ་གིས་ལགས། ཏེ་དེ་འབད་བ་ཅིན་ད་ང་བཅས་པྲོ་ཊེག་ཤཱན་ཝཱལ་ལགས། ད་ང་བཅས་ན་ཧིང་ད་ང་བཅས་གོར་མེནཊ་གིས་སྦེ་པྲོ་ཊེག་ཤཱན་ཝཱལ་ང་བཅས་བྱིན། དེ་ལས་ཨི་ལེག་ཊིག་ཕེན་སིང་བྱིན། དེ་ལས་འདི་མེན་པར་ད་རུང་ཝཱལ་ཆུང་ཀུ་ཆུང་ཀུ་དེ་ད་གཡུས་གསུམ་ལུ་བྱིན་ཏེ་གིས་འབད་རུང་ད་ཨ་ནི་གིས་དེ་བཀག་ཆ་འབད་མ་ཚུགས་པར་ད་དཀའ་ངལ་འདི་ཏེ་ཧེ་མ་ག་ཡོད་མི་འདི་ད་ད་ལྟོ་ཡང་ཨ་ནི་སྦེ་ར་ཡོད་ལགས་དཀའ་ངལ་འདི། हामीलाई खास कारण चाहिँ के हो भने हात्तीको ང་ ང་བཅས་ཀྱི་གཡུས་ཁ་ལུ་གནོདཔ་མ་ཆད་པར་བཀལ་མི་འདི་གླངམོ་ཆེ་ཅིག་འདི་ཨིནམ་ད་འདི་ཡང་གླངམོ་ཆེ་འདི་ཐེངས་ཐེངས་ར་ཐོན་ཏེ་ང་བཅས་ཀྱི་ལོ་ཐོག་དང་རྒྱུ་དངོས་ཚུ་ལུ་གནོདཔ་བཀལཝ་མས། माझा साह्रै दुःख दिएर हामीलाई अति नै यो साल त झन् बेसी ན་ཧིང་དང་ཕྱདཔ་ད་དུས་ཅི་གླངམོ་ཆེ་འདི་གིས་ང་བཅས་ཀྱི་ལོ་ཐོག་ལུ་གནོདཔ་མང་སུ་བཀལ་ཡི། ང་བཅས་ཀྱིས་ལཱ་རྩ་འགེངས་ཏེ་འབད་བའི་ཤུལ་ག་ར་གནོདཔ་བཀལ་ཚརཝ་མས། ང་བཅས་གཞན་མི་གི་ས་གཞི་གླ་ཁར་ལེན་ཏེ་ལཱ་འབད་དོ་ཡོད་རུང་གླངམོ་ཆེ་གིས་ལོ་ཐོག་ཚུ་བཞག་ར་མི་བཏུབ་པས། बारीहरू पनि छैन आफ्नो त। ཏེ་གླངམོ་ཆེ་གིས་གནོདཔ་ལོག་ཅི་ར་བཀལ་དོ་ཡོདཔ་ལས་གཡུས་ཁའི་མི་ཚུ་ཡང་འབྲལ་ར་མ་ཚུགསཔ་ལས་ཁོང་ཆ་ཁྱབ་ཀྱིས་གླངམོ་ཆེ་འདི་འཁྱམས་སྡོད་སའི་ཚལ་མ་འདི་ལམ་བསལ་ནིའི་འཕྲུལ་ཆས་གཉིས་བཙུགས་ཏེ་བསལ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་ཚལ་མ་ནང་ཡིབ་སྡོད་སའི་ས་གོ་ནང་ལས་བཏོན་བདའ་བཏང་ནི་གི་དོན་ལུ་སྐད་ཤུགས་སྦེ་ཐོན་བཏུབ་པའི་འཕྲུལ་ཆས་ཚུ་ལག་ལེན་འཐབ་ནི་དང་སེམས་ཅན་སྟག་གི་སྐད་སྒྲ་བཟུང་འབད་ཡོད་མི་ཚུ་བཏང་ནུག། ཨིན་རུང་གླངམོ་ཆེ་མགྱོནམ་པོ་འདི་ག་ཏེ་ཡོདཔ་ཨིན་ན་མ་ཤེས་རུང་ཡུདཔ་ཅིག་ལས་གླངམོ་ཆེ་འདི་གྱིབ་མ་ཡོད་སའི་ས་གོ་ཅིག་ནང་ལས་ཐོན་འོང་ཡི་ཟེར་ཨིན་མས། དེ་གི་ཤུལ་གཡུས་ཁའི་མི་ཚུ་གིས་ཕྱི་རུའི་ཆུ་ཚོད་7དེ་ཅིག་ལས་གླངམོ་ཆེ་འདི་ས་མཚམས་ཀྱི་ས་གོ་ནང་ལས་ཕར་བདའ་བཏང་ནུག། གཡུས་ཁའི་མི་ཚུ་གིས་ནུབ་མོའི་ཆུ་ཚོད་11ཚུན་གླངམོ་ཆེ་འདི་ལོག་མི་འོང་ག་མནོ་སྲུང་བྱ་འབད་སྡོད་ཡི་ཟེར་ཨིན་མས། ཏེ་གླངམོ་ཆེ་འདི་ཁོང་གི་གཡུས་ཚན་ནང་ལུ་ལོག་འོང་ནི་ལས་བཀག་ནིའི་དོན་ལུ་རྩིགཔ་རྐྱབ་ནི་དང་གློག་མེའི་ར་བ་དགོ་ཡོདཔ་ད་དེ་གི་དོན་ལུ་འགྲོ་སོང་ཡོངས་བསྡོམས་དངུལ་ཀྲམ་ས་ཡ་5དེ་ཅིག་བཏང་ནུག། ཨིན་རུང་རྒེད་འོག་བདག་སྐྱོང་གིས་སླབ་མི་ནང་གླངམོ་ཆེ་འདི་གིས་གཡུས་ཚན་ཚུ་ནང་འོང་ནི་ལམ་གསརཔ་ཅིག་རྒེད་འོག་ཡིག་ཚང་གི་རྒྱབ་ལས་བུ་དུང་ནས་ཆུ་བརྒལ་ཏེ་འོང་ནུག་ཟེར་ཨིན་མས། དེ་འབདཝ་ལས་ལམ་འདི་ཁ་ལས་གླངམོ་ཆེ་བཀག་ནིའི་དོན་ལུ་རྒེད་འོག་གིས་རྫོང་ཁག་བདག་སྐྱོང་ལུ་ས་གོ་འདི་ནང་སྲུང་བྱ་བཙུགས་དགོ་པའི་ཞུ་བ་འབད་ནི་ཨིནམ་མ་ཚད་ཤུལ་མའི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ་ནི་ཨིན་མས། ཏེ་ད་རེས་གཡུས་ཁའི་མི་ཚུ་གིས་གླངམོ་ཆེ་མགྱོནམ་པོ་འདི་གཡུས་ཁ་ལས་བདའ་བཏང་སྟེ་ཡོད་རུང་གླངམོ་ཆེ་འདི་མགྱོགས་པ་ར་ལོག་མི་འོང་ག་མནོ་ཚ་གྱང་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་ན་གཞོན་ཚུ་གི་དོན་ལུ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་ཨིན་མས། ཏེ་སྦྱོང་བརྡར་འདི་ཡང་རྒྱལ་ཁབ་ནང་འཁོད་ལུ་ལྟེ་བ་བཞི་ཡོད་མི་ཚུ་ནང་ལུ་བྱིན་ནི་ཨིནམ་ད་ཏེ་དུས་ཅི་གི་སྦྱོང་བརྡར་ཤོག་ཐེངས་དང་པའི་གི་ནང་ལུ་ན་གཞོན་2108ཀྱིས་གྲལ་ཁར་གཏོགས་ནི་ཨིན་མས། ཏེ་ལས་རིམ་འདི་ཡང་ན་གཞོན་ཚུ་གི་རྒྱུད་ལུ་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་དང་གཅིག་ཁར་ལུ་འགོ་ཁྲིདཔ་འབད་ཐངས་དང་སྒྲིག་ཁྲིམས་ཀྱི་ཤེས་ཡོན་ཚུ་ཐོབ་ནི་གི་དོན་ལུ་ཨིན་མས། ཏེ་ཁོང་ཆ་ཁྱབ་ཡང་གྲ་སྒྲིག་ཚུད་དེ་འབད་དོ་ཡོདཔ་ཨིན་མས། ཏེ་ན་གཞོན་ཚུ་གི་དོན་ལུ་ལས་རིམ་འདི་སྦྱོང་བརྡར་རྐྱངམ་ཅིག་མེན་པར་ལུ་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཨིན་མས། སྤ་རོ་ལས་སྐྱེས་ལོ་19ལང་མི་ཨོ་རྒྱན་དཀོན་མཆོག་དབང་རྒྱལ་འདི་མགྱོགས་པ་ར་བསམ་གྲུབ་ལྗོངས་མཁར་པདྨ་ཐང་ལུ་རྒྱལ་སྲུང་སྦྱོང་བརྡར་ལས་རིམ་ནང་འགྱོ་ནི་ཨིན་མས། རྒྱལ་སྲུང་ནང་བཅའ་མར་གཏོགས་མི་ན་གཞོན་ག་ར་གསོ་བའི་བརྟག་དཔྱད་ཞིབ་ཞིབ་སྦེ་འབད་དགོཔ་ལས་ཨོ་རྒྱན་ཡང་ཁ་ཙ་ཁ་ཉིནམ་གི་བདུན་ཕྲག་ནང་གི་ད་གོངམ་སྨན་ཁང་ནང་སོང་ནུག། དེ་སྒང་ཁོ་གིས་ཁྲག་དང་ཆབ་གསང་བསྡུ་དེ་ལས་སོ་དང་གློག་པར་ཚུ་བཏབ་སྟེ་བརྟག་དཔྱད་འབད་ཡོདཔ་ཨིན་མས། ང་རྒྱལ་སྲུང་གི་དོན་ལུ་ནི་འགྱོ་ནི་གི་དོན་ལུ་གནམ་མེད་ས་མེད་སྤྲོ་ལངས་ཏེ་ཡོད་ཟེར། ག་ཅི་སྦེ་དོན་ལུ་ཨིན་པ་ཅིན་དམག་མི་གི་སྦྱོང་བརྡར་ནི་ཕི་ཟི་ཀལ་ཊེ་ནིང་གི་དོན་ལུ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ཨིན་ཟེར། ཁོ་གིས་ཤུལ་ལས་སྦྱོང་བརྡར་ཚུ་འབད་བའི་སྐབས་ལུ་ལཱ་ཁག་མི་རྐྱབ་ནིའི་དོན་ལུ་ལུས་རྩལ་ཁང་ཚུ་ནང་འགྱོ་སྟེ་གཟུགས་ཁམས་སྒྲིང་སྒྲིང་བཟོ་སྟེ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་རྒྱ་གར་ལས་ལོ་རིམ་12པ་མཐར་འཁྱོལ་ནུག། ཁོ་དཔེ་ཆ་འཕྲོ་མཐུད་དེ་ལྷབ་ཞིནམ་ལས་སྦྱོང་བརྡར་འདི་ཤུལ་ལས་འབད་ནིའི་གདམ་ཁ་ཡོདཔ་ཨིན་རུང་ཁོ་གིས་ད་རེས་དཔེ་ཆ་འཕྲོ་མཐུད་ལྷབ་ནི་བཞག་སྟེ་རྒྱལ་སྲུང་སྦྱོང་བརྡར་འབད་ནི་སྦེ་སེམས་ཐག་བཅད་ནུག། དཔེ་ཆ་ཨ་ནི་ཤུལ་ལས་ག་དེམ་ཅིག་ལྟ་ལི་ཐོབ། དེ་འབདཝ་ད་རྒྱལ་སྲུང་འདི་གོ་སྐབས་ཚར་གཅིག་ཨིན། ཨ་ནི་འབད་ནི་རྒྱལ་སྲུང་ལུ་འཛུལ་འཛུལཝ་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་གི་ལྕོགས་གྲུབ་དང་རིག་རྩལ་ཡར་རྒྱས་བཏང་ཚུགས་ནི་མས་ཟེར། ཨོ་རྒྱན་ཁོ་ར་ཤེས་ཡོན་ཚུ་ཕྱི་རྒྱལ་ལུ་ལྷབ་ཞིནམ་ལས་ཁ་ཙ་ཁ་ཉིནམ་ཅིག་ཁར་རྐྱངམ་ཅིག་རྒྱལ་ཁབ་ནང་ལོག་ལྷོད་ཡོད་རུང་ཁོ་རྒྱལ་སྲུང་གི་སྦྱོང་བརྡར་འབད་བར་འགྱོ་ནི་གི་ཐད་ལུ་སྟབས་མ་བདེཝ་ག་ནི་ཡང་མེདཔ་ཨིན་མས། དེ་དང་གཅིག་ཁར་ཁོ་རའི་ཨ་ཞང་གིས་ཡང་རྒྱལ་སྲུང་སྦྱོང་བརྡར་གྱི་དོན་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་རའི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། རྒྱལ་སྲུང་གི་འདི་ག་ཅི་སྨོ་ཟེར་ཁོང་ལུ་ལྕོགས་གྲུབ་དང་རིག་རྩལ་གྱི་གོ་སྐབས་གནམ་མེད་ས་མེད་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་དོན་ལས་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ཨོ་རྒྱན་བཟུམ་སྦེ་ར་ན་གཞོན་གཞན་མི་ཚུ་ཡང་རྒྱལ་སྲུང་སྦྱོང་བརྡར་འབད་བར་འགྱོ་ནི་སྦེ་ས་ལངས་ཏེ་འདུག། དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། ཏེ་ཧིང་གཉིསཔ་ཅིག་ཟེརཝ་ད་ལུ་ང་རའི་སྤྲོ་བ་འདི་ཕྲང་ཕྲང་ས་ར་ཧེ་མ་ལས་ཨར་མི་ནང་འཛུལ་ནི་ཕྲང་ཕྲང་ས་དམག་མི་ནང་འཛུལ་ནི་ཟང་ཟིང་སྦེ་ར་སླབ་སྡོད་ནི་འདི་གིས་ང་ར་ཡང་འདི་གོ་སྐབས་ཅིག་མས་ཟེར་མནོ་སྟེ་གནམ་མེད་ས་མེད་སང་ལང་སྦེ་སྡོད་ཡི་ལགས། ཏེ་ང་ར་སློབ་ཡོན་སྐྱོན་ཡོན་པ་མཐར་འཁྱོལ་ཏེ་ག་ཏེ་མ་ཐོབ་སྟེ་འབད་རུང་རྒྱལ་སྲུང་ཟེར་བའི་གི་ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་མ་སྡོད་པར་ང་ཟླ་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། རྒྱལ་སྲུང་གི་སྦྱོང་བརྡར་ལྟེ་བ་ལས་ཁོང་ཆ་ཁྱབ་ལུ་མཉམ་རུབ་སྦེ་ལཱ་འབད་ནི་དང་རང་གིས་རང་མགུ་ཐོན་ཚུགསཔ་སྦེ་བཟོ་ནི་དེ་ལས་གཞན་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་ཡོདཔ་ད་དེ་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2019གི་རྒྱལ་ཡོངས་དུས་ཆེན་སྒང་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། AFC ཨམ་སྲུའི་རྐང་རྩེད་འགྲན་བསྡུར་གྱི་སྡེ་ཚན་ལྔ་པའི་གི་འགྲན་བསྡུར་ནང་ལུ་ད་རིས་RTC ཨམ་སྲུའི་རྐང་རྩེད་སྡེ་ཚན་དང་ཀི་ཅི་SC སྡེ་ཚན་གྱི་བར་ན་ལུ་རྩེད་ཡོདཔ་ཨིན། དེ་སྒང་ལུ་ཀི་ཅི་SC སྡེ་ཚན་གྱིས་གོལ་གཅིག་བཙུགས་ཏེ་སྦེ་རྒྱལ་ཡོདཔ་ཨིན་མས། ཏེ་སྡེ་ཚན་ལྔ་པའི་གི་ནང་ལུ་འབྲུག་གི་ཧོངས་ལས་RTC དང་ཨི་རན་གྱི་སྡེ་ཚན་གྱི་ནང་ལས་བེམ་ཁ་ཊུན་ཏེ་དེ་བཟུམ་སྦེ་ཧོང་ཀོང་གི་སྡེ་ཚན་འབད་བ་ཅིན་ཀི་ཅི་སྡེ་ཚན་ཚུ་གིས་ཚུད་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རིས་ལྕེ་ལི་ལ་ལུ་བཞེངས་ཏེ་ཡོད་མི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་རིས་རྒྱལ་ས་ལུ་སྦེ་འབྲུག་ཨེབ་རོཌ་ཟེར་མི་འགྲུལ་འཕྲིན་རིམ་ལུགས་ཅིག་དང་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ཡོདཔ་ཨིན། རྒྱལ་ཁབ་ནང་ལུ་རྒྱལ་སྲུང་གི་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་ཨིན་མི་དང་བསྟུན་ཏེ་སྦྱོང་བརྡར་འབད་བར་འགྱོ་མི་ན་གཞོན་ཚུ་ཡང་སང་ལང་སྟེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ཏེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟིམ་རིམ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཏེ་དྲོ་པ་ཆུ་ཚོད་7:13ལས་བཟུམ་ལས་བརྟེན་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གོ་གནས་གསརཔ་བསྐོ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། དགའ་སྟོན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི། ལེགས་པའི་བསྟུན་གྲོས་འབད་ནི། ཏེ་དེ་ལས་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི། ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གིས་སྦེ་གནངས་ཚེ་རང་ཟླ་བདུན་པའི་གི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ཉི་ནག་ཡང་ཕོགཔ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་ལཱ་འབད་ནི་རྐྱངམ་ཅིག་མ་གཏོགས་ཏེ་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། གཉེན་རྐྱབ་ནི་དང་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི། ཏེ་དེ་ལས་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་གནམ་བཟང་ངན་དང་གཟའ་སྐར་བཟང་ངན་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་དེ་བཟུམ་སྦེ་གསལ་བསྒྲགས་འདི་ཚུ་གཟིགས་གནང་གསན་གནང་། ཏེ་ད་རིས་ཀྱི་ཏེ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལས་འགུལ་འཛིན་སྐྱོང་པ་གཅིག་དང་ནང་འཁོད་རྩིས་ཞིབ་གཅིག་གི་ ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་དགུ་པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བུམ་ཐང་ཐར་པ་གླིང་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རིག་འཛིན་ནུས་ལྡན་རྡོ་རྗེ་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག་དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོད་པའི་དགོངས་དོན་བཞིན་བཛྲ་གུ་རུའི་བསྙེན་པ་གང་མང་བསག་དགོ་པའི་བཀའ་གནང་ཡོདཔ་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་ལྷུན་གྱིས་གྲུབ་སྟེ་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རང་ཟླ་བརྒྱད་པ་སྔ་མའི་ཚེས་15སྤྱི་ཟླ་དགུ་པའི་སྤྱི་ཚེས་18ལུ་ཞེ་ཆེན་རབ་འབྱམས་རིན་པོ་ཆེ་གིས་ཐར་གླིང་སྨོན་ལམ་ཆེན་མོའི་ཚོགས་ཁང་གསར་པའི་སྒོ་འབྱེད་གནང་སྟེ་བཛྲ་གུ་རུའི་དུང་སྒྲུབ་དང་འབྲེལ་བསམ་པ་ལྷུན་གྲུབ་མའི་གསོལ་འདེབས་ཚོགས་འཁོར་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དད་ལྡན་སྦྱིན་བདག་མི་སེར་ཕོ་མོ་ཚུ་རང་སོའི་ཞལ་རས་དང་ཞལ་ཕྱག་དེ་ལས་གཟིམ་ཆ་བསྣམས་ཏེ་རང་ཟླ་བརྒྱད་པའི་ཚེས་14སྤྱི་ཟླ་དགུ་པའི་སྤྱི་ཚེས་17ལུ་བུམ་ཐང་ཐར་པ་གླིང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་མུན་སུན་བམ་པར་2024གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་ཡོད་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིན་མས། ཤོག་འཛིན་རེ་ལུ་དངུལ་ཀྲམ་300ལས་བརྒལ་མེན་རུང་འདི་ནང་ལུ་གཞན་མི་དངུལ་རྐྱང་གི་གསོལ་རས་ཚུ་དང་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30་5G འབད་མི་གཉིས། དེ་ལས་སེམ་སང་གེ་ལེག་སི་A15་5G འབད་མི་ལྔ་དེ་ཅིག་ཡོད་ཟེར་ཨིན་མས། འགན་ཐོ་དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་30ལུ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། ཤོག་འཛིན་གྱི་སྐོར་ལས་77395788དང་17811899གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་ཁྱེད་ཚེ་ཕ་ནི་ལུ་ཀ། ཟླ་གཟའ་ཁྱེད་ཚེ་ཕ་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲོ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་ཨིན་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འདྲོག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བརྒྱད་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོ་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་ཕྱེ་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ཟེར་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ཏེ་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞུ་གི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིསཔོ་འདི་ཨིན་ཅི་མིན་ཅི་མཐར་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་དོན་ཚོགས་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་དོན་ཚོགས་སྡེ་གིས་ནཱ་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གི་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་འདི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡར་ད་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས། འབདཝ་ད་ལུ་ཏེ་མར་ལས་ཐོབ་པ་ངེས་ཏེ་འདི་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གི་སྦེ་ག་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་ དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གི་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་དུ་བསྐྱེད་དེ་གི་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་དུ་བསྐྱེད་དེ་གི་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གི་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་འཇམ་དབྱངས་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་བ་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་འཇམ་དབྱངས་ཚོགས་ཐོ་བཀོད་གྲུབ་དེ་ནང་ལུ་ག་དང་ག་དེ་སྦེ་འབད་དོ་ཡོདཔ་ཨིན་ན་དེ་གི་ག་དེ་ཅིག་ནང་ལོ་གཅིག་ནང་ལུ་ཏེ་འཇམ་དབྱངས་ཀྱི་ཏེ་ཞབས་ཏོག་འདི་ཏེ་གཏད་སོ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག་ཏེ་དེ་ཚུ་ཡང་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ་ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་གོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨིན་ན་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གི་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ཡོད། ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བ་གཉིས་ཏེ་མོས་མཐུན་གྱི་ཐོག་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོཝ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། དེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩོད་གཞི་རྩ་ཕན་འདི་ཚུ་གི་བསམ་པ་རྫོགས་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གིས་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ས་བོན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཡང་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རོགས་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་ཚུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར་ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར་མ་གཅིག་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ་ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་སོ་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་ཚུ་གི་ཞབས་ཏོག་ཟེར་སྒང་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནངམ་མས་ཟེར་སྒང་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་སྒང་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་འདི་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩ་དང་ནུས་རྩ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་འདི་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡིན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནསི་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། འདི་གི་ནང་དོན་ནི་ལས་དོ་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩ་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་སྟེགས་ཚུ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཕྱི་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་རྐྱངམ་ཅིག་ལྷོད་ནི་འདི་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐར་འཁྱོལ་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩོད་གཞི་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་བ་ཅིན་ཏེ་དེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁག་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་འདུམ་འགྲིག་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་དེ་ཚུ་ལཱ་འཕྲོ་མཐུད་དེ་ར་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་དེ་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་དེ་དང་འབྲེལ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་དེ་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ། ཏེ་ཁྲོམ་ནང་ཨིན་རུང་འདྲ། ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རེ་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་དེ་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། ཏེ་ནཱ་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཞུ་བ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་སྟོང་པ་འབད་བ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ། ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་ངོམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གིས་སྦེ་རྒྱབ་མི་ཚུ་དེ་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་དེ་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམ་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་སོ། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་ འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་གཏད་སོ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་ཐུབ་ཐུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྒྲུབ་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་དེ་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དེ་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། དེ་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་གཏད་སོ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་གཏད་སོ་འདི་གཞི་བཙུགས་འབད་ལྟེ་བ་ནང་ལས་ཞབས་ཏོག་ཕུལ་མི་ཡང་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ད་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་མས་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་དེ་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་རུང་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་ཀྱི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་ཏེ་གི་སྦེ་འབད་རུང་མི་སྡེ་ནང་ལུ་དེ་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་སོ་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོན་འབདཝ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལས་མི་བཟུམ་སྦེ་ཚུད་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒོ་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ཏེ་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་ཡང་མིན་འདུག། གཉིས་པ་ཚུ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རིས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱབ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཁོང་གིས་ཡར་ཕུལ་མི་འདི་གྲོས་འབུལ་ཕུལ་མི་འདི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་རྒྱབ་ཚུ་ང་བཅས་ཀྱིས་ད་ཤར་ཤར་སྦེ་ར་ཨ་ནི་སྦེ་བཀོད་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱབ་མི་འདི་ལས་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱབ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅོལ་ས་འདི་ལས་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། ལགས། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་བརྒྱ་ཆ་57གྱི་ཟེར། ཡང་ཅིན་མ་ང་གིས་ས་ཅིག་ཞུ་དེ་ལས་ང་གིས་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐེབས་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉེས་བྱས་བཀལ་ཡི་ཟེར་ཞུ་ནི་ལགས། ཁོང་རྒྱབ་མི་ཅིག་ཅིག་ང་བཅས་ཀྱིས་ལག་ཁྱེར་ཏེ་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་བཞེས་ཞུ་རྩིས་ཅིག་བཞེས་མི་ཆོག་ལགས། ཞུ་རྩིས་བཞེས། ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཁྲིམས་ཅིག་ཁོང་ར་ལེན་མི་ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་5ཚུ་དང་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10ཚུ་དང་ཟེར་ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་འདི་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གིས་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་འདི་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལཝ་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡར་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱབ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་མཐའ་མཇུག་འཁྲུན་ཆོད་འདི་རྒྱབ་མི་གི་ཀུན་སྤྱོད་རྣམ་དག་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གིས་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་འདི་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། མཐའ་མཇུག་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་དག་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉུང་ཤས་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་ཙ་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱབ་མི་མེན་མི་གིས་རྒྱབ་མི་ཨིན་ཟེར་ཏེ་གིས་སྦེ་ཏེ་ད་ལ་ལུ་མི་ཨོསི་ཊྲེ་ལི་ཡ་ཨིན་པས་ལགས། ལ་ལུ་ཕར་USA་ཨིན་པས་ལགས། ཏེ་ནཱ་རྒྱབ་མི་ཨིན་ཟེར་ང་རྒྱབ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་ཤེད་མགུ་སྐོར་འབད་དེ་གིས་སྦེ་ཏེ་ཁོང་གིས་ཏེ་ཏི་རུ་འབུམ་5འབག་ཤོག་ཟེར་དྲུག་འབག་ཤོག་ཟེར་ཏེ་རྩོད་རྙོག་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་ཐག་ཁོ་ར་དང་མོ་ར་གིས་སྦེ་བཅད་དེ་གིས་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་རྙོག་འདི་ཚུ་ཏེ་ལེ་ཤ་ཅིག་ར་ཐོནམ་མས། ཨ་ནི་འབདཝ་ད་རྒྱབ་མི་འདི་ཏེ་འཚོལ་བའི་གི་སྐབས་སུ་ལུ་ལགས། ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་ཚུགས་པ་ཅིན་ཏེ་མི་འདི་གྱངས་ཁ་ཤོར་བཅུག་འོང་མི་ནུག། ཨ་ནི་འབདཝ་ད་ལུ་རྒྱབ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱབ་མི་གི་ལག་ཁྱེར་ཡོད་དེ་གིས་སྦེ་ཐོ་བཀོད་གྲུབ་པའི་རྒྱབ་མི་འདི་ག་ཨིན་ན། ཏེ་ཨ་ནི་འཚོལ་ད་ལེགས་ཤོམ་སྦེ་འཚོལ། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་Service Provider Agreement ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡོད། ཏེ་ཨ་ནཱ་གསལ་རིལ་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་1འབད་འབུམ་1 2འབད་2 10འབད་10 ཁོ་ར་གི་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གིས་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉུང་ཤས་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱབ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གིས་སྦེ་འོངམ་མས་ལགས། ལགས། ཏེ་གཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱབ་མི་འདི་ཚུ་འཛོལ་ལ་ལུ་ཅིག་གིས་འཛོམས་དཔང་མེད་པའི་གི་འཛོམས་དཔང་ནཱ་ཡོད་ཟེར་ཏེ་འཛོམས་དཔང་རྫུན་མ་ཟེར་ཨ་ཙི་རེ་ཡར་ལགས། ཏེ་ཁྲིམས་ཀྱི་འདུན་ས་ལུ་བཏོན་འོངམ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱབ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ལགས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩོད་གཞི་ཕྱེ་སྟེ་གིས་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གིས་སྦེ་ཏེ་ང་བཅས་ཀྱིས་འཁྲུན་ཆོད་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱིས་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ། ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལྷད་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་ འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཏེ་ཁྲིམས་ཀྱི་སྟེགས་སོ་ལྟེ་བ་ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11་དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ་ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གིས་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར་ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅར་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར་ཨ་ནི་ལུ་དམིགས་ཏེ་གིས་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གིས་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གིས་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལས་འགུལ་འཛིན་སྐྱོང་པ་གཅིག་དང་ནང་འཁོད་རྩིས་ཞིབ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་དགུ་པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བུམ་ཐང་ཐར་པ་གླིང་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རིག་འཛིན་ནུས་ལྡན་རྡོ་རྗེ་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག་དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོད་པའི་དགོངས་དོན་བཞིན་བཛྲ་གུ་རུའི་བསྙེན་པ་གང་མང་བསག་དགོ་པའི་བཀའ་གནང་ཡོདཔ་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་ལྷུན་གྱིས་གྲུབ་སྟེ་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རང་ཟླ་བརྒྱད་པ་སྔ་མའི་ཚེས་15སྤྱི་ཟླ་དགུ་པའི་སྤྱི་ཚེས་18ལུ་ཞེ་ཆེན་རབ་འབྱམས་རིན་པོ་ཆེ་གིས་ཐར་གླིང་སྨོན་ལམ་ཆེན་མོའི་ཚོགས་ཁང་གསར་པའི་སྒོ་འབྱེད་གནང་སྟེ་བཛྲ་གུ་རུའི་གདུང་སྒྲུབ་དང་འབྲེལ་བསམ་པ་ལྷུན་གྲུབ་མའི་གསོལ་འདེབས་ཚོགས་འཁོར་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དད་ལྡན་སྦྱིན་བདག་མི་སེར་ཕོ་མོ་ཚུ་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་བསྣམས་ཏེ་རང་ཟླ་བརྒྱད་པའི་ཚེས་14སྤྱི་ཟླ་དགུ་པའི་སྤྱི་ཚེས་17ལུ་བུམ་ཐང་ཐར་པ་གླིང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་མུན་སུན་བམ་པར་2024གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་ཡོད་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིན་མས། ཤོག་འཛིན་རེ་ལུ་དངུལ་ཀྲམ་300ལས་བརྒལ་མེན་རུང་འདི་ནང་ལུ་གཞན་མི་དངུལ་རྐྱང་གི་གསོལ་རས་ཚུ་དང་ཨའི་ཕོན་པྲོ་མེགསི་256GB འབད་མི་གཅིག་དང་བི་ཝོ་V30 5G འབད་མི་གཉིས། དེ་ལས་སེམ་སང་གེ་ལེག་སི་A15 5G འབད་མི་ལྔ་དེ་ཅིག་ཡོད་ཟེར་ཨིན་མས། འགན་ཐོ་དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་30ལུ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། ཤོག་འཛིན་གྱི་སྐོར་ལས་77395788དང་17811899གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ། ཁྱེད་ཚེ་ པ་ཅི་ཅི། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ད་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅི་ཅི། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་། Kuzuzangpo, I'm Chunuzuk Selden with the news in English in the headlines. Her Majesty the Gyaltsuen and His Royal Highness Gyalsey Ogyen Wangchuck graced Jangchub Choeten consecration at Chelela. Druk Abroad app launched for Bhutanese living overseas to renew passports and use SOS service. And more than 2,100 Bhutanese youth prepare to take part in historic Gyalsung National Service Program. Her Majesty the Gyaltsuen, accompanied by His Royal Highness Gyalsey Ogyen Wangchuck, graced the consecration of Jangchub Choeten in Chelela today. The Choeten was built under royal command of His Majesty the King as a Dharma initiative to commemorate the birth of His Royal Highness Gyalsey Ogyen Wangchuck. Their Majesties Gyalyum Tshering Yangden Wangchuck, Gyalyum Sangay Choden Wangchuck, Her Royal Highness Princess Dechen Yangzom Wangchuck, and Yum Sonam Choki also graced the ceremony. The Jangchub Choeten is in Chelela, one of the highest points in Bhutan, which offers panoramic views of numerous sacred sites across the kingdom. The consecration of this Choeten fulfills a prophecy by Terton Drukdra Dorji that a Choeten built at this location would safeguard Drukyul and greatly benefit the country and its people. Construction of the Choeten began in February 2021 and was completed in August 2024. Her Majesty Gyalyum Tshering Yangden Wangchuck personally guided the project from its inception to consecration. The construction of this significant and sacred Choeten to bless and eternally safeguard the Tsawasum enriches Bhutan's precious spiritual heritage. This is Kipchu for BBS News. Established in 1972, the Dzoeche Phodrang Monastic School, situated on the tranquil hills overlooking Thimphu, will undergo major renovations as part of the 13th Five-Year Plan. Around 300 monks from the monastic school have been relocated to Nima High School campus at Taba in Thimphu today. Around 9 a.m. today, The monks walked to the Nyima High School campus after completing their prayer recitation on the grounds of Dechen Phodrang Monastery, guided by the principal and their teachers. The Nyima High School has remained closed for around 2 years now, with most of the facilities such as hostels, offices and classrooms already available at the school. Preparations for the relocation were completed in about 11 days. ད་ལྟོ་གནས་སྐབས་དེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག། Relocating has been very convenient, as all the necessary facilities are available at this temporary location. Moreover, there will be no disruption in the monks' academics, and even rituals will be performed according to the community's aspirations. For the time being, this location is more convenient than the Dechen Phodrang Monastery. ཁྱིམ་དང་ག་ར་ནང་སྟབས་བདེ་ཟེར་ཞུ་ནི་ཨིན་ལགས། The Department of Culture and Dzongkha Development will redevelop all structures except for the main lhakhang. The renovation will be carried out in two phases. The first phase will involve constructing residential buildings for both monks and lams. And the second phase will focus on institutional structures, including classrooms, a prayer hall, offices, and other facilities. The renovation work is set to begin in full swing in October this year, with over 280 million ngultrum allocated by the government for the project. ད་བདེ་ཆེན་ཕོ་བྲང་སློབ་གྲྭ་འདི་ཏེ་སྔོན་མ་ལས་བཀྲ་ཤིས་ཆོས་རྫོང་རྙིངམ་ཅིག་ཨིན་མས། ཨིན་ན་ལུ་ཏེ་ལོ་བསྟུན་ཞུ་ Dechen Phodrang is the oldest Chezong, and later His Majesty the Third Druk Gyalpo established a significant monastic school there for the central monastic body. To date, the majority of Bhutanese lams and loppis, both within and outside the country, are alumni of the monastery. ཕྱི་རྒྱལ་ཁབ་ལུ་འགྱོ་སྟེ་འབད་ས་ཅིག་རུང་ག་ར་གིས་ཕྱག་ཕྱིད་ཞུ་མི་དེ་ནང་ལས་དོན་གྲུབ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། Meanwhile, as the monastery awaits the restoration work in 3 years, it will once again resonate with the chants of the monks, stronger and more vibrant than ever, serving once again as a significant monastic school. Kinzang Lhaden, BBS News. The Ministry of Foreign Affairs and External Trade launched a new consular app and website called Druk Abroad in the capital today. This platform aims to make it easier for Bhutanese living abroad to renew their passports and use an SOS feature to quickly contact authorities during emergencies. The initiative, funded by the Office of the Gyalpoi Zunpoi, spending about 10 million ngultrum, is designed to connect Bhutanese overseas with their embassies and the ministry. Over the next one year, the app and website will expand to include census registration and other services. Dominant features we have in the app is like SOS feature, Ask Us features, and we have also notification features. Also, we have consular services, like how they have to avail, for example, to renew their passport, what are the services or how is the process, everything is available in the app la. We also have contact points for the respective embassies and all the missions and international organizations la. During the pandemic time, when people abroad wanted to repatriate back to Bhutan, then the ministry was tasked to repatriate the Bhutanese living abroad. So we had a tough time, I mean, getting in touch with the Bhutanese people who are living, residing outside. So I think basically the app, the idea of developing an app came during that time. A Swiss business delegation has arrived in Bhutan to explore potential business collaborations. According to officials, the visit intends to strengthen economic relations between Switzerland and Bhutan. A networking session was held in Thimphu today. Officials said the Swiss delegation is also keen to learn about the Gelephu Mindfulness City project and is eager to identify collaboration with the Bhutanese authorities. This is the third Swiss delegate to visit Bhutan. At the meeting, more than 20 high-level representatives from 18 Swiss companies participated with Bhutanese business leaders and ministry officials. The discussions focused on potential business sectors including wood processing and interior design, finance and investment, tourism and hospitality, and energy and infrastructure. The objective of having this networking session, one-to-one business networking session, is to see the possibility of, you know, bringing foreign direct investment from Switzerland to Bhutan. That's why we have been very mindful in selecting our members also, you know, from different sectors, you know. This time we are quite hopeful that at least one or two programs or projects will materialize. And for us, that will be a big achievement. And we wanted to see, you know, what are the opportunities here in Bhutan to work together on projects and in these different industry fields. And at the beginning is always getting to know each other and building trust, and then we will see where this ends in business. Are very important in order that the business people from Bhutan and business people from Switzerland get to know each other, build trust, and take it from there then in order to have opportunities, to identify opportunities to do business together. The business owners in the country said that the interaction with the Swiss delegates will help them seek collaborations and explore various ideas. The third visit by Swiss entrepreneurs is organized by the Embassy of Switzerland to India and Bhutan and Switzerland Global Enterprise in close cooperation with the Swiss Business Hub India. Bhutan hosted Swiss business delegations in 2019 and 2023 as well. Namgay Dem, BBS News. As climate change intensifies, effective water management is becoming crucial. While these challenges cannot be completely avoided, experts emphasize the importance of adapting and implementing resilient strategies such as Geographic Information System, GIS, and remote sensing. To build expertise in these areas, a three-day meeting for government officials from Bhutan, Nepal, and Bangladesh started today in Paro. The focus of the three-day meeting will be on using advanced technologies such as GIS and remote sensing to map and assess water storage. This approach is expected to improve water distribution and management while reducing the risks posed by natural disasters. A Geographic Information System, GIS, is a computer-based tool that helps understand and visualize information about places on Earth. It is also used for managing water supplies as it helps to visualize and assess spatial data related to water resources. Remote sensing, on the other hand, uses satellite technology to scan the Earth and identify high potential sites for the extraction of groundwater through the drilling of boreholes. As we know, Bhutan, we have one of the highest per capita water, which is about 94,500 cubic meter per person per year. While we have highest in the region, but we also frequently face water shortages, localized. So for that, we need a integrated water resource planning. And for that, remote sensing, GI technology like remote sensing, GIS is going to be very beneficial, as we understand from the training. It's about making water available for people, but also for the environment, when they want it and when it's needed. So we know that water as a resource, it's a variable resource. Sometimes there's too much, you have flooding. Sometimes there's too little, you have drought. And what water storage does is actually help balance the water to make it available at times when it's needed. And that's why water storage is such a key component of water resources management and water security. The meeting will establish a six-member team of water experts with representatives from Bhutan, Bangladesh, and Nepal. This team will promote knowledge sharing, compare regional priorities, and explore various strategies to address water shortages across the region. Do we need more water storage? In what form should that water storage take? Should we be using more groundwater? Do we need to build more dams and reservoirs? You know, thinking about energy, thinking about food, or those demands, do we need more storage? And what we're hoping is that this course and the discussions that we're having around it will help with the planning and the management of our water resources, water storage and water resources. Now, we will be able to predict the droughts and floods by analyzing the information that is collected through these technology. Also, we can utilize it in managing the water resources. It can be utilized to carry out the design for water distribution and also watershed mapping. So these are some of the benefits that we will have in leveraging on the GIS and remote sensing technology. The meeting is being hosted by the Department of Water under the Ministry of Energy and Natural Resources in collaboration with the International Water Management Institute and Global Water Partnership South Asia. For Namgay Wangchuk in Paro, Sonam Yuden, BBS News. Chasing away a rogue elephant has become a routine ordeal for the villagers of Khandothang, Majathang and Dungkarling in Samtse. For years, a lone tusker, now so familiar to the community that they have named him Gembo, has wreaked havoc, leaving destruction in his wake. This week, fed up with the relentless damage to their homes and crops, the villagers united in yet another tense effort to drive the tusker back into the wild. The lone elephant, known as Gembo, has repeatedly invaded the villages, causing widespread destruction. Despite the construction of mitigation walls and the installation of electric fencing, Gembo continues to find new ways to enter the villages. Even with the walls and electric fencing meant to keep the elephants out, we continue to face the same relentless problem year after year. It has been going on for about 4 to 5 years now. We would be truly grateful if a permanent solution can be found. हामीलाई खास कारण चाहिँ के हो भने हात्तीको The lone elephant has been a constant menace in our village, frequently entering our homes, causing damage and vandalizing our properties. घरमा आएर हात्तीले घरको कटेरो भत्काएर चामल खाएर। यो साल त झन् बेसी बिगार गरेको। This year, the elephant has caused even more devastation to our crops than last year. When it enters, it wreaks havoc everywhere, undoing all our hard work. We are renting land from others to grow crops, but the elephant destroys everything. It is very disheartening. बारीहरू पनि छैन आफ्नो त। The villagers had had enough. With support from a few heavy machine operators, they deployed two excavators to comb the forested area where the tusker was last seen. Forest officials used sirens and recordings of tiger roars in an attempt to flush the elephant out of hiding. Despite their best efforts, Gembo remained out of sight. Shots were fired into the air in a desperate attempt to scare the animal into revealing itself, but there was still no sign of the massive beast. Just when defeat seemed imminent, Gembo was spotted emerging from the shadows. Carefully and with determination, the villagers guided the elephant away from the village, driving it across the border by 7 in the evening. However, the villagers remained vigilant, guarding the entry point until 11 at night to ensure Gembo did not return. Despite investing about 4 million ngultrum in mitigation walls and an additional 1 million ngultrum in electric fencing, the Samtse Gewog administration reported that the elephant had found a new entry point by crossing the Budhini River behind the Gewog office. To tackle this ongoing issue, the Gewog plans to request the district administration to deploy guards in the area and will raise the matter at the upcoming Dzongkhag Tshogdu to seek more effective solutions. While the villagers of Khandrothang, Majathang and Dungkarling succeeded in driving Gembo away, their victory was bittersweet. As they returned home, one fear lingered in every heart. They knew all too well that Gembo's return was only a matter of time and their struggle was far from over. For Pasang Dorji in Samtse, Phub Khyem, BBS News. The historic Bhutan's National Service Program, Gyalsung, will commence next week. More than 2,100 Bhutanese youths born in 2005 will be trained at the four Gyalsung academies spread across the country for 3 months in the first cohort. Gearing up for the program designed to impart discipline, knowledge, and leadership skills, youths selected for the training have been preparing themselves both physically and mentally. For them, the training is a challenge and an opportunity to grow and contribute to nation building. Ugyen Kinship Wangyal from Paro is soon going to join the Gyalsung training program at Pemathang Gyalsung Academy in Samdrup Jongkhar. The 19-year-old recently completed his high school from India. Ugyen underwent his medical screening at Gitagum Hospital last week. Every Gyalsung trainee is required to undergo thorough medical checkups such as blood and urine tests, dental checkups, and get X-rays done. As enthusiastic as he is about joining the program, Kinship is aware of what he signed up for. I'm quite excited to join Gyalsung. The reason I'm excited is especially for the physical training, because I feel like it gives us a purpose to, like, pursue the mind and the body together. Realizing that it is a physically demanding training program, he has been working on his physical strength by going to the gym. He could have delayed the training and continued his studies, but he chose to prioritize joining Gyalsung. It gives me the opportunity to relearn the cultures, the tradition, the customs, and the manners that we were taught as a kid, and to be a better person in the future. It is also, like, serving the country is, like, a big thing for me as well. So that's why I chose to join Gyalsung rather than continuing my future studies, because I can do that in the future anyway, while this is, like, a one-time thing. Despite spending his high school days abroad and having returned home recently, preparing for the Gyalsung training program is not much of a challenge for Ugyen Kinship. His uncle, who is looking forward for the historic program, has been helping him with the necessary support. I think Gyalsung is a really good program because they get opportunities to learn new skills and showcase their ability. Like Ugyen, his fellow Gyalsung trainees are equally enthusiastic about joining the training program. དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་ངེབ་ཅིག་ཟེར། I didn't have any opportunity to serve my country till now, and my dream has always been to join the army. I think this is a chance, and I am excited about it. I have been working hard for 7 months without any break for the Gyalsung program, as I could not qualify for higher studies. ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གི་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། By attending the training program, these young minds are determined to do their country proud. Once they reach their respective Gyalsung Academy campus, the trainees are expected to learn skills including teamwork, independence, and essential life skills. The Gyalsung National Service is a royal initiative. His Majesty the King announced it during the royal address of the 112th National Day celebrations on 17th December of 2019. For Pema Tshomo, this is Sonam Pem for BBS News. In sports, it is the end of RTC Women's FC maiden campaign in the AFC Women's Champions League after they lost to Kitchee SC this evening. Kitchee SC sat deep throughout the game and relied on counter-attacks. They managed to take advantage of a corner kick in the 42nd minute, converting it through a header. Although most parts of the game was played in the Kitchee SC's half, RTC failed to break the Hong Kong champions' defense. An 87th minute goal by the Bhutanese side was ruled out for a foul. With RTC finishing last in Group D, the winner of the last game of the preliminary stage, Kitchee SC versus Bam Khatoon FC, on Saturday will advance to the group stage of the championship. A reminder of the headlines now. Her Majesty the Gyaltsuen and His Royal Highness Gyalsey Ugyen Wangchuck grace Jangchub Choeten consecration at Jelela. Druk Abroad app launched for Bhutanese living overseas to renew passports and use SOS service. And more than 2,100 Bhutanese youth prepare to take part in historic Gyalsung National Service Program. In the weather forecast from the NCHM, partly to mostly cloudy weather with light rain is expected over the country towards evening and night hours in the next 3 days. Thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The State Mining Corporation Limited announces vacancies for one project manager and one internal auditor. Interested applicants aged between 18 to 45 years fulfilling the set eligibility criteria may apply online within 10th of September 2024. For more details, please log on to www.smcl.bt or refer the TOR for information and guidance. Please call 77319381 during office hours. Bhutan Lottery Limited announces about the special Monsoon Bumper 2024. Prizes are: first prize, Ngultrum 3 million, second prize, Ngultrum 1 million, third prize, Ngultrum 500,000, and many other cash prizes to be won, just for Ngultrum 300 per ticket. Tickets are available from BLL's lottery agent and sellers. Draw date, 30th August 2024. Watch the live draw on BBS 2 from 7 p.m. onwards. BLL has decided to do giveaway for the special Monsoon Bumper 2024. One number of an iPhone Pro Max 256 GB, two numbers of Vivo V30 12 Plus 256 GB 5G, five numbers of Samsung Galaxy A15 128 GB 5G. To participate for the giveaway, buy tickets of special Monsoon Bumper before draw date. Eight random winners will be awarded the special Monsoon Bumper giveaway. Draw shall be on five digits. All the special Monsoon Bumper tickets bought shall be eligible for the giveaway draw. Winners shall be drawn at the end of the main event using the same machine. Call 77395788 or 17811899 for tickets inquiry. The Pathways for Emerging Skills and Jobs Project, PESJP, executed by Department of Workforce Planning and Skills Development, Ministry of Education and Skills Development, announces the following vacancies: Project Coordinator, full-time; Environment and Social Safeguards Specialist, intermittent. Interested applicants with the relevant qualification and experience specified in the terms of reference are encouraged to apply for the post. You can submit your CV with job application through CMS, and web link for the same is below. For any further information, you may like to contact the officiating director at sdorji@moest.gov.bt. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་འགྱོ་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy item for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Tsipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा। अहिले 9 दिन मात्रै भएको छ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.dependentcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144, or contact the nearest RICBL branch office. Kuzuzangpo, I'm Chunuzuk Selden with the news in English in the headlines. Her Majesty the Gyaltsuen and His Royal Highness Gyalsey Ogyen Wangchuck grace Jangchub Choeten consecration at Chelela. Druk Abroad app launched for Bhutanese living overseas to renew passports and use SOS service. And more than 2,100 Bhutanese youth prepare to take part in historic Gyalsung National Service Program. Her Majesty the Gyaltsuen, accompanied by His Royal Highness Gyalsey Ogyen Wangchuck, graced the consecration of Jangchub Choeten in Chelela today. The Choeten was built under royal command of His Majesty the King as a Dharma initiative to commemorate the birth of His Royal Highness Gyalsey Ogyen Wangchuck. Their Majesties Gyaleyum Tsering Yangden Wangchuck, Gyaleyum Sangay Choden Wangchuck, Her Royal Highness Princess Dechen Yangzom Wangchuck, and Yum Sonam Chokyi also graced the ceremony. The Jangchub Choeten is in Chelela, one of the highest points in Bhutan, which offers panoramic views of numerous sacred sites across the kingdom. The consecration of this Choeten fulfills a prophecy by Terton Drukdra Dorji that a Choeten built at this location would safeguard Drukyul and greatly benefit the country and its people. Construction of the Choeten began in February 2021 and was completed in August 2024. Her Majesty Gyaleyum Tsering Yangden Wangchuck personally guided the project from its inception to consecration. The construction of this significant and sacred Choeten to bless and eternally safeguard the Tsawa Sum enriches Bhutan's precious spiritual heritage. This is Kipchu for BBS News. Established in 1972, the Dwachup Phodrang Monastic School, situated on the tranquil hills overlooking Thimphu, will undergo major renovations as part of the 13th five-year plan. Around 300 monks from the monastic school have been relocated to Nima High School campus at Taba in Thimphu today. Around 9 a.m. today, the monks walked to the Nima High School campus after completing their prayer recitation on the grounds of Dwachup Phodrang Monastery, guided by the principal and their teachers. The Nima High School has remained closed for around 2 years now, with most of the facilities such as hostels, offices and classrooms already available at the school. Preparations for the relocation were completed in about 11 days. ད་ལྟོ་གནས་སྐབས་དེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག། Relocating has been very convenient, as all the necessary facilities are available at this temporary location. Moreover, there will be no disruption in the monks' academics, and even rituals will be performed according to the community's aspirations. For the time being, this location is more convenient than the Dwachup Phodrang Monastery. ཁྱིམ་དང་ག་ར་ནང་སྟབས་བདེ་ཟེར་ཞུ་ནི་ཨིན་ལགས། The Department of Culture and Dzongkha Development will redevelop all structures except for the main lhakhang. The renovation will be carried out in two phases. The first phase will involve constructing residential buildings for both monks and lams. And the second phase will focus on institutional structures, including classrooms, a prayer hall, offices, and other facilities. The renovation work is set to begin in full swing in October this year, with over 280 million ngultrum allocated by the government for the project. ད་བདེ་ཆེན་ཕོ་བྲང་སློབ་གྲྭ་འདི་ཏེ་སྔོན་མ་ལས་བཀྲ་ཤིས་ཆོས་རྫོང་རྙིངམ་ཅིག་ཨིན་མས། ཨིན་ན་ལུ་ཏེ་ལོ་བསྟུན་ཞུ་ Dwachup Phodrang is the old Tashi Chozong, and later His Majesty the Third Druk Gyalpo established a significant monastic school there for the central monastic body. To date, the majority of Bhutanese lams and lopes, both within and outside the country, are alumni of the monastery. ཕྱི་རྒྱལ་ཁབ་ལུ་འགྱོ་དེ་འབད་ས་ཅི་རུང་ག་ར་གིས་ཕྱག་ཕྱི་ཞུ་མི་དེ་ནང་ལས་དོན་གྲུབ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། Meanwhile, as the monastery awaits the restoration work in 3 years, it will once again resonate with the chants of the monks, stronger and more vibrant than ever, serving once again as a significant monastic school. Kinzang Lhaden, BBS News. The Ministry of Foreign Affairs and External Trade launched a new consular app and website called Druk Abroad in the capital today. This platform aims to make it easier for Bhutanese living abroad to renew their passports and use an SOS feature to quickly contact authorities during emergencies. The initiative, funded by the Office of the Gyalpoi Zunpoi, spending about 10 million ngultrum, is designed to connect Bhutanese overseas with their embassies and the ministry. Over the next one year, the app and website will expand to include census registration and other services. Dominant features we have in the app is like SOS feature, Ask Us features, and we have also notification features. Also, we have consular services, like how they have to avail, for example, to renew their passport, what are the services or how is the process, everything is available in the app la. We also have contact points for the respective embassies and all the missions and international organizations la. During the pandemic time, when people abroad wanted to repatriate back to Bhutan, then the ministry was tasked to repatriate the Bhutanese living abroad. So we had a tough time, I mean, getting in touch with the Bhutanese people who are living, residing outside. So I think basically the app, the idea of developing an app came during that time. A Swiss business delegation has arrived in Bhutan to explore potential business collaborations. According to officials, the visit intends to strengthen economic relations between Switzerland and Bhutan. A networking session was held in Thimphu today. Officials said the Swiss delegation is also keen to learn about the Gelephu Mindfulness City project and is eager to identify collaboration with the Bhutanese authorities. This is the third Swiss delegate to visit Bhutan. At the meeting, more than 20 high-level representatives from 18 Swiss companies participated with Bhutanese business leaders and ministry officials. The discussions focused on potential business sectors including wood processing and interior design, finance and investment, tourism and hospitality, and energy and infrastructure. The objective of having this networking session, one-to-one business networking session, is to see the possibility of, you know, bringing foreign direct investment from Switzerland to Bhutan. That's why we have been very mindful in selecting our members also, you know, from different sectors, you know. This time we are quite hopeful that at least one or two programs or projects will materialize. And for us, that will be a big achievement. And we wanted to see, you know, what are the opportunities here in Bhutan to work together on projects and in these different industry fields. And at the beginning is always getting to know each other and building trust, and then we will see where this end in business. Are very important in order that the business people from Bhutan and business people from Switzerland get to know each other, build trust, and take it from there then in order to have opportunities, to identify opportunities to do business together. The business owners in the country said that the interaction with the Swiss delegates will help them seek collaborations and explore various ideas. The third visit by Swiss entrepreneurs is organized by the Embassy of Switzerland to India and Bhutan and Switzerland Global Enterprise in close cooperation with the Swiss Business Hub India. Bhutan hosted Swiss business delegations in 2019 and 2023 as well. Namgay Dem, BBS News. As climate change intensifies, effective water management is becoming crucial. While these challenges cannot be completely avoided, experts emphasize the importance of adapting and implementing resilient strategies such as Geographic Information System, GIS, and remote sensing. To build expertise in these areas, a three-day meeting for government officials from Bhutan, Nepal, and Bangladesh started today in Paro. The focus of the three-day meeting will be on using advanced technologies such as GIS and remote sensing to map and assess water storage. This approach is expected to improve water distribution and management while reducing the risks posed by natural disasters. A Geographic Information System, GIS, is a computer-based tool that helps understand and visualize information about places on Earth. It is also used for managing water supplies as it helps to visualize and assess spatial data related to water resources. Remote sensing, on the other hand, uses satellite technology to scan the Earth and identify high potential sites for the extraction of groundwater through the drilling of boreholes. As we know, Bhutan, we have one of the highest per capita water, which is about 94,500 cubic meter per person per year. While we have highest in the region, but we also frequently face water shortages, localized. So for that, we need a integrated water resource planning. And for that, remote sensing, GI technology like remote sensing, GIS is going to be very beneficial, as we understand from the training. It's about making water available for people, but also for the environment, when they want it and when it's needed. So we know that water as a resource, it's a variable resource. Sometimes there's too much, you have flooding. Sometimes there's too little, you have drought. And what water storage does is actually help balance the water to make it available at times when it's needed. And that's why water storage is such a key component of water resources management and water security. The meeting will establish a six-member team of water experts with representatives from Bhutan, Bangladesh and Nepal. This team will promote knowledge sharing, compare regional priorities and explore various strategies to address water shortages across the region. Do we need more water storage? In what form should that water storage take? Should we be using more groundwater? Do we need to build more dams and reservoirs? You know, thinking about energy, thinking about food or those demands, do we need more storage? And what we're hoping is that this course and the discussions that we're having around it will help with the planning and the management of our water resources, water storage and water resources. We will be able to predict the droughts and floods by analyzing the information that is collected through these technology. Also, we can utilize it in managing the water resources. It can be utilized to carry out the design for water distribution and also watershed mapping. So these are some of the benefits that we will have in leveraging on the GIS and remote sensing technology. The meeting is being hosted by the Department of Water under the Ministry of Energy and Natural Resources in collaboration with the International Water Management Institute and Global Water Partnership South Asia. For Namgay Wangchuk in Paro, Sonam Yuden, BBS News. Chasing away a rogue elephant has become a routine ordeal for the villagers of Khandothang, Majathang and Dungkarling in Samtse. For years, a lone tusker, now so familiar to the community that they have named him Gembo, has wreaked havoc, leaving destruction in his wake. This week, fed up with the relentless damage to their homes and crops, the villagers united in yet another tense effort to drive the tusker back into the wild. The lone elephant, known as Gembo, has repeatedly invaded the villages, causing widespread destruction. Despite the construction of mitigation walls and the installation of electric fencing, Gembo continues to find new ways to enter the villages. Even with the walls and electric fencing meant to keep the elephants out, we continue to face the same relentless problem year after year. It has been going on for about 4 to 5 years now. We would be truly grateful if a permanent solution can be found. हामीलाई खास कारण चाहिँ के हो भने हात्तीको The lone elephant has been a constant menace in our village, frequently entering our homes, causing damage and vandalizing our properties. घरमा आएर हात्तीले घरको कटेरो भत्काएर चामल खाएर यो साल त झन् बेसी बिगार गर्यो। This year, the elephant has caused even more devastation to our crops than last year. When it enters, it wreaks havoc everywhere, undoing all our hard work. We are renting land from others to grow crops, but the elephant destroys everything. It is very disheartening. बारीहरू पनि छैन आफ्नो त। The villagers had had enough. With support from a few heavy machine operators, they deployed two excavators to comb the forested area where the tusker was last seen. Forest officials used sirens and recordings of tiger roars in an attempt to flush the elephant out of hiding. Despite their best efforts, Gembo remained out of sight. Shots were fired into the air in a desperate attempt to scare the animal into revealing itself, but there was still no sign of the massive beast. Just when defeat seemed imminent, Gembo was spotted emerging from the shadows. Carefully and with determination, the villagers guided the elephant away from the village, driving it across the border by 7 in the evening. However, the villagers remained vigilant, guarding the entry point until 11 at night to ensure Kembo did not return. Despite investing about 4 million ngultrum in mitigation walls and an additional 1 million ngultrum in electric fencing, the Samtse Gewog administration reported that the elephant had found a new entry point by crossing the Budhini River behind the Gewog office. To tackle this ongoing issue, the Gewog plans to request the district administration to deploy guards in the area and will raise the matter at the upcoming Dzongkhag Tshogdu to seek more effective solutions. While the villagers of Khandruthang, Majathang and Dungkarling succeeded in driving Kembo away, their victory was bittersweet. As they returned home, one fear lingered in every heart. They knew all too well that Kembo's return was only a matter of time and their struggle was far from over. For Pasang Dorji in Samtse, Phupkhe, BBS News. The historic Bhutan's National Service Program, Gyalsung, will commence next week. More than 2,100 Bhutanese youths born in 2005 will be trained at the four Gyalsung academies spread across the country for 3 months in the first cohort. Gearing up for the program designed to impart discipline, knowledge, and leadership skills, youths selected for the training have been preparing themselves both physically and mentally. For them, the training is a challenge and an opportunity to grow and contribute to nation building. Ugyen Kinship Wangyal from Paro is soon going to join the Gyalsung training program at Pemathang Gyalsung Academy in Samdrup Jongkhar. The 19-year-old recently completed his high school from India. Ugyen underwent his medical screening at Gitagum Hospital last week. Every Gyalsung trainee is required to undergo thorough medical checkups such as blood and urine tests, dental checkups, and get X-rays done. As enthusiastic as he is about joining the program, Kinchup is aware of what he signed up for. I'm quite excited to join Gyalsung. The reason I'm excited is especially for the physical training, because I feel like it gives us a purpose to, like, pursue the mind and the body together. Realizing that it is a physically demanding training program, he has been working on his physical strength by going to the gym. He could have delayed the training and continued his studies, but he chose to prioritize joining Gyalsung. It gives me the opportunity to relearn the cultures, the tradition, the customs, and the manners that we were taught as a kid, and to be a better person in the future. And it's also, like, serving the country is, like, a big thing for me as well. So that's why I chose to join Gyalsung rather than continuing my future studies, because I can do that in the future anyway, while this is, like, a one-time thing. Despite spending his high school days abroad and having returned home recently, preparing for the Gyalsung training program is not much of a challenge for Ugyen Kinchup. His uncle, who is looking forward for the historic program, has been helping him with the necessary support. I think Gyalsung is a really good program because they get opportunities to learn new skills and showcase their ability. Like Ugyen, his fellow Gyalsung trainees are equally enthusiastic about joining the training program. དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་ཉིནམ་ཅིག་ཟེར། I didn't have any opportunity to serve my country till now, and my dream has always been to join the army. I think this is a chance, and I am excited about it. I have been working hard for 7 months without any break for the Gyalsung program, as I could not qualify for higher studies. ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་ཡང་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། By attending the training program, these young minds are determined to do their country proud. Once they reach their respective Gyalsung Academy campus, The trainees are expected to learn skills including teamwork, independence, and essential life skills. The Gyalsung National Service is a royal initiative. His Majesty the King announced it during the royal address of the 112th National Day celebrations on 17th December of 2019. For Pema Tshomo, this is Sonam Pem for BBS News. In sports, it is the end of RTC Women's FC maiden campaign in the AFC Women's Champions League after they lost to Kitchee SC this evening. Kitchee SC sat deep throughout the game and relied on counter-attacks. They managed to take advantage of a corner kick in the 42nd minute, converting it through a header. Although most parts of the game was played in the Kitchee SC's half, RTC failed to break the Hong Kong champions' defense. An 87th minute goal by the Bhutanese side was ruled out for a foul. With RTC finishing last in Group D, the winner of the last game of the preliminary stage, Kitchee SC versus Bam Khatoon FC on Saturday, will advance to the group stage of the championship. A reminder of the headlines now. Her Majesty the Gyaltsuen and His Royal Highness Gyalsey Ugyen Wangchuck grace Jangchub Choeten consecration at Jelela. Druk Abroad app launched for Bhutanese living overseas to renew passports and use SOS service. And more than 2,100 Bhutanese youth prepare to take part in historic Gyalsung National Service Program. In the weather forecast from the NCHM, partly to mostly cloudy weather with light rain is expected over the country towards evening and night hours in the next three days. Thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. It has come to our attention that individuals are using BBS News and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144, or contact the nearest RICBL branch office. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. With the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ཏེ་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycombs in the machines separately, you have to spin it machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको sir. Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा। अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The State Mining Corporation Limited announces vacancies for one project manager and one internal auditor. Interested applicants aged between 18 to 45 years fulfilling the set eligibility criteria may apply online within 10th of September 2024. For more details, please log on to www.smcl.bt or refer the TOR for information and guidance. Please call 77319381 during office hours. Bhutan Lottery Limited announces about the special Monsoon Bumper 2024. Prizes are: first prize, Ngultrum 3 million, second prize, Ngultrum 1 million, third prize, Ngultrum 500,000, and many other cash prizes to be won just for Ngultrum 300 per ticket. Tickets are available from BLL's lottery agent and sellers. Draw date 30th August 2024. Watch the live draw on BBS 2 from 7 PM onwards. BLL has decided to do giveaway for the special Monsoon Bumper 2024. One number of an iPhone Pro Max 256 GB, two numbers of Vivo V30 12 plus 256 GB 5G, five numbers of Samsung Galaxy A15 128 GB 5G. To participate for the giveaway, buy tickets of special Monsoon Bumper before draw date. Eight random winners will be awarded the special Monsoon Bumper giveaway. Draw shall be on five digits. All the special Monsoon Bumper tickets bought shall be eligible for the giveaway draw. Winners shall be drawn at the end of the main event using the same machine. Call 77395788 or 17811899 for tickets inquiry. The Pathways for Emerging Skills and Jobs Project, PESJP, executed by Department of Workforce Planning and Skills Development, Ministry of Education and Skills Development, announces the following vacancies: Project Coordinator, full-time; Environment and Social Safeguards Specialist, intermittent. Interested applicants with the relevant qualification and experience specified in the terms of reference are encouraged to apply for the post. You can submit your CV with job application through CMS and web link for the same is below. For any further information, you may like to contact the officiating director at sdorji@moest.gov.bt. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry.